ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ཀྱི་ཏེ་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་འདི་ཏེ་སྤུ་ན་ཁ་རྫོང་ཁག་གི་ཏེ་བློན་པོ་བསྟན་དབང་གི་འདེམས་ཁོངས་ཀྱི་ཏེ་ནང་ལས་ཏེ་དེ་སྦེ་ཕུལ་དོ་ཞུ་ནི་ལགས། ད་དེ་འབདཝ་ད་ལུ་དང་པ་ར་ཏེ་ང་རའི་ཁ་ཐུག་ལས་ནཱ་སྐུ་མགྲོན་གཙོ་སྦེ་བྱོན་མི་ཏེ་སྤུ་ན་ཁ་རྫོང་ཁག་གི་ཏེ་རྫོང་བདག་ཏེ་དེ་བཟུམ་སྦེ་ར་ཁྲིམས་བཟོ་གི་འགོ་བདག་དེ་བཟུམ་སྦེ་གི་རྒྱལ་ཡོངས་ལྟ་རྟོག་པ་དང་ཏེ་ངོས་ལེན་འགོ་དཔོན་དེ་བཟུམ་སྦེ་གི་བཙག་འཐུ་དང་ཕྱག་ལཱ་གནང་མི་དེ་བཟུམ་སྦེ་གི་སྲིད་དོན་ཚོགས་པ་གི་ཏེ་རྒྱབ་སྐྱོར་པ་དང་ཏེ་འགོ་འདྲེན་འཐབ་མི་ཡོངས་ལུ་ཏེ་ང་རའི་ཁ་ཐུག་ལས་ཡང་བསྐྱར་དུ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ། ད་དེ་གི་ནང་ལས་ཡང་ཏེ་ཡང་བསྐྱར་དུ་ནཱ་ཚོགས་པ་བཞི་ཆར་གྱི་ངོ་ཚབ་ལུ་ཡང་ཏེ་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་སྒྲིག་གཞི་ལམ་ལུགས་སྐོར་ལས་གནམ་མེད་ས་མེད་ཞུ་དགོཔ་ཅིག་མེད། ད་ལས་རིམ་འདི་གི་དམིགས་གཏད་དང་ལྟ་བའི་སྐོར་ལས་ཡང་བསྐྱར་ཏེ་ལོག་སྟེ་ར་ཞུ་དགོཔ་མིན་འདུག་མནོཝ་མས་ལགས། ད་མང་ཤོས་ཅིག་གིས་ཕྱི་རུ་རྒྱང་མཐོང་གཟིགས་དོ། ཏེ་རྒྱང་མཐོང་གཟིགས་མ་ཚུགས་མི་ཚུ་གིས་ཏེ་རྒྱང་བསྒྲགས་རེ་ཌི་ཡོ་འདི་གསན་དོ་ཟེར་མནོ་བའི་གི་རེ་བ་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ཤ་ར་ར་སྦེ་ཏེ་དུས་ཚོད་ཀྱི་ཁེ་ཕན་བལྟ་སྟེ་གིས་སྦེ་ལས་རིམ་འདི་འགོ་བཙུགས་གེ་ཞུ་ནི་ལགས། དེ་འབདཝ་ད་ལུ་ཅིག་ཁག་ཆེ་ཤོས་ཅིག་མ་པ་མང་ཤོས་ཀྱིས་ར་གཟིགས་གཟིགསཔ་འོང་། ནཱ་བཞུགས་ཐངས་ཀྱི་རིམ་ལུགས་འདི་ད་ཁོང་ར་གི་ཁ་བཞེས་ཁ་ཐུག་ཏེ་ལྟ་ཡུལ་སྒྲིག་སྟེ་གིས་སྦེ་འདི་ནང་ལུ་ཤོག་གུ་ཏེ་ཨང་གྲངས་འཐུ་སྟེ་གིས་སྦེ་འབདཝ་ད་ལུ་ད་གོ་རིམ་འདི་དེ་སྦེ་བཟོ་བཟོཝ་ཨིན་ཞུ་ནི་ལགས། ད་ཧེ་མ་བཟུམ་སྦེ་བཙག་འཐུ་ལྷན་ཚོགས་ཀྱི་ཏེ་བཀའ་རྟགས་དང་འཁྲིལ་ཏེ་གིས་སྦེ་རྩ་དང་སྤུ་ལས་ར་མེན་ཟེར་ལགས། ཏེ་དྭངས་གསལ་གྱི་ཐོག་ལས་འདི་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཞུ་གེ་ལགས། ད་ཅི་ང་ལུ་འགན་ཁུར་ཁག་ཆེ་ཤོས་ཅིག་ག་ཅི་སྨོ་ཟེར་བ་ཅིན་ད་ངོ་ཚབ་བཞི་གི་ངོ་སྤྲོད་འདི་ང་གིས་ཕུལ་དགོཔ་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ནང་ལུ་ཁོང་ར་གི་མཚན་ཤེས་ཚད་ལཱ་གི་ཉམས་མྱོང་ཨ་ནི་གསུམ་འདི་ཏེ་མི་མང་ལུ་ཞུ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་དེ་ལས་འགོ་བཙུགས་གེ་ཞུ་ནི་ལགས། ཨ་ནི་འབདཝ་ད་དང་པ་ར་ང་ར་གི་ཨེན་ཁ་ཐུག་ལུ་འབད་བ་ཅིན་འབྲུག་མཉམ་རུབ་ཚོགས་པ་གི་ངོ་ཚབ་རྟ་མགྲིན་རྡོ་རྗེ་ཨིན་མས་ཞུ་ནི་ལགས། ད་ཤེས་ཚད་ཀྱི་དབང་དུ་བཏང་བ་ཅིན་ད་ཚོང་འབྲེལ་གྱི་བདག་སྐྱོང་གི་ནང་ལུ་ཏེ་གཙུག་ལག་གོང་མ་གི་ཏེ་ཤེས་ཚད་འདི་སྦྱངས་ཏེ་གིས་སྦེ་འདུག་ཞུ་ནི། དེ་ལས་ད་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་འབྲུག་མཉམ་རུབ་ཚོགས་པ་གཞི་བཙུགས་ཀྱི་ཏེ་འཐུས་མི་ཅིག་ཨིན་མས་ཞུ་ནི་ལགས། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་འབྲུག་ཕུན་སུམ་ཚོགས་པ་གི་ཏེ་ངོ་ཚབ་བསོད་ནམས་དབང་རྒྱལ་དབང་ཨིན་མས་ཞུ་ནི་ལགས། དེ་ལས་ཤེས་ཚད་ཀྱི་དབང་དུ་བཏང་བ་ཅིན་ཏེ་མཁས་དབང་གི་ཤེས་ཚད་འདི་ཏེ་སྦྱངས་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་ཏེ་ཕྱིའི་རྒྱལ་ཁབ་ལྷོ་ཀོ་རི་ཡ་ལུ་ཏེ་ཞིབ་འཚོལ་གྱི་ནང་ལུ་ཏེ་ལེགས་སྦྱོར་སྦེ་ཕྱག་ཞུ་སྟེ་གིས་སྦེ་ད་རེས་ཏེ་ལོག་སྟེ་གིས་སྦེ་ངོ་ཚབ་སྦེ་བཅའ་མར་གཏོགས་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་གསུམ་པ་གི་ཐད་ཁར་འབད་བ་ཅིན་མི་སེར་དམངས་གཙོ་ཚོགས་པ་གི་ངོ་ཚབ་འཆི་མེད་རྡོ་རྗེ་ཨིན་མས་ཞུ་ནི། དེ་ལས་ཤེས་ཚད་ཀྱི་དབང་དུ་བཏང་བ་ཅིན་ཏེ་ནང་པའི་གི་རིག་གཞུང་གི་ནང་ལུ་ཏེ་གཙུག་ལག་གི་ཤེས་ཡོན་སྦྱངས་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་ཏེ་2013ལས་18ཀྱི་ཚུན་ཏེ་རྒྱལ་ཡོངས་ཚོགས་འདུ་ཆེན་མོ་གི་ནང་ལུ་ཏེ་ཚོགས་པའི་འོགམ་སྦེ་ཕྱག་ཞུ་སྟེ་གིས་སྦེ་ད་རེས་ངོ་ཚབ་སྦེ་བཅའ་མར་གཏོགས་ཏེ་གིས་སྦེ་འདུག་ཞུ་ནི། དེ་ལས་མཇུག་ར་ལགས་འབྲུག་སྐྱིད་མཉམ་ཚོགས་པ་གི་ངོ་ཚབ་འདི་ཨོ་རྒྱན་བསྟན་འཛིན་ཨིན་མས་ཞུ་ནི་ལགས། དེ་ལས་ཤེས་ཚད་ཀྱི་དབང་དུ་བཏང་བ་ཅིན་ཏེ་ནགས་ཚལ་གྱི་མཁས་རིག་ནང་ལུ་ཏེ་གཙུག་ལག་གོང་མ་གི་ཤེས་ཚད་འདི་སྦྱངས་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་ལོ་བེ་ས་ལུ་ཡོད་པའི་གི་ཏེ་རང་བཞིན་ཐོན་སྐྱེད་ཀྱི་མཐོ་རིམ་སློབ་གྲྭ་གི་ནང་ལུ་ལེགས་སྦྱོར་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ངོ་ཚབ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། ད་ཚོགས་པ་བཞི་ཆ་ར་གི་ངོ་ཚབ་ཀྱི་ཏེ་མཚན་ཤེས་ཚད་ལཱ་གི་ཉམས་མྱོང་འདི་དེ་ཅིག་སྦེ་ཞུ་ཚར་ཡི་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ལས་རིམ་ངོ་མ་འདི་འགོ་བཙུགས་གེ། ཨ་ནི་འབདཝ་ད་ལུ་དང་པ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས་ཚོགས་པ་གི་ལྟ་བ་གཞི་རྩ་གི་སྐོར་ལས་ག་ཅི་ཨིན་ཏེ་ར་འབད་རུང་ཏེ་ཞུ་ནི་གི་ཏེ་སྐར་མ་3གྱི་གོ་སྐབས་ཕུལ་དོ། གཞན་མི་གི་ཏེ་ངོ་ཚབ་གསུམ་མར་ཞུ་སྟེ་བཀའ་དྲིན་བསྐྱང་གནང་ཞུ་གེ་ལགས། ནཱ་བྱོན་མི་སྐུ་མགྲོན་ཡོངས་ལུ་བྱོན་པ་ལེགས་སོ་དང་རྫོང་ཁག་21རྒེད་འོག་205གི་མི་སེར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལྷག་པར་དུ་ང་བཅས་ར་གླིང་མུ་ཁ་སྟེང་འོག་འདེམས་ཁོངས་ཀྱི་རྒེད་འོག་ལྔ་གི་མི་སེར་གླིང་མུ་ཁ་རྫོང་མི་ཤ་ང་ན་སྟེང་འོག་དང་ཆུ་སྦུག་གི་མི་སེར་ཚུ་ལུ་ལྷག་པར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ང་བཅས་ར་སྤྱི་གཙུག་གི་ཉི་ཟླ་མི་དབང་ཡབ་མེས་སྲས་གསུམ་གྱི་ཏེ་དབུ་ཁྲིད་བཟང་པོ་གི་འོག་ལུ་ལམ་སྟོན་དང་བཀའ་སློབ་བཟང་པོ་ལས་བརྟེན་ཏེ་ང་བཅས་ར་འཕགས་པ་དགེ་འདུན་གྱི་མཐུ་སྨན་དང་དྲག་ཁག་གསུམ་གྱི་དམག་མི་གི་བཀའ་དྲིན་ལས་བརྟེན་ཏེ་གིས་སྦེ་ང་བཅས་ར་རང་དབང་རང་བཙན་དང་རྒྱལ་ཁབ་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ར་ག་ར་ཏེ་འབྲུག་པའི་མི་སེར་ཨིནམ་ལས་བརྟེན་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན། ནཱ་ལས་ཕར་ཕར་འབད་དེ་ར་འབད་རུང་ང་བཅས་ར་ག་ར་སྤྱི་མཐུན་གྱི་སྒོ་ལས་དགའ་ཏོག་ཏོ་དང་སྐྱིད་ཏོང་ཏོ་འཆམ་ཏོག་ཏོ་སྦེ་སྡོད་ནི་འདི་ཏེ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ར་2018ཀྱི་བཙག་འཐུ་གི་དོན་ལུ་ཏེ་ང་ར་དོ་རུང་ཚར་གཅིག་ནཱ་ང་བཅས་རའི་གི་ཏེ་རྒེད་འོག་ལྔ་གི་མི་སེར་གྱི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། ཁྱེད་ར་ག་ར་གིས་མཁྱེན་ས་ཨིན། ཨ་ནི་ཁང་མིག་འདི་ནང་ལུ་ར་ཏེ་ང་2008ལས་2013དང་2018ལུ་ཏེ་ཕྱག་ལུ་བཅར་ཡི་ཟེར་ཞུ་ནི་ཨིན་ལགས། ཏེ་གྲུབ་འབྲས་འདི་མ་ཐོན་ཏེ་ར་འབད་རུང་ཏེ་ང་ལུ་རྒྱབ་སྐྱོར་འབོར་ཆེ་ཏོག་ཏོ་སྦེ་གནང་ཡི་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ནཱ་རྒྱབ་སྐྱོར་མཛད་མི་ག་ར་གིས་བཀའ་དྲིན་ཆེ་ཟེར་ཞུ་ནི་ཨིན། ནཱ་ལས་ཕར་འབད་དེ་ར་འབད་རུང་འཕྲོ་མཐུད་དེ་ར་ཏེ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། ཏེ་ད་རྒྱབ་སྐྱོར་མ་མཛད་མི་ཚུ་གིས་དུས་ཅི་ང་བཅས་2018ལུ་ང་བཅས་ཁམས་ཤིང་མེ་ཏོག་གི་ཚོགས་པ་གསརཔ་ཅིག་ལུ་ཏེ་ང་བཅས་ཀྱི་ལྟ་བ་དང་གཞི་རྩ་ལུ་གནས་ཏེ་གིས་སྦེ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། ད་ང་བཅས་ར་དམངས་གཙོ་གི་ལམ་ལུགས་འགོ་བཙུགས་ཞིནམ་ལས་བཅུ་ཕྲག་གཅིག་དེ་ཅིག་ཡར་སོ་ཡི། འདས་པའི་གཞུང་གཉིས་དབུ་བརྙེས་ཏེ་གི་སྦེ་ཏེ་ཕྱག་ལཱ་མང་རབས་ཅིག་མཛད་ཅི་ཟེར་ཞུ་ནི་ཨིན་ལགས། ཨིན་ར་འབད་རུང་ང་ར་ལོག་ཅི་ལོག་ཅི་ར་དེ་ནང་ལུ་བཅའ་མར་གཏོགས་དགོ་མི་གི་གནད་དོན་འདི་ར་ཏེ་ང་ར་གི་ཧིང་ཁ་ལུ་ཡོད་མི་གི་ཚ་གྱང་ཅིག་ཡོད་ཟེར་ཞུ་ནི་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཏེ་འདེམས་ཁོངས་ནང་ལུ་གོང་འཕེལ་ཡར་རྒྱས་ཡར་ལེ་ཤ་ཡར་སོང་སྟེ་ར་འབད་རུང་ཏེ་ང་བཅས་ར་གི་སྨན་ཁང་དང་གསོ་བའི་གི་ཞབས་ཏོག་འདི་ཚུ་ཏེ་ནི་བ་ཡང་དྲག་སྦེ་འགྱོ་ནི་གི་གོ་སྐབས་ཅིག་འདུག་ཟེར་མནོ་སྟེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ད་ལེགས་ཤོམ་སྦེ་གཟིགས་པ་ཅིན་ང་བཅས་ར་ནཱ་ཤར་རྔ་ནང་གི་BHU་དང་དེ་ལས་ཡར་བསམ་སྡིངས་ཁ་མཚོ་ཆགས་ས་གི་འདི་ཏེ་ལོ་20་གི་ཧེ་མ་ཡོད་མི་འདི་དེ་སྦེ་ར་སྡོད་ནུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་དུས་ཅི་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་གསོ་བ་གི་ཞབས་ཏོག་འདི་ལུ་གཙོ་བོ་བཏོན་ཏེ་མི་ལུ་ཁག་ཆེ་ཤོས་ར་འདི་ཨིན་པས་ཟེར་མནོ་སྟེ་ཏེ་ང་བཅས་ཀྱིས་དུས་ཅི་གཙོ་རིམ་དང་པ་སྒྲིག་སྟེ་གི་སྦེ་ཏེ་ནཱ་ལུ་བཅར་དོ་ཟེར་ཞུ་ནི་ཨིན་ལགས། ཏེ་ད་འདི་དང་འབྲེལ་སྦེ་ཏེ་ག་ར་གིས་གསོ་བ་རྐྱངམ་ཅིག་ཨིན་པས་ཟེར་ཐུགས་ཁར་རྣམ་རྟོག་འོང་། ཏེ་ང་བཅས་ཀྱིས་སོ་ནམ་ལས་འགོ་བཙུགས་ཏེ་ཤེས་རིག་ལམ་དེ་ལས་བརྒྱུད་འཕྲིན་ག་ར་ལུ་གནམ་མེད་ས་མེད་གཙོ་རིམ་སྒྲིག་སྟེ་གི་སྦེ་ཏེ་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་ནང་ཕུལ་ཏེ་ཡོད་ཟེར་ཞུ་ནི། ཏེ་འདི་ད་ད་རེས་ནངས་པ་རྒྱང་མཐོང་ནང་ཡང་ང་བཅས་རའི་མཉམ་རོགས་མང་ཤོས་ཅིག་གིས་ཏེ་ནཱ་ལུ་ཞུ་ཞུ་ས་ཨིན། ནཱ་བུ་གིས་ག་ར་མཁྱེན་མཁྱེནམ་འོང་ཟེར་ཞུ་ནི་ཨིན་ལགས། ཏེ་ད་དུས་ཅི་2018་ཀྱི་བཙག་འཐུ་འདི་ཁག་ཆེ་ཤོས་ར་ཏེ་ང་བཅས་ར་གཞུང་འདི་ཏེ་ད་སྲོག་ནི་འདི་གིས་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ད་གཞུང་གཅིག་གུ་ར་ལུས་སོང་པ་ཅིན་འདི་ཏེ་2013་ནང་ལུ་གཞུང་སྲོག་ནི་འདི་གིས་དུས་ཅི་ང་བཅས་2018་ལུ་ཏེ་ཚོགས་པ་ལེ་ཤ་ཐོན་ཏེ་ཡོད། ཏེ་གཞུང་གཅིག་ར་འཛུལ་ཏེ་འབད་འགྱོ་འགྱོ་འབད་བ་ཅིན་དུས་ཅི་ང་བཅས་ཏེ་ང་བཅས་ལྡོག་ཕྱོགས་ལུ་བཙག་འཐུ་འབད་དོ་འོང་ཟེར་ཞུ་ནི་ཨིན་ལགས། ནཱ་ལས་ཕར་གཞུང་གཉིས་ར་ལུས་པ་ཅིན་འདི་ཏེ་དེ་ལས་མ་འོངས་པ་ནང་ལུ་ཏེ་གཉིས་ལས་བརྒལ་མི་སྡོད་ནི་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོ་སྐབས་གཉིས་པ་འདི་ལགས་འབྲུག་ཕུན་སུམ་ཚོགས་པ་གི་ངོ་ཚབ་ལུ་ཡང་ཏེ་སྐར་མ་3་ཕུལ་དོ་ཞུ་གེ་ལགས། ལགས་སོ། ད་རིས་དྲག་ཤོས་རྫོང་བདག་གིས་དབུ་གཙོས་པའི་ནཱ་བྱོན་མི་དང་རྒྱང་མཐོང་ལས་གཟིགས་མི་གི་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི། ང་བཅས་ར་འཛམ་གླིང་ནང་ར་དམངས་གཙོ་གི་ལམ་ལུགས་འདི་ཐོབ་ནི་གི་དོན་ལས་དམག་འཁྲུག་ལངས་ཏེ་གི་སྦེ་མི་སེར་ཚུ་བརྡབ་གསིག་རྐྱབ་སྟེ་གི་སྦེ་ལོ་བརྒྱ་བརྒྱ་སྦེ་ལང་རུང་ཐོབ་མ་ཚུགས་པར་ལཱ་ཁག་བཏང་སྟེ་ཡོད་ཟེར་ཞུ་ནི་ལགས། ཨིན་རུང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱང་ཆུབ་སེམས་དཔའ་གི་སྤྲུལ་པ་རྒྱལཔོ་ཡབ་སྲས་ཚུ་གིས་དམངས་གཙོ་གི་ལམ་ལུགས་འདི་ཏེ་ང་བཅས་ཀྱི་མི་སེར་ལུ་སྒྲིང་སྒྲི་སྦེ་གནངམ་ད་ལུ་ང་བཅས་རའི་འཛམ་གླིང་གི་རྒྱལ་རབས་ནང་ར་མ་ཚུད་པའི་གི་ཕྱག་ལཱ་བཟང་པོ་ཅིག་ཨིན་པས་ཟེར་ཞུ་ནི། དེ་འབདཝ་ལས་ང་བཅས་འབྲུག་མི་ཡོངས་ཀྱིས་ག་ར་གིས་ཧིང་དྭངས་མའི་དཀྱིལ་ལས་ར་ང་བཅས་ར་མི་དབང་ཡབ་སྲས་ཚུ་ལུ་ཐུགས་ཀྱི་གཏིང་ལས་ར་ཏེ་བཀའ་དྲིན་དགའ་ཚོར་ཕུལ་དགོ་པས་ཟེར་ཞུ་ནི། ད་རིས་2018་ལུ་བཙག་འཐུ་གི་ལམ་རྒྱ་གྲམ་འདི་ནང་ལྷོདཔ་ད་ང་བཅས་ར་འབྲུག་མི་ཡོངས་ཀྱིས་འགན་ཁུར་འབག་སྟེ་གི་སྦེ་དུས་ཅི་ཚོགས་པ་བཞི་གི་གྲས་ལས་ཚོགས་པ་ལྕོགས་གྲུབ་དང་ཉམས་མྱོང་ཅན་གཉིས་ལུ་བཙག་འཐུ་རྐྱབ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། དེ་དང་གཅིག་ཁར་ང་རའི་ངོ་སྤྲོད་ཁ་སྐོང་ཅིག་ཞུ་བ་ཅིན་ངེ་གི་མཁས་དབང་ཌོག་ཊོ་རེཊ་འདི་རང་བཞིན་ཐོན་སྐྱེད་ཀྱི་སྲིད་བྱུས་དང་འཛིན་སྐྱོང་ནང་ཨིནམ་ད་དེ་ཡང་ཨོགསི་ཕོརཌ་དང་ཀོར་ནེལ་གྱི་གཙུག་ལག་སློབ་སྡེ་ནང་ལས་ཨིན་ཟེར་ཞུ་ནི། དེ་གུ་ལུ་ཧར་ཝརཌ་ཡུ་ནི་ཝར་སི་ཊི་ནང་ལས་ཏེ་ང་ལུ་མཱསི་ཊརསི་མི་མང་བདག་སྐྱོང་ནང་ལུ་ཡང་ཅིག་ཡོད་ཟེར་ཞུ་ནི། ང་ར་གཡོག་གི་གོ་སྐབས་ཀྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཧེ་མ་སོ་ནམ་ལྷན་ཁག་ནང་ལུ་ནགས་ཚལ་གྱི་ལྷན་རབས་མདོ་ཆེན་ལས་འགོ་བཙུགས་ཏེ་གི་སྦེ་རང་བཞིན་སྲུང་སྐྱོབ་སྡེ་ཚན་གྱི་མཉམ་འབྲེལ་མདོ་ཆེན་སྦེ་ཕྱག་ཞུ། དེ་ལས་རྒྱལ་ཡོངས་ཤེས་རིག་ཚོགས་སྡེ་གི་མདོ་ཆེན་སྦེ་ཕྱག་ཞུ་ཡི། དེ་གི་སྐབས་ལུ་ཡང་འབྲུག་རྒྱལ་ཁབ་མཐའ་དབུས་མེད་པར་བསྐོར་ཏེ་གི་སྦེ་མི་སེར་ཚུ་དང་མཇལ། མི་སྡེ་འགོ་ཁྲིདཔ་དང་མཇལ། སློབ་དཔོན་དང་སློབ་ཕྲུག་ཚུ་དང་མཇལ་ཏེ་གི་སྦེ་སོ་ནམ་དང་ཤེས་རིག་མི་སྡེ་གི་དཀའ་ངལ་ཚུ་ག་ར་ང་གིས་ཧ་གོ་སྟེ་གི་སྦེ་སྲིད་བྱུས་དང་འཆར་གཞི་བཟོ་སྟེ་གི་སྦེ་ཕྱི་རྒྱལ་ཁབ་ལས་མ་དངུལ་འཚོལ་ཏེ་གི་སྦེ་ལས་འགུལ་འདི་ཚུ་ལེ་ཤ་ཕུལ་ཚུགས་ཅི་ཟེར་ཞུ་ནི། ཨིན་རུང་ར་ང་ར་གི་འདེམས་ཁོངས་ནང་ལུ་ཡར་རྒྱས་ཅིག་འདྲ་མཉམ་སྦེ་འགྱོ་མ་ཚུགསཔ་ལས་བརྟེན་ཏེ་གི་སྦེ་ང་གིས་2018་ལུ་དོ་རུང་ར་ལོག་སྟེ་འབྲུག་ཕུན་སུམ་ཚོགས་པ་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི། གཏོགསཔ་ད་ལུ་ང་རའི་ཁས་བླངས་གསལ་བསྒྲགས་འདི་དང་ཞག་ལས་ར་གསལ་ཏོག་ཏོ་སྦེ་ག་ར་ལུ་ཞུ་ཚར་ཡི། ཨིན་དེ་འབད་རུང་འགོ་ཐོག་བཙག་འཐུ་ནང་རྒྱལ་སོང་པ་ཅིན་ངེ་གི་ཁས་བླངས་གསལ་བསྒྲགས་འདི་ས་ཡིག་རྐྱབ་སྟེ་གི་སྦེ་ནཱ་ཆ་ཁྱབ་ལུ་ཕུལ་གེ་ཟེར་ཞུ་ནི། ནཱ་ལས་མར་རེ་རེ་གཉིས་གཉིས་ཞུ་བ་ཅིན་ང་བཅས་ར་སྤུ་ན་ཁ་ལུ་ཁག་ཆེ་ཤོས་འདི་ཁ་སྐོམ་མི་ཆུ་བ་འདྲེནམ་འདི་མེ་མདའ་སྒང་གི་ཟམ་འདི་ཨིན་ཟེར་ཞུ་ནི། དེ་ངེའི་ཁ་ཐུག་ལས་རྐྱབ་སྟེ་གི་སྦེ་ནདཔ་དང་དུར་ཁྲོད་རྫོང་ཁ་ནང་འགྱོ་ནི་དཀའ་ངལ་སེལ་ཕུལ་གེ་ཟེར་ཞུ་ནི། དེ་ལས་ཧ་སྟེ་གི་སྦེ་འུ་ལག་ཐང་དང་བྱ་ར་རོང་ཆུ་བ་ལི་གི་ཟམ་ཡང་རྐྱབ་སྟེ་ཕུལ་གེ་ཟེར་ཞུ་ནི། གཉིས་པ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ན་གཞོན་10་ནང་ལས་11་ནང་འགྱོ་མ་ཚུགས་པར་ཕམ་ཚུ་གིས་བུ་ལོན་འཚོལ་ཏེ་གི་སྦེ་ཏེ་11་དང་12་ལས་མཐར་མ་འཁྱོལ་ས་དོ་རུང་བུ་ལོན་བཏབ་དགོཔ་ད་ལུ་ཏེ་གཡོག་ཡང་མེད་པའི་དཀའ་ངལ་ཡོད། དེ་གི་སེལ་ཐབས་ལུ་ང་བཅས་འབྲུག་ཕུན་སུམ་ཚོགས་པ་གིས་ད་ང་བཅས་ཀྱི་10་ནང་ལས་11་འགྱོ་ནི་གི་ཤེས་ཚད་འདི་མར་ཕབ་སྟེ་ད་ང་རའི་ཁ་ཐུག་ལས་སྤུ་ན་ཁ་ལུ་སློབ་གྲྭ་ཅིག་རྐྱབ་སྟེ་གི་སྦེ་11་དང་12་ཀྱི་གོ་སྐབས་འདི་དེ་སྦེ་ཕུལ་ཏེ་གི་སྦེ་ལོ་5་གི་རིང་ལུ་ར་ང་བཅས་ཀྱི་10་ནང་ལས་11་ནང་འགྱོ་མི་གི་དཀའ་ངལ་འདི་རྩ་མེད་བཏང་ཚུགས་ཟེར་དེ་སྦེ་ཞུ་ནི། དེ་ལས་ཧ་སྟེ་གི་སྦེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ན་གཞོན་གྱི་དཀའ་ངལ་འདུག་ཟེར་ཞུ་ནི། ན་གཞོན་གྱི་དཀའ་ངལ་ལུ་ཡང་ཆ་བཞགཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ན་གཞོན་ཚུ་གཡོག་མེད་པར་ ལཱ་ཁག་བཏང་སྟེ་གིས་ལོ་གཅིག་བ་ལོ་གཅིག་ན་གཞོན་གཡོག་མེད་མི་གྱངས་ཁ་མངམ་མས་ཟེར་ཞུ་ནི། ངེའི་ཁ་ཐུག་ལས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་སྤུ་ན་ཁ་ལུ་ལས་འགུལ་ལེ་ཤ་བཙུགས་ནི་ཡོད་ཟེར་ཞུ་ནི། ལྟ་བཤལ་གྱི་ལས་རིམ་ཧོ་ཊེལ་བཞི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་གོ་སྐབས་གསུམ་པ་འདི་མི་སེར་དམངས་གཙོ་ཚོགས་པ་གི་ཏེ་ངོ་ཚབ་ཁ་ཐུག་ལས་སྐར་མ་3 ལགས། ཁ་ཙ་ཁམས་ཅིག་ཁར་ལུ་ཝི་ཊེཊ་གི་སྡེ་ཚན་ཅིག་ནང་ལུ་ཨམ་ཅིག་གིས་གསུངམ་མས། མདང་ཞག་མི་སེར་དམངས་གཙོ་ཚོགས་པ་གི་ལྷན་འཛོམས་ནང་ལུ་འཐུས་མི་47 གྱིས་མནའ་ཆུ་འཐུང་སྟེ་གིས་སྦེ་ཏེ་ཁས་བླངས་ཕུལཝ་ད་ལུ་ཏེ་མོ་ཡང་སེམས་ཁ་ལུ་ཁྲོ་སྣང་མ་འདྲཝ་ཅིག་ལངས་ཏེ་གིས་སྦེ་རང་དབང་མེད་པར་མིག་ཏོ་ནང་ལས་མིག་ཆུ་ཤོར་སོ་ཡི་ཟེར། ཏེ་མོ་ག་དེ་སྦེ་སྨོན་ལམ་བཏབ་ཅི་ཟེར་བ་ཅིན་ད་ང་ཡང་ད་རིས་འཐུས་མི་47 དང་གཅིག་ཁར་ལུ་སྨོན་ལམ་གཅིག་ཁར་བཏབ་སྟེ་གིས་སྦེ་མནའ་ཆུ་གཅིག་ཁར་འཐུང་ཁས་བླངས་དམ་བཅའ་གཅིག་ཁར་ཕུལ་ཏེ་གིས་སྦེ་ཏེ་སྨོན་ལམ་ཡོངས་སུ་རྫོགས་སྦེ་བཏབ་ཅི་ཟེར་དེ་སྦེ་གསུངམ་ཨིན་པས། ཨ་ནི་ལོ་རྒྱུས་གོ་སྟེ་སྦེ་ཏེ་ང་ཡང་ངེ་གི་སེམས་ཁ་ལུ་ཏེ་ད་ནཱ་ལས་ཕར་ལུ་རྩ་བ་གསུམ་ལུ་ཕྱག་ཞུ་ནི་གི་ང་རའི་གི་བློ་སྟོབས་དང་ཏེ་སེམས་ཀྱི་ནུས་ཤུགས་ང་རའི་གི་དད་པ་མོས་གུས་འདི་ཏེ་ཨ་རྟག་དང་མ་འདྲཝ་སྦེ་གནམ་མེད་ས་མེད་ཏེ་ཧེང་སྐལ་ར་སྒྲིང་སྒྲིང་ཡར་སོ་ཡི་ཟེར་ཞུ་ནི། ད་ད་རིས་ང་བཅས་ར་ནཱ་གྲོས་བསྡུར་ནང་ལུ་བཅའ་མར་གཏོགས་པར་བྱོན་གནང་མི་སྐུ་མགྲོན་ཡོངས་དང་དེ་ལས་ང་བཅས་རའི་གི་རྒྱང་མཐོང་གཟིགས་གནང་མི་རྒྱང་བསྒྲགས་སྙན་གསན་མི་འབྲུག་མི་ཆེ་འབྲིང་ཆུང་གསུམ་ལུ་ཏེ་སྒོ་གསུམ་གུས་པའི་སྒོ་ལས་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་གིས་ནཱ་ལས་མར་ལུ་སྤྱིར་བཏང་རྒྱལ་ཡོངས་ཀྱི་ཁས་བླངས་ནང་མ་ཚུད་པའི་གི་ཏེ་ང་རའི་འདེམས་ཁོངས་ནང་ཁག་ཆེ་བའི་གི་ཏེ་དམིགས་བསལ་གྱི་ཁས་བླངས་ཁག་དག་པ་ཅིག་ཞུ་ནི་ཟེར་ཞུ་ནི། ད་ཡར་སེའུ་ལ་ཁ་གི་ཧ་ག་གི་ལམ་འདི་འབད་བ་ཅིན་ད་ལྟོ་རྐྱབ་འཕྲོ་སྦེ་ཡོད་ལགས། རྡོ་བཞུ་འཕྲོ་སྦེ་ཡོད། ད་ཨ་ནི་འདི་ཏེ་འཕྲོ་མཐུད་དེ་ར་ང་གིས་ཧ་ག་ནང་སོ་སོ་ཏེ་རྡོ་བཞུ་སྟེ་གིས་སྦེ་བཏོན་ནི་ཟེར་ཞུ་ནི། ད་དེ་མེན་ཚེ་ད་ལམ་འདི་ཆགསཔ་ད་ལུ་ལམ་འདི་ལེགས་ཤོམ་སྦེ་ཆགས་ཞིནམ་ལས་རྩི་ནག་བཏང་ནི་ཁས་བླངས་ཕུལ་དོ། ཏེ་དེ་ལས་ཡར་ཆུ་སྦུག་ཚ་ཆུ་ལུ་ད་ལྟོ་ལམ་མེད་ལགས། ད་མི་ལེ་ཤ་ར་དཀའཝ་སྤྱད་དོ། ཡར་ཚ་ཆུ་ནང་འགྱོཝ་ད་ལུ་རྐང་སྟོང་སྦེ་ཆུ་ཚོད་ཕྱེད་དང་གཉིས་དེ་ཅིག་སྒལ་པ་ཁུར་ཆ་འབག་སྟེ་གིས་སྦེ་ཏེ་དེ་སྦེ་འགྱོ་དགོ་པས། ཏེ་ད་ཨ་ནི་ལམ་འདི་ཡར་བཏོན་ནི་ཟེར་སྣུམ་འཁོར་ཐད་ཀྱི་ལམ་ཅིག་ཡར་བཏོན་ནི་སྦེ་ཁས་བླངས་གསལ་བསྒྲགས་ཕུལ་དོ། ད་དེ་ལས་ནཱ་དར་མདོ་དགོན་པ་དང་ཏེ་ནེ་པ་ཧ་ག་གི་ལམ་འདི་རྩི་ནག་བཏང་ནི་སྦེ་ཁས་བླངས་ཕུལ་དོ། ཡར་དོམ་པ་ལ་ཁ་གི་ཧ་ག་འདི་གནམ་མེད་ས་མེད་རྩ་ཆེ་ཏོག་ཏོ་དུས་རབས་12 ནང་གི་ཧ་ག་ཨིན་ལགས། ཏེ་ཨ་ནི་ཧ་ག་འདི་ད་ཉམས་གསོ་ཞུ་ནི་གི་དུས་ཚོད་ནང་ཏེ་རན་ཆི་ནུག། ཏེ་ཉམས་གསོ་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ཏེ་དེ་ལས་ང་བཅས་ནཱ་རྫོང་དཔོན་རྒེད་འོག་ནང་འབད་བ་ཅིན་མར་ཀླད་ཀྱི་ཐང་དང་ལྕང་ལྗོངས་ཁའི་མཇུག་ལས་ཕར་ལུ་ཏེ་ཟམ་ཅིག་བཏང་ནི་སྦེ་ཁས་བླངས་ཕུལ་དོ། ད་ཟམ་འདི་གིས་ང་བཅས་ར་རྒེད་འོག་བཞི་ལུ་གནམ་མེད་ས་མེད་དོན་ཕན་ལགས། སྟོད་ཝང་ཆུ་སྦུག་ཤེལ་སྒང་རྫོང་མི་མི་སེར་ལུ་ཏེ་མར་ཁུ་རུ་ལས་བསྐོར་མ་དགོ་པར་ཕར་སྤུ་ན་ཁ་རྫོང་ནང་འགྱོ་ནི་འབད་ཟེར་རུང་ཡིག་ཚང་ཕར་རྫོང་ཁག་ཡིག་ཚང་ནང་འགྱོ་ནི་འབད་ཟེར་རུང་སྨན་ཁང་ནང་འགྱོ་ནི་འབད་ཟེར་རུང་དུར་ཁྲོད་ནང་འབད་ཟེར་རུང་མར་ལས་བསྐོར་མ་དགོ་པར་ཏེ་ད་ར་ཕར་འགྱོ་ཚུགས་ཟེར་ཞུ་ནི། ཏེ་དེ་ལས་ད་ཡར་མར་ཁུ་རུ་ཐང་གི་ཟམ་འདི་ལགས། ཁུ་རུ་གི་ཟམ་འདི་ད་ནཱ་ཏེ་རྙིངམ་ཡར་སོང་ནུག། ནཱ་ཏེ་བཅོ་བཀོ་རྐྱབ་རན་ཆི་ནུག། ཏེ་ཨ་ནི་ཟམ་འདི་ད་གསརཔ་བཏང་ནི་སྦེ་ཁས་བླངས་ཕུལ་དོ། ད་ཁུ་རུ་གི་ས་གོ་ནང་ལུ་ད་ང་བཅས་ར་མི་སེར་ཚུ་བྱ་སྟབས་མ་བདེཝ་སྦོམ་ཡོད་ལགས། ཚོང་མར་འབག་འགྱོཝ་ད་ལུ་ཚོང་བཙོང་ས་གི་ས་གོ་འདི་གོ་ཏོ་ཁག་ཁ་སྦེ། ལགས་སོ། ལགས་སོ། བཀའ་དྲིན་ཆེ་ཞུ་གེ་ལགས། ད་ད་ལྟོ་གི་ད་ངོ་སྤྲོད་གསལ་བཤད་ཀྱི་ནང་ལས་གོ་སྐབས་བརྒྱུད་དེ་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་སྐར་མ་3 ཕུལ་དོ་ཞུ་གེ་ལགས། ལགས་སོ། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་ཅི་ཏེ་ང་ར་གི་ངོ་སྤྲོད་འདི་ནཱ་ལས་ཕར་ཕུལ་བའི་འབདཝ་ད་ལུ་ཏེ་ཅིག་འཛོལ་སོ་ནུག་ཟེར་ཞུ་ནི་ལགས། ཏེ་ང་གིས་འདས་པའི་ལོ་དྲུག་དེ་ཅིག་ཏེ་མར་གཞལམ་སྒང་དང་ཀྲོང་གསར་བོན་མང་རྫོང་ཁག་གཉིས་དང་ཏེ་དྲུང་ཁག་གཅིག་གི་ནགས་ཚལ་གྱི་གཙོ་འཛིན་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ཨ་ནི་ནང་ཁ་སྐོར་ཅིག་སྦེ་ཕུལ་དོ་ཟེར་ཞུ་ནི་ལགས། ད་ང་ར་གི་ཏེ་ཚོགས་པ་འདི་འབད་བ་ཅིན་ཏེ་འབྲུག་ཀུན་མཉམ་ཚོགས་པ་ནང་བཅའ་མར་གཏོགས་དོ་ཟེར་ཞུ་ནི་ལགས། ངོ་ཚབ་སྦེ་ཏེ་དེ་གི་ལྟ་བ་འདི་མ་བཏུབ་བཏུབ་སྦེ་སྔོན་མ་ལས་ར་ཏེ་ནཱ་མི་སེར་ལུ་ཏེ་ཡོངས་ལུ་ཞུ་ཡི་ཟེར་ཞུ་ནི། ཏེ་ད་དེ་ནང་ལུ་ང་བཅས་ཀྱི་ལྟ་བ་དང་པ་འདི་ར་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ད་ཆུང་ཀུ་ཅིག་ར་ཨིན། ང་བཅས་ཀྱི་རྒྱལ་ཁབ་ནང་ང་བཅས་ཀྱི་འཛམ་གླིང་ནང་ང་བཅས་རྒྱལ་ཁབ་འདི་བལྟ་སྦེ་འབདཝ་ད་ལུ་ཏེ་ང་བཅས་ཀྱི་རྒྱལ་ཁབ་ནང་ངན་ལྷད་འདི་ཏེ་མང་སུ་ཅིག་འགྱོ་དེས་ཟེར་ངེས་སུ་དེ་སྦེ་ཏེ་གོཝ་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ང་བཅས་ར་འཛམ་གླིང་ནང་ཏེ་དེ་ནང་འཁོད་དེ་ར་འདུག། ང་བཅས་རྒྱལ་ཁབ་འདི་རྒྱལ་ཁབ་175 ནང་ལས་ཏེ་26 ནང་འདུག་ཟེར་ཞུ་མས་ལགས། ཏེ་དེ་ཏེ་ང་བཅས་ར་ངན་ལྷད་འདི་ཏེ་ག་དེ་དྲག་དྲག་ང་བཅས་ཀྱིས་ཏེ་རྩ་མེད་བཏང་ཚུགས་པ་ཅིན་ཏེ་རྩ་མེད་བཏང་ནི་གི་ཨིན་ཟེར་ཞུ་དོ་ལགས། ཏེ་ད་ལས་ཕར་དོ་རུང་སོ་སོ་རྒྱག་ས་ཡོད། ཏེ་དུས་ཚོད་མེད་པ་ལས་བརྟེན་ཏེ་ནངས་པ་ལས་ཞུ་གེ་ཟེར་ཞུ་ནི། ད་ང་བཅས་ར་གི་ ཁས་བླངས་གསལ་བསྒྲགས་བཟུམ་ཅིག་འབད་བ་ཅིན་ཏེ་མ་པ་འདི་ང་བཅས་ར་ཚོགས་པ་ག་ར་གི་ཏེ་དམིགས་ཡུལ་འདི་གཅིག་ཨིན་ལགས། ག་ར་མི་སེར་གྱི་ཕྱག་ཞུ་ནི་ཏེ་གཞུང་གི་ཕྱག་ཞུ་ནི་ཟེར་དམིགས་ཡུལ་འདི་གཅིག་ར་ཨིན་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ཁྱད་པར་ཅིག་ག་ཅི་མ་མཇལ་ཟེར་ཞུ་ནི་ལགས། ང་བཅས་ར་ཁས་བླངས་གསལ་བསྒྲགས་ཟེར་རུང་ང་བཅས་ར་མི་སེར་གྱི་ཚ་གྱང་འདི་ཏེ་ག་དེ་སྦེ་ཡོད་ག་འདི་བལྟ་ཞིནམ་ལས་དེ་གི་ཏེ་དེ་དཀའ་ངལ་འདི་ཚུ་སེལ་ནི་ཟེར་ཞུ་ནི་ལགས། དཔྱེ་འབད་བ་ཅིན་ཏེ་ང་ག་ཏེ་ར་འགྱོ་རུང་ང་དེ་སྦེ་ར་ཞུ་ཡི། ཏེ་ང་བཅས་ར་ད་ནཱ་གཡུས་ཁ་ལུ་ང་ར་གི་ཕམ་བཟུམ་ཅིག་བཞག་པ་ཅིན་ངེ་གི་ཕམ་གྱི་སེམས་ཁ་ལུ་ག་ཅི་ཡང་མེད་ལགས། ཕྱི་རུ་ཏེ་མགུ་ཏོ་ཧང་གུ་བཀལ་སྦེ་ཉལཝ་ད་ལུ་ཏེ་ཁོ་ལུ་ཚ་གྱང་ག་ཅི་ཡོད་ཟེར་བ་ཅིན་ཝའི་ནངས་པ་ངེ་གི་ལོ་ཐོག་འདི་སེམས་ཅན་གྱིས་ཟ་མི་ད་ག་སྨོ། ནངས་པ་ངེ་གི་ལྕང་ལ་རྐྱབ་རནམ་ད་ཞིང་ཆུ་འདི་ཏེ་ལང་ག་སྨོ། ཝའི་ཡང་ཅིན་འབདན་ནངས་པ་ངེ་གི་ཚོད་བསྲེ་འདི་ཚུ་ཁུ་རུ་ཐང་ལུ་འབག་འགྱོཝ་ད་ཏེ་འཁོར་ལམ་འདི་ཚུ་ལེགས་ཤོམ་སྦེ་འོང་ག་སྨོ་ཟེར། ང་བཅས་ཀྱི་ནཱ་ལུ་གཡུས་ཁ་ལུ་འབད་བ་ཅིན་ཚ་གྱང་འདི་ཨ་ནི་ཨིན་ཟེར་ཞུ་ནི་ལགས། ཨ་ནི་ར་སེལ་ད་པ་ཅིན་ཏེ་ང་བཅས་ཀྱི་ཏེ་མི་སེར་གྱི་ཚ་གྱང་ཟེར་རུང་ཁས་བླངས་གསལ་བསྒྲགས་ཟེར་རུང་འདི་ཨིན་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ར་གི་ཏེ་ནཱ་ཀུན་མཉམ་ཚོགས་པ་གི་ནཱ་ལས་ཕར་གོ་རིམ་ནང་ག་ཅི་ར་ཚུད་དེ་ཡོད་ཟེར་བ་ཅིན་ང་བཅས་ཀྱིས་མ་བཏུབ་བཏུབ་སྦེ་ང་བཅས་རའི་རྒྱལ་ཁབ་ནང་གི་ས་ཕྱོགས་ག་ཏེ་ཟེར་རུང་བསམ་གྲུབ་ལྗོངས་མཁར་འབད་རུང་སྤ་རོ་འབད་རུང་སྤུ་ན་ཁ་འབད་རུང་ང་བཅས་ཀྱི་ཞིང་ཆུ་འདི་བརྒྱ་ཆ་ལས་བརྒྱ་ཆ་ཏེ་ང་བཅས་ཀྱིས་སྒྲུབ་ཚུགསཔ་སྦེ་ཁས་ལེན་དམ་བཅའ་དེ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་རའི་རི་དྭགས་སེམས་ཅན་གྱི་ཏེ་དཀའ་ངལ་འདི་ཚུ་ག་དེ་དྲག་དྲག་མར་ཕབ་རྐྱབ་ནི། དེ་དང་འདྲཝ་སྦེ་དོ་རུང་ང་བཅས་ར་གི་སོ་ནམ་ཞིང་ལམ་འདི་ཚུ་གཞུང་ལམ་འདི་ཚུ་ཏེ་ལེགས་ཤོམ་སྦེ་ཏེ་སྔོན་མ་རུང་སྡེ་པའི་གཞུང་གཉིས་ཆ་ཏེ་མ་བཏུབ་བཏུབ་སྦེ་ཏེ་དེ་ནང་ལུ་ཏེ་འགོ་བཙུགས་བཞག་མི་འདི་ཚུ་ང་བཅས་ག་དེ་དྲག་དྲག་ཏེ་ལེགས་ཤོམ་བཟོ་ནི་ཨིན་ཟེར་ཞུ་དོ་ལགས། དེ་དང་འདྲཝ་སྦེ་ང་བཅས་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་མར་ཁུ་རུ་ཐང་འབད་རུང་ག་ཏེ་ར་འབད་རུང་རྫོང་ཁག་ག་ཏེ་ར་འབད་རུང་ང་བཅས་ཀྱིས་དེ་ནང་ལུ་བཙོང་ས་གི་ས་གོ་འདི་ཚུ་དེ་ལས་གོང་ཚད་འབད་རུང་ལེགས་ཤོམ་སྦེ་ཐོབ་ནི་གི་དོན་ལུ་ཏེ་ང་བཅས་ས་གོ་འདི་ཚུ་མ་བཏུབ་བཏུབ་སྦེ་བཟོ་ནི་ཟེར་ཞུ་ནི་ལགས། ཏེ་དེ་རྐྱངམ་ཅིག་མེན། དོ་རུང་མར་བཀལཝ་ད་རྐྱངམ་ཅིག་མི་བཏུབ་པས། ང་བཅས་ར་དེ་ནང་ལུ་ཏེ་དེ་ནང་ལུ་ང་བཅས་ཁྱི་གི་ཁྱིམ་འདི་ཚུ་བཟོ་ཞིནམ་ལས་ཁྱི་གི་ཁྱིམ་ཟེརཝ་ད་དོ་རུང་ཕྱི་ཁ་ལས་ཁྱི་མེན་ཟེར་ཞུ་ནི་ལགས། ཏེ་ ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ཁོང་ར་ཚོགས་པ་གི་ངོ་ཚབ་ཀྱིས་ཏེ་ཁོང་ར་གི་རང་སོ་སོའི་ཚོགས་པ་གི་ལྟ་བ་དང་ཅིག་ཚད་སྐོར་ལས་ཏེ་སྲིད་བྱུས་འདི་ཏེ་ཅིག་སྦེ་ཕུལ་ཚར་ཡི་ཞུ་ནི་ལགས། ད་ནཱ་ལས་མར་དྲི་བ་དྲིས་ལན་གྱི་ལས་རིམ་ཨིན། ཨ་ནི་འབདཝ་ད་ལུ་ད་དང་པ་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་དེ་འབྲུག་མཉམ་རུབ་ཚོགས་པ་ལུ་དྲི་བ་ལགས། ལགས་སོ། ད་ངེ་གི་དྲི་བ་འདི་ཏེ་གནམ་མེད་ས་མེད་འཇམ་ཏོང་ཏོ་ཅིག་ཨིན་ཟེར་ཞུ་ནི། ཏེ་ད་ལྟོ་ནཱ་འབྲུག་མཉམ་རུབ་ཀྱི་ཚོགས་པའི་ཁ་ཐུག་ལས་ཏེ་ང་བཅས་ར་རྒྱལ་ཁབ་ནང་ལུ་སྲིད་ཚོགས་ཀྱི་ཁ་ཐུག་ལས་སྦེ་མི་འདི་ཚུ་གནམ་མེད་ས་མེད་མ་འཆམ་པར་འདུག་ཟེར་གསུངས་དེས་ལགས། ཏེ་བདེན་མས་ཟེར་ཞུ་ནི་ལགས། དྲི་བ་འདི་བཀའ་དྲིན་ཆེ་ཟེར། ང་ར་ཡང་གཡུས་ཁ་ལས་ཕར་འགྱོ་སྟེ་འབདཝ་ད་ལུ་ཏེ་ང་བཅས་ཀྱི་མི་སེར་འདི་ཚུ་ཆོ་ག་ལེན་ནི་བཅས་ཏེ་འདུག། ད་ནཱ་མཉམ་རུབ་ཚོགས་པའི་ཁ་ཐུག་ལས་ཏེ་ང་བཅས་ཀྱི་མི་སེར་འདི་ཚུ་ཚོགས་པའི་ཁ་ཐུག་ལས་མ་འགྲིགཔ་འགྱོ་མི་འདི་སྒྲིག་ནི་གི་དོན་དག་ལས་གནས་སྐབས་ཅིག་ག་ཅི་སྟོན་ཚུགས་ག་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ཨ་ནི་ང་བཅས་ར་དམངས་གཙོ་གི་ལམ་ལུགས་འདི་འགོ་བཙུགས་ཞིནམ་ལས་ར་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཚོགས་པ་ལས་བཅད་དེ་གིས་སྦེ་ཏེ་ང་བཅས་ར་མི་ཚུ་ག་ར་བགོ་བཤའ་རྐྱབ་སྟེ་ཡར་སོ་ཡི་ཟེར་ཞུ་ནི་ཨིན་ལགས། མ་གཞི་འདི་དམངས་གཙོ་ཚོགས་པ་གི་ལམ་ལུགས་དང་འཁྲིལ་བ་ཅིན་ཚོགས་པ་ལེ་ཤ་ཡོདཔ་ད་བགོ་བཤའ་རྐྱབ་འགྱོ་ར་འགྱོ་དགོ་ལགས། དེ་འབདཝ་ད་དེ་བཙག་འཐུ་གི་ཧེ་མ་ཨིན་ཟེར་ཞུ་ནི་ཨིན་ལགས། བཙག་འཐུ་མཇུག་བསྡུ་ཞིནམ་ལས་ར་འདི་ག་ར་ང་བཅས་ར་འབྲུག་པའི་མི་སེར་ཅིག་ཨིན། གཞུང་འདི་ག་གིས་སྐྱོང་སྟེ་ར་འབད་རུང་རང་གི་མི་ཨིན་ཟེར་ཚུར་འཐེན་ནི་དང་པར་ཊི་སོ་སོ་གི་མི་ཨིན་ཟེར་ཕར་ཕུལ་བཞག་ནི་འདི་རྩ་དང་སྤུ་ལས་ལེགས་ཤོམ་མེན་པས་ཟེར་ཞུ་ནི་ཨིན་ལགས། དེ་ལས་ལ་ལུ་ཅིག་གིས་གསུང་ཡང་གསུངམ་མས་ལགས། ང་ད་རིས་མཉམ་རུབ་ཚོགས་པ་ཨིན། ང་ད་རིས་ལས་འགོ་བཙུགས་ཏེ་དམངས་གཙོ་ཚོགས་པ་ཨིན། བུ་མ་ཐོན་ཚུན་ཚོད་ར་ང་ཨ་ནི་ནང་ཚོགས་པ་ནང་བཙུགས་ནི་ཨིན་ཟེར་དེ་སྦེ་གསུང་མི་ཡང་ལེ་ཤ་འདུག་ཟེར་ཞུ་ནི་ལགས། དེ་ཡང་འཛོལ་བ་ཨིན་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ར་ང་རྒྱལ་གུ་བཀལཝ་ད་ར་ཏེ་ང་བཅས་ར་མ་འགྲིག་མ་ཐོབ་འདི་ཨ་ནི་གིས་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་རའི་ཁ་ཐུག་ལས་འབད་བ་ཅིན་ང་བཅས་མཉམ་རུབ་ཚོགས་པ་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གཞུང་སྐྱོང་མི་གི་ཤུལ་ལས་ར་ང་བཅས་ར་ག་ར་གཅིག་མཐུན་གྱི་སྒོ་ལས་སྦེ་ང་ར་གིས་ཧེ་མ་ལས་ཞུ་ཡི། ནཱ་བུ་གི་ཁས་བླངས་གསལ་བསྒྲགས་ལེགས་ཤོམ་ཡོད་མི་འདི་ཚུ་ཡང་ག་ར་བསྡུ་ལེན་འབད་ཞིན་ན་ང་ར་གིས་སྒྲུབ་འོང་ཟེར་ལགས། དེ་ལས་ང་བཅས་ར་ཚོགས་པ་བཞི་ཡང་བསྟུན་གྲོས་སྦུག་ལུ་བཙུགས་ཞིན་ན་འཆར་གཞི་12་འདི་ནཱ་ལས་ཕར་ག་དེ་སྦེ་འབག་ནི་ཨིན་ན་བསྟུན་གྲོས་ཀྱི་ཐོག་ལས་སྦེ་མཛད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ད་ལྟོ་ཚོགས་པ་སོ་སོ་སྦེ་ཁག་ཅིག་ཡོད་དེ་ར་འབད་རུང་འདི་ཚུ་ག་ར་ང་གིས་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཏེ་ག་ར་ལུ་དབྱེ་བ་མེདཔ་སྦེ་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། ཨ་ནི་ང་ར་རྐྱངམ་ཅིག་མེན་པར་ང་བཅས་མཉམ་རུབ་ཚོགས་པ་འདེམས་ངོ་47གྱི་ཁ་ཐུག་ལས་ཁས་བླངས་ཨིན། ཏེ་དེ་ཅོག་ར་འཐདཔ་སྦེ་ང་རའི་གི་མཉམ་རོགས་ཏེ་ཚོགས་པ་གཞན་མི་འདི་ཚུ་གིས་དེ་སྦེ་ར་མཛད་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་དེ་བཟུམ་སྦེ་ར་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ལགས་དྲི་བ་སྐར་མ་1ལགས། ད་ད་ཅི་མཉམ་རུབ་ཀྱི་ཁ་ཐུག་ལས་ཏེ་གསོ་བའི་གི་ཞབས་ཏོག་འདི་ཏེ་ད་ཡོདཔ་ཅིག་ ཏེ་སྐྱོ་ཚོར་ཅིག་སྦེ་ཨིན་མི་གི་ལོ་རྒྱུས་སྦེ་གསུངས་ཏེ། ད་ང་བཅས་ར་རྒྱལ་ཁབ་ནང་ལུ་རྒྱལཔོ་རིམ་བྱོན་འདི་ཚུ་གི་སྲིད་བྱུས་བཟངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་གསོ་བའི་གི་ཞབས་ཏོག་འདི་སྟོངམ་སྦེ་ཕུལ། དེ་ཁར་ལུ་མཐུན་རྐྱེན་འདི་ཚུ་ཏེ་རྫོང་ཁག་མཐའ་དབུས་མེད་པར་ཏེ་རྩ་འགེངས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ལུ་མ་བཏུབ་བཏུབ་སྦེ་སྒྲུབ་ཅི། ཏེ་ད་མཉམ་རུབ་ཚོགས་པའི་ཁ་ཐུག་ལས་ཏེ་ད་འདི་ཏེ་བདག་གཞན་མེདཔ་སྦེ་ར་དེ་སྦེ་གསུངམ་ཨིན་པས། ད་ཨ་ནི་ག་དེ་སྦེ་ཨིན་ན་ཟེར་བའི་གི་ཏེ་དོགས་པ་ཅིག་སྦེ་ཏེ་ཞུཝ་ཨིན། ལགས་སོ་དྲག་ཤོས་བཀའ་དྲིན་ཆེ། ང་བཅས་མཉམ་རུབ་ཚོགས་པ་གི་ཏེ་གཞི་རྩ་གཙོ་རིམ་དང་པ་འདི་ར་གསོ་བ་འདི་ཨིན་ཟེར་ཞུ་ནི་ཨིན་ལགས། ང་བཅས་རྒྱལ་ཁབ་ནང་རྒྱལ་ཁབ་འདི་ང་བཅས་ར་འཛམ་གླིང་རྒྱལ་ཁབ་སོ་སོ་དང་ཕྱད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ལགས། རིམ་པ་སྟོངམ་སྦེ་ཏེ་ཐོབ་ཟེར་ཞུ་ནི་ཨིན་ལགས། ང་རའི་གསོ་བ་ནང་ལུ་ལོ་14 15 དེ་ཅིག་ལཱ་འབད་བའི་ཤུལ་ལུ་ཏེ་ང་བཅས་ཡར་རྒྱས་གོང་འཕེལ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཡར་རྒྱས་གོང་འཕེལ་སྐྱོ་དྲགས་ཨིན་ཟེར་ཏེ་ང་གིས་ཞུ་ར་མ་ཞུ་ལགས། དེ་འབདཝ་ད་ཧེ་མ་ཡོད་མི་འདི་བ་ཡང་ལྷག་སྦེ་དྲག་སྦེ་མ་འགྱོ་ཡ་ཟེར་ཞུ་ཡི་ལགས། ཏེ་དྲག་མི་འདི་ག་ཏེ་ཡར་སོ་ནུག་ཟེར་བ་ཅིན་ང་བཅས་ར་ཐིམ་ཕུག་རྒྱལ་ཡོངས་གཙུག་བསྟན་སྨན་ཁང་དང་ཏེ་ང་བཅས་ལུང་ཕྱོགས་ཀྱི་སྨན་ཁང་འདི་ཚུ་ནང་འབདན་ཅ་ཆས་ལས་འབད་རུང་ཁྱད་ཆོས་ལས་འབད་རུང་ལེ་ཤ་ཡོད་ཟེར་ཞུ་ནི་ལགས། དེ་འབད་རུང་ང་བཅས་ར་གཡུས་ཁ་གི་མི་ཚུ་ཕར་ཨ་ནི་ཞབས་ཏོག་འདི་ཞུ་ནི་གི་དོན་ལུ་དཀའཝ་ག་དེ་ཅིག་སྤྱད་པས་ན། ལ་བརྒལ་ལུང་ཕུ་ཕར་ལྷོདཔ་ད་ལུ་ཏེ་སྡོད་ས་མེད། ཏེ་ཚུར་མར་ལྷོད་དེ་ཟེར་རུང་ད་ཏེ་ང་བཅས་རའི་ཞབས་ཏོག་འདི་ལེན་ནི་གི་དོན་ལུ་རིནམ་སྟོངམ་སྦེ་ཨིན་ཏེ་ར་འབད་རུང་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་ང་བཅས་ར་ཕར་རྒྱལ་ཡོངས་ཀྱི་ང་བཅས་གཙུག་བསྟན་སྨན་ཁང་རྐྱངམ་ཅིག་མེན་པར་ང་བཅས་ར་རྫོང་ཁག་ཚུ་ནང་ལས་ཕར་ག་ར་ཞབས་ཏོག་འདི་ཚུ་ཅོག་ར་འཐདཔ་སྦེ་ཕུལ་ཚུགས་པ་ཅིན་ང་བཅས་ར་མི་སེར་ཚུ་ལུ་ཕན་པ་འདུག་ཟེར་ཞུ་ནི་ལགས། ཏེ་གཙོ་བོ་ར་མ་པ་ཅ་ཆས་འདི་ཚུ་ག་ར་ཡོད། དེ་ནང་གནམ་མེད་ས་མེད་བསྒྱུར་བཅོས་འབད་དགོཔ་མེད་ཟེར་ཞུ་ནི་ལགས། ད་དམངས་གཙོ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ཕར་ང་བཅས་ར་གི་རྒྱལ་ཡོངས་གཙུག་བསྟན་སྨན་ཁང་འདི་དུས་མེན་སྒེར་སྡེ་ནང་ལུ་ཏི་རུ་བཏོག་དགོཔ་བཟུམ་སྦེ་བཟོ་ནི་གི་ཏེ་དུས་ཚོད་གུ་ལྷོད་སོ་ཡི་ཟེར་ཞུ་ནི་ལགས། ཨ་ནི་ང་བཅས་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི། ཏེ་རུང་ར་ལྡོག་ཕྱོགས་དང་ཚོགས་སྡེ་གིས་སྦེ་རྡོབ་འདྲེས་ཏེ་གིས་སྦེ་ཏེ་དེ་བཟོ་མ་ཚུགས་མི་འདི་ང་བཅས་ག་ར་ལུ་གནམ་མེད་ས་མེད་ཕན་པ་ཐོབ་ཅི་ཟེར་ཞུ་ནི་ལགས། ཨ་ནི་བཟུམ་གྱི་སྲིད་བྱུས་དང་ལམ་ལུགས་འདི་ཚུ་ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་ཁག་ཆེ་ཤོས་ར་ང་བཅས་ར་གི་གསོ་བ་དང་སྨན་ཁང་གི་ཞབས་ཏོག་འདི་ང་བཅས་ར་མི་སེར་ལུ་ཨིནམ་ལས་བརྟེན་ཏེ་འདི་ང་བཅས་ཀྱིས་གཙོ་རིམ་དང་པ་སྦེ་སྒྲིག་སྟེ་སྦེ་ཕུལ་དོ་ཟེར་ཞུ་ནི་ལགས། ལོ་ལྔ་གི་རྒྱབ་ཁ་ལས་དེ་ཚུ་སྒྲིག་དཔ་འདྲཝ་ཅིག་འབད་བ་ཅིན་དེ་དུས་དང་འཁྲིལ་ཏེ་ཁག་ཆེཝ་གཙོ་རིམ་གཞན་མི་ཡང་ཐོན་ག་མི་ཤེས་ལགས། ཨ་ནི་འབདཝ་ད་ང་བཅས་ར་དེ་གཙོ་རིམ་དང་པ་འདི་ཏེ་གསོ་ཡི་གསོ་ཡི་འགྱོ་དོ་ཟེར་ཞུ་ནི། ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་ཡོད་མི་འདི་བ་དྲག་སྦེ་བཟོ་ནི་གི་ཏེ་ཁས་བླངས་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འབྲུག་མཉམ་རུབ་ཚོགས་པ་ལུ་ད་དྲི་བ་མཇུག་དེ་ཏེ་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་སྐར་མ་1ལགས། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ང་བཅས་ར་གི་ནང་ཏེ་མཉམ་རུབ་ཚོགས་པ་གི་ངོ་ཚབ་ཀྱིས་གསུངས་ཏེ་ཏེ་ད་རྒྱལ་ཁབ་ནང་ཁོང་གིས་གོ་སྐབས་ཐོབ་སྦེ་འབད་བ་ཅིན་ཏེ་ད་ང་བཅས་ར་གི་བརྒྱུད་འཕྲིན་ཝའི་ཕའི་ཟེར་མི་འདི་ཏེ་རྒྱལ་ཁབ་ནང་ཏེ་སྟོངམ་སྦེ་ཞབས་ཏོག་སྦེ་ཕུལ་ནི་ཨིན་ཟེར་མས་ལགས། ད་ང་ར་གི་སེམས་ཁར་མནོ་སྦེ་བལྟཝ་ད་ལུ་ལགས། ཏེ་ང་ཁ་ཙ་ཏེ་མཉམ་རུབ་ཚོགས་པ་གི་ཏེ་དེ་ནང་ཡོད་མི་གི་ཁོང་ར་གི་ལས་རིམ་ནང་ག་ཅི་ཚུད་ཅི་ག་ཁས་བླངས་གསལ་བསྒྲགས་ནང་ག་ཅི་ཚུད་ཅི་ག་དེ་ལེགས་ཤོམ་སྦེ་མཇལ་ཡི་ཟེར་ཞུ་ནི་ལགས། དེ་ནང་མཇལཝ་ད་ལུ་ཏེ་ཝའི་ཕའི་འདི་མཇལ་ཡི། དེ་འབདཝ་ད་ལུ་ཏེ་ངེ་གི་དྲི་བ་འདི་ད་ལྟོ་འཛམ་གླིང་ནང་ག་ཏེ་ལུ་ཡང་ང་བཅས་ཀྱི་ཝའི་ཕའི་འདི་ཏེ་སྟོང་པ་སྦེ་རིན་མེད་སྟོང་པ་སྦེ་མིན་ནུག་ཟེར་ཞུ་ནི་ལགས། ཏེ་ནཱ་གི་ཏེ་ང་བཅས་ར་རྒྱལ་ཁབ་ད་ལྟོ་ཏེ་ཆུང་ཀུ་ཅིག་ཨིན། ཏེ་ཉམ་ཆུང་གི་རྒྱལ་ཁབ་ཨིན། ཏེ་སྤྱང་ཀ་ཡང་ཨིན། ཏེ་གནམ་མེད་ས་མེད་ད་ལྟོ་ཡར་རྒྱས་ལེགས་ཤོམ་སྦེ་མ་འགྱོ་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ནང་ལུ་ཝའི་ཕའི་འདི་ཏེ་རིན་མེད་སྟོང་པ་སྦེ་ཞབས་ཏོག་སྦེ་ག་དེ་སྦེ་ཕུལ་ཚུགས་ག། ག་ཅི་སྨོ་ཟེར་བ་ཅིན་ང་བཅས་ར་ཕར་རྒྱལ་ཁབ་སོ་སོ་ནང་ཕར་ད་ཨ་མི་རི་ཀ་ཟེར་ནི་མེད། ཇ་པཱན་ཟེར་ནི་མེད། སིང་ག་པུར་ཟེར་ནི་མེད། ད་ནཱ་ཕར་ཏེ་ཞབས་ཏོག་སྦེ་དེ་སྦེ་རིན་མེད་སྟོང་པ་སྦེ་ཏེ་མ་མཇལ་ཟེར་ཞུ་ནི་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། ཏེ་ང་བཅས་ར་ཕྱི་རྒྱལ་ཁབ་ལུ་བྱོན་བྱོནམ་འབདཝ་ཅིག་འབད་བ་ཅིན་རྒྱལ་ཁབ་ཀྱི་ནང་འཁོད་ནང་ལུ་འདི་ཝའི་ཕའི་ག་ར་ཕི་རི་སྦེ་ཐོབ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཕྱི་རྒྱལ་ཁབ་ཀྱི་ཝའི་ཕའི་འདི་ང་བཅས་ར་ལེན་དགོཔ་འདྲཝ་ཅིག་འབད་བ་ཅིན་ཏི་རུ་ཕུལ་དགོ་ཟེར་ཞུ་ནི་ལགས། ང་བཅས་ཀྱིས་ཞུ་མི་ཝའི་ཕའི་འདི་ང་བཅས་ར་རྒྱལ་ཁབ་ཀྱི་ནང་འཁོད་ནང་ལུ་ཏེ་ང་བཅས་ར་གི་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ལག་ལེན་ག་ཅི་འབད་རུང་འཐབ་ཚུགས་ཟེར་ཞུ་ནི་ལགས། ད་ལྟོ་གི་ཅ་ཆས་འདི་ཚུ་ཡང་པའིཔ་འདི་ཚུ་ང་བཅས་ར་ཨ་ནི་གློག་མེ་དང་ཨིན་ཊར་ནེཊ་བཀལ་ནི་གི་པའིཔ་འདི་ཚུ་རྒེད་འོག་205ནང་ལུ་ཁྱབ་ཅི་ཟེར་ཞུ་ནི་ལགས། གཙོ་བོ་ར་རིག་པ་བཏོན་ཏེ་གིས་སྦེ་འབད་དགོ་ཟེར་ཞུ་ནི་ལགས། ཨ་ནི་རིག་པ་འདི་ང་བཅས་ནང་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་མི་སེར་ལུ་ཕུལ་དོ་ཟེར་ཞུ་ནི་ལགས། དེ་ནང་ལུ་ཡང་ང་བཅས་ར་གི་ཏེ་ཀམ་པིའུ་ཊར་གྱི་ཨིན་ཇི་ནི་ཡར་རྒྱལ་ཁབ་ནང་ལུ་ཨང་དང་པ་ཐོན་སྡོད་མི་གི་ཏེ་ང་བཅས་ངང་ལམ་གྱི་འདེམས་ངོ་ཀརྨ་རྡོ་རྗེ་ཨིན་ཟེར་ཞུ་ནི་ལགས། ཁོ་ཨ་ནི་བཟུམ་གྱི་མཁས་མཆོག་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ཝའི་ཕའི་རྐྱངམ་ཅིག་ར་མེན་པར་ང་བཅས་ར་གི་གསུང་བྱོན་ཟེར་མི་གི་ཨེཔ་ཅིག་ཝི་ཅེཊ་དང་ཅོག་ར་འཐདཔ་སྦེ་དེ་འབདཝ་ད་ཏི་རུ་ག་ནི་ཡང་བཙུགས་མ་དགོ་པར་ལོ་རྒྱུས་ག་དེམ་ཅིག་སླབ་རུང་ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་འགྱོ་བཏུབ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་ད་ཕྱི་རྒྱལ་ཁབ་ཀྱི་ཏེ་ཡུ་ཊུབ་ལོ་ཟེར་བ་ཅིན་ཏེ་ཏི་རུ་ཕུལ་དགོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ཀྱི་ནང་འཁོད་ནང་ལུ་ང་བཅས་ར་གི་རྒྱང་མཐོང་ཊི་ཝི་འདི་ཚུ་ཡང་ཏེ་ང་བཅས་རའི་ཀམ་པིའུ་ཊར་ནང་བཏབ་ནི་གི་ཏེ་མཁོ་ཆས་འདི་ཚུ་ག་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་ད་ལྟོ་ས་གོ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་མཉམ་རུབ་ཚོགས་པ་གིས་ད་ལྟོ་ཨ་ནི་བཟུམ་གྱི་ཞབས་ཏོག་འདི་ལོ་ལྔ་སྒུག་མི་དགོ་ཟེར་ཞུ་ནི། ང་བཅས་ཀྱིས་ཟླཝ་བཞི་ང་བཅས་གཞུང་སྐྱོང་ཚུགས་མི་གི་ཤུལ་ལུ་ར་ཟླཝ་བཞི་གི་ནང་འཁོད་ནང་ལུ་ང་བཅས་ཀྱིས་ཕུལ་ནི་ཨིན་ཟེར་ཞུ་ནི་ལགས། ད་ང་བཅས་ར་གཙོ་བོ་ར་མི་སེར་ཚུ་གིས་ཏེ་གོ་སྐབས་གནངམ་ད་ལས་ཀྱི་ཏེ་ཧ་མི་གོ་ཟེར་ཞུ་ནི་ལགས། ཏེ་ད་ལྟོ་འདི་ད་ལ་ལུ་ཅིག་གིས་དོགས་པ་ཡང་ཟ་དོ་འོང་། ཏེ་ག་ར་ང་བཅས་ར་མི་སེར་ཚུ་གིས་ཏེ་གོ་སྐབས་ཅིག་གནང་པ་ཅིན་ཏེ་ནངས་པ་ལུ་ཞབས་ཏོག་འདི་ཚུ་ལེགས་ཤོམ་སྦེ་ར་ཕུལ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོ་རིམ་གཉིས་པ་གི་ནང་ལུ་ལགས། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་འབྲུག་ཕུན་སུམ་ཚོགས་པ་ལུ་དྲི་བ་ལགས། ལགས་སོ། བཀའ་དྲིན་ཆེ། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་མི་སྡེ་གི་ཞི་བདེ་དང་བདེ་སྐྱིད་སྐོར་ལས་གསུངས་ཏེ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ད་རྒྱལཔོ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཟེར་བའི་ང་བཅས་ར་གི་སྲུང་སྐྱོབ་དང་རང་དབང་རང་བཙན། ང་བཅས་ར་གི་མི་རྗེ་མི་སྡེ་གི་ཞི་བདེ་དང་བདེ་སྐྱིད། ང་བཅས་ར་གི་དཔལ་འབྱོར་གོང་འཕེལ། ད་མི་སྡེ་དང་ཞི་བདེ་གི་འདི་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་དེ་གི་བདེ་སྐྱིད་ཞི་བདེ་དང་བདེ་སྐྱིད་ཀྱི་ཐབས་ལམ་འདི་ག་དེ་སྦེ་སྟོན་ནི་སྨོ་ཟེར་བའི་དྲི་བ་ཅིག་བཀོདཔ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ལྟོ་ང་བཅས་དྲག་ཤོས་མི་གིས་དྲི་བ་དྲིས་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་མི་སྡེ་གི་ཞི་བདེ་དང་བདེ་སྐྱིད་ཀྱི་ང་བཅས་ར་རྒྱལ་ཁབ་ནང་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ལྟོ་འབདཝ་ཅིག་འབད་དེ་འབད་རུང་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ད་རེས་ནངས་པ་གཡུས་ཁ་ལས་ཕར་འགྱོ་བལྟཝ་ད་ལུ་ད་ཅི་ང་གིས་ཞུ་ཡི། གཞན་འདི་ལུ་ཏེ་ང་བཅས་ར་ཕམ་སྤུན་ཆ་ནང་ཚུ་ནང་མ་འཆམ་པར་ཏེ་ཁྱོད་དམངས་གཙོ་ཚོགས་པ་ཨིན་པས་ཟེར་ཏེ་ཁྱོད་ཕུན་སུམ་ཚོགས་པ་ཨིན་པས་ཟེར་ཏེ་གིས་སྦེ་ཏེ་ཕྱོགས་ཀྱི་གི་ལས་སྣེ་བཅད་དེ་གིས་སྦེ་ཡར་ལུ་ཁ་ལས་ཕར་ལུ་ཏེ་ད་ལྟོ་ར་འཐབ་ས་ས་ད་ལྟོ་ར་རྒྱག་ས་ས་སྦེ་ལུས་སོ་ནུག་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཁ་ཐུག་ལས་ད་དེ་ཞི་བདེ་དང་ཏེ་དེ་ནང་ལུ་བཟོ་དགོ་པ་ཅིན་ང་བཅས་ར་གི་ལྟ་བ་དང་གཞི་རྩ་འདི་འདྲ་མཉམ་དང་དྲང་བདེན་ཨིན་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་མི་དྲགཔ་ཨིན་ཟེར་ཕར་ཕུལ་ནི་དང་ཞནམ་ཨིན་ཟེར་ཡར་འཐུ་ནི། དྲག་ཞན་འདྲན་འདྲ་ལུ་ཁྲིམས་གཅིག་དང་དེ་ལས་ཧ་དེ་གིས་སྦེ་ཏེ་ང་བཅས་ར་ཕོ་ཨིན་ཟེར་ཚུར་འཐེན་ནི་དང་མོ་ཨིན་ཟེར་ཕར་ཕུལ་ནི་མེད་པའི་གི། དེ་ལས་ཏེ་ད་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཤར་ཕྱོགས་པའི་མི་ཟེར་ཕར་ཕུལ་ནི་དང་རྔ་ལོག་པའི་མི་ཟེར་ཚུར་འཐེན་ནི་མེད་དེ་གིས་སྦེ་ཏེ་ང་བཅས་ར་འཆམ་ཏོག་ཏོ་སྦེ་ག་ར་འདྲ་མཉམ་དང་དྲང་བདེན་སྦེ་བཟོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་ཏེ་ཞི་བདེ་འདི་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ད་ང་བཅས་རའི་རྒྱལ་ཁབ་ནང་ལུ་ཏེ་ཞི་བདེ་འདི་མ་པ་གཙོ་བོ་འདི་ག་ཅི་ལུ་བརྟེན་དགོ་པས་ཟེར་བ་ཅིན་ང་བཅས་ར་གི་བཟའ་ཚང་ལུ་བརྟེན་དགོ་ཟེར་ཞུ་ནི་ལགས། ང་བཅས་ཀྱི་མི་འདི་ག་ཅི་བཟུམ་ཅིག་བཟོ་ག་བཟའ་ཚང་ལུ་རག་ལས་པས་ཟེར། ང་བཅས་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་ང་བཅས་ར་བཟའ་ཚང་འདི་ག་དེ་དྲག་དྲག་འདྲ་མཉམ་དང་དྲང་བདེན་གྱི་སྒོ་ལས་བཀོད་དེ་གིས་སྦེ་ཏེ་ཁོང་རང་མགོ་རང་གིས་སྒྲོམ་བཟོ་སྟེ་གིས་སྦེ་ཏེ་ད་ཞི་བདེ་ལུ་དེ་སྦེ་བཀོད་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ད་དེ་བཟུམ་སྦེ་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ཡང་ཏེ་འབྲུག་ཕུན་སུམ་ཚོགས་པ་ལུ་དྲི་བ་ལགས། ལགས་སོ། བཀའ་དྲིན་ཆེ་ལགས། ད་ངེ་གི་དྲི་བ་འདི་ད་ཅི་ཏེ་ངོ་ཚབ་ཁྱོད་ར་གིས་གསུངས་ཏེ་ཏེ་ད་ལྟོ་ཚུན་ཚོད་ང་བཅས་ར་གི་དཔལ་འབྱོར་གྱི་གོང་འཕེལ་འདི་རྒྱལ་ཁབ་ནང་ཏེ་འདྲ་མཉམ་དང་དྲང་བདེན་སྦེ་མ་འགྱོ་ཡ་ཟེར་ད་ཅི་ནཱ་གིས་གསུང་བཤད་ནང་གསུངས་ཏེ། ཏེ་ད་འབྲུག་ཕུན་སུམ་ཚོགས་པ་གིས་2008ལས་2013ཚུན་ཚོད་ཏེ་གཞུང་འཛིན་སྐྱོང་འབད་སྦེ་སྡོདཔ་ད་ལུ་ཡང་ཏེ་དེ་ལེགས་ཤོམ་སྦེ་མ་འགྱོ་བའི་རྟགས་མཚན་ཨིན་ན་ནཱ་གིས་ཚོགས་མི་ཡོངས་ལུ་གསུང་བཀའ་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་ཀུན་མཉམ་ཚོགས་པ་གི་ངོ་ཚབ་ཀྱི་དྲི་བ་འདི་ཏེ་ང་གིས་ཞུ་མི་འདི་འབྲུག་རྒྱལ་ཁབ་ནང་མེན་པར་ང་ར་གི་འདེམས་ཁོངས་ནང་ཟེར་ཞུ་ཡི་ཟེར་ཞུ་ནི། ང་བཅས་ར་གི་གླིང་མོ་སྟེང་དབང་གི་འདེམས་ཁོངས་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་2008ལས་འབྲུག་ཕུན་སུམ་ཚོགས་པ་གིས་ང་བཅས་ཀྱི་མི་སེར་གྱི་ཕྱག་ཞུ་བའི་སྐབས་ལུ་ཆུ་མེད་ས་ལུ་ཆུ་བཏོན། ཟམ་མེད་ས་ལུ་ཟམ་རྐྱབ། སོ་ནམ་ཞིང་ལམ་འདི་ཚུ་ག་ར་དེ་ཁར་བསལ། དེ་ལས་ཧ་དེ་གིས་སྦེ་བརྒྱུད་འཕྲིན་མོ་བཱའིལ་འདི་ཚུ་དེ་ཁར་ཐོན་ཐོནམ་ཨིན་ཟེར་ཞུ་དོ། དེ་གིས་མ་ཚད་པར་ཏེ་ང་བཅས་ར་གཡུས་ཁ་ལས་ཕར་ལུ་ཏེ་ལས་འགུལ་ལེ་ཤ་ར་བཙུགས་ཡི་ཟེར། ཨིན་དེ་ར་འབད་ས་ཅིག་རུང་ལོ་ལྔ་གི་རིང་ལུ་ཏེ་ད་བརྒྱ་ཆ་ལས་བརྒྱ་ཆ་ག་གིས་མཛད་མི་ཚུགས་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གིས་ཏེ་མཛད་ཚུགས་མི་འདི་མཛད་དེ་གིས་སྦེ་ཏེ་ད་ལྟོ་ནཱ་ང་བཅས་ར་རྒྱལ་ཁབ་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་གློག་མེ་ལས་འཛིན་ལུ་བལྟ་ད་ཟེར་ཞུ་ནི་ལགས། གློག་མེ་ལས་འགུལ་འདི་ད་ལྟོ་གསརཔ་ཅིག་བཙུགས་མ་ཚུགས་ཟེར་ཞུ་ནི། གློག་མེ་ལས་འགུལ་ད་ལྟོ་ཡོད་མི་ཚུ་ག་ར་ཧེ་མ་འབྲུག་ཕུན་སུམ་ཚོགས་པ་སྡོད་པའི་སྐབས་ལས་ར་ལ་ལུ་ཅིག་འགོ་བཙུགས། ལ་ལུ་ཅིག་འཆར་གཞི་བརྩམས་བརྩམས་མི་འཆར་གཞི་བརྩམས་མི་ཚུ་ཡང་ད་ལྟོ་འགོ་བཙུགས་མ་ཚུགས་པར་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་དཔལ་འབྱོར་གོང་འཕེལ་འདི་འདྲ་མཉམ་དང་དྲང་བདེན་འགྱོ་དགོ་པ་ཅིན་ཏེ་དེ་ཚུ་ལུ་ར་ལས་དགོ་པས་ཟེར་ཞུ་ནི། དེ་འབདཝ་ལས་ཏེ་ང་བཅས་ར་གི་ནཱ་འདེམས་ཁོངས་ནང་ལུ་བལྟ་བ་ཅིན་ལགས། ང་བཅས་ར་སྒོམ་དཀར་མོ་གི་གཡུས་ལུ་བལྟ་ད་ཟེར་ཞུ་ནི་ལགས། སྒོམ་དཀར་མོ་གི་གཡུས་འདི་ཁུ་རུ་ཁྲོམ་གྱི་གདོང་ཁར། ཁུ་རུ་ཁྲོམ་འདི་ང་བཅས་སྤུ་ན་ཁ་གི་རྒྱལ་ས་ལྟེ་བ་ཨིན། རྒྱལ་ས་ལྟེ་བ་འདི་སྤུ་ན་ཁ་གི་གདོང་ཨིན་ཟེར་ཞུ་དོ། སྒོམ་དཀར་མོ་གི་གཡུས་ནང་ལུ་འཐུང་ཆུ་མེད་པར་མི་སེར་འདི་ཚུ་གྱལ་བཅད་དེ་གིས་སྦེ་ཏེ་རྒྱ་གར་གཡུས་ཁར་ལྷོད་དོ་མི་བཞུགས་ཏེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ ཏེ་ང་བཅས་ར་རྒྱལ་ཁབ་ནང་ལུ་འཐུང་ཆུ་ག་ར་ལུ་ཐོབ་ཅི་ཟེརཝ་ད་ལུ་འདྲ་མཉམ་མིན་འདུག། མེདཔ་ལས་བརྟེན་ཏེ་གིས་སྦེ་ང་གིས་དེའི་དཀའ་ངལ་སེལ་ཐབས་ལུ་ཐོནམ་ཨིན་ཟེར་ཞུ་ཞུཝ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་དེ་བཟུམ་སྦེ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་དྲི་བ་ལགས་སྐར་མ་གཅིག། ལགས་སོ། ཌོག་ཊར་ཁྱོད་ར་ཧེ་མ་ཏེ་ཤེས་རིག་ལྷན་ཁག་ནང་ཡང་བཞུགས་ནུག། ཏེ་ཨ་ནི་འབདཝ་ད་ང་བཅས་སློབ་གྲྭའི་ལྟེ་བ་འདི་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ང་བཅས་རའི་ཨ་ལུ་ཚུ་ལུ་ག་དེམ་ཅིག་ཕན་མི་ན་ག་ར་གིས་མཁྱེན་ཟེར་ཞུ་ནི་ཨིན་ལགས། དེ་རུང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གིས་སྦེ་ང་བཅས་སློབ་གྲྭ་ལྟེ་བ་འདི་ཚུ་གཞི་བཙུགས་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ཀྱིས་2013ལུ་ང་བཅས་ཁས་བླངས་གསལ་བསྒྲགས་ནང་ལུ་ཡང་ཕུལ་ཡི་ཟེར་ཞུ་ནི། དེ་འབདཝ་ད་ང་བཅས་ར་གླིང་མུ་སྟེང་དབང་གི་འདེམས་ཁོངས་ནང་ལུ་སློབ་གྲྭ་ལྟེ་བ་གཅིག་ཡང་མེདཔ་ལས་བརྟེན་ཏེ་ང་བཅས་ནཱ་ལས་ཕར་གྱི་ཨ་ལུ་འདི་ཚུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཐོན་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་སློབ་གྲྭ་ལྟེ་བ་ད་ལྟོ་ཚུན་ཚོད་གཞི་བཙུགས་མི་འདི་ཚུ་ཏེ་དེ་གི་སྐོར་ལས་འདི་ཚུ་ལེགས་ཤོམ་སྦེ་གཞི་བཙུགས་ནུག་ག། དེ་གིས་ཕན་པ་ག་དེ་སྦེ་བྱུང་ཡི་ག། ཏེ་ནཱ་ཧེ་མ་ཤེས་རིག་ལྷན་ཁག་ནང་བཞུགས་མི་ཅིག་ཨིནམ་ལས་བརྟེན་ཏེ་ཏེ་དེའི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་དྲི་བ་འདི་ང་བཅས་ར་ཏེ་སློབ་གྲྭ་ལྟེ་བ་སེན་ཊྲལ་སི་ཀུལ་གྱི་སྐོར་ལས་ཨིན་པས་ཟེར་ཞུ་ནི། ད་སེན་ཊྲལ་སི་ཀུལ་འདི་ལུ་བལྟ་བ་ཅིན་ལགས་ཏེ་ང་བཅས་ར་གི་ཏེ་ད་ཐ་ལ་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ཐ་ལ། ཐ་ལ་འདི་ལུ་གདོང་གཉིས་ཡོདཔ་སྨོ་ལགས། ཏེ་བྱ་ཁྱུང་ཧོང་ལས་བལྟ་བ་ཅིན་གཅིག་བྱ་ཁྱུང་ཧོང་ལས་བལྟ་བ་ཅིན་གཅིག་སྦེ། ཏེ་ད་ཨ་ནི་འདི་ང་བཅས་རའི་ཁ་ཐུག་ལས་ང་བཅས་ར་གིས་སྒོ་ཅུང་ག་ཅི་ནང་ལས་མར་བལྟ་དོ་ག་ཨ་ནི་བཟུམ་ཅིག་ལུ་རག་ལས་པས་ཟེར་ཞུ་ནི། སེན་ཊྲལ་སི་ཀུལ་འདི་ང་ར་ཡང་ཕམ་ཉམ་ཆུང་གི་བུ་ཚུ་ཅིག་ཨིན་ལགས། ང་ལོ་10ལུ་སྤུ་ན་ཁ་གི་སེན་ཊྲལ་སི་ཀུལ་ནང་འཛུལ་ཡི་ཟེར་ཞུ་ནི། དེ་གི་སྐབས་ལུ་ང་བཅས་ལུ་ལག་གི་ཨོམ་སོ་སྣ་ལེབ་སོ་འཁྲུ་འདི་ཚུ་ག་ར་ཐོབ་ཟེར་ཞུ་ནི་ལགས། དེའི་སྐབས་ལུ་ངེ་གི་ཨ་པ་གིས་ཆུམ་བཙོང་ཛའུ་བཙོང་སྟེ་གིས་སྦེ་ངེ་གི་ཟས་སོ་བཏང་མ་ཚུགས་པར་དཀའ་ངལ་ཕོག་སྟེ་སྡོད་པའི་སྐབས་ལུ་ང་ལུ་ཕན་ཐོགས་ཅི་ཟེར་ཞུ་ནི། ག་ཅི་ཟེར་བ་ཅིན་རོགས་ཨ་ལུ་འདྲ་འདྲམ་འདི་ཚུ་དང་གཅིག་ཁར་འདྲ་འདྲ་ང་གིས་གྱོན་མ་ཚུགས་བཙུགས་མ་ཚུགས་ཟ་མ་ཚུགས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སློབ་གྲྭ་ལྟེ་བ་གིས་ང་བཅས་ར་ཕམ་ཉམ་ཆུང་གི་བུ་ཚུ་ལུ་འདི་ཕན་བདེ་ཐོགས་ནི་མས་ཐོགས་པས་ཟེར་ཞུ་ནི། དེ་འབདཝ་ད་ལུ་བྱ་ཁྱུང་ཧོང་ལས་བལྟ་བ་ཅིན་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ག་ཅི་ཁག་ཆེ་ཟེར་བ་ཅིན་ང་བཅས་ར་གི་བུ་ཚུ་འདི་ཚུ་གཅེས་ཏེ་གིས་སྦེ་ཕམ་གྱི་གཅེས་གཅེས་ཕངས་ཕངས་འདི་དགོ་ཟེར་ཞུ་ནི། ད་ཕམ་གྱི་གཅེས་གཅེས་ཕངས་ཕངས་འདི་དགོཔ་ད་ལུ་ད་ང་བཅས་ཀྱི་སེན་ཊྲལ་སི་ཀུལ་འདི་ཏེ་ད་ང་བཅས་ཀྱི་བུ་ཚུ་འདི་ཚུ་ལོ་ཏེ་བདུན་དང་བརྒྱད་ལས་བཏང་ནི་མེན་པར་འདི་གིས་སྦེ་ཏེ་ཨ་ཙི་ཙི་ལོ་སྦོམ་འགྱོ་ད་བཏང་སྟེ་གིས་སྦེ་ཏེ་དེ་ཚུན་ཚོད་ང་བཅས་ར་བུ་ཚུ་འདི་ཚུ་གཡུས་ཁ་ལུ་ཏེ་ང་བཅས་ར་གི་ཡན་ལག་སློབ་གྲྭ་བཙུགས་ཏེ་གིས་སྦེ་དེ་ནང་ལུ་བཞག་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་དེ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ང་བཅས་ར་བུ་ཚུ་འདི་ཚུ་ཡང་ཕམ་གྱི་གཅེས་གཅེས་ཕངས་ཕངས་འདི་ཐོབ། དེ་ལས་སེན་ཊྲལ་སི་ཀུལ་ནང་ལུ་འགྱོ་བའི་སྒང་ལས་ཁོང་ཡང་སྒྲིང་སྒྲིང་ཡར་ནུག་ཟེར་ཞུ་ནི། ཏེ་ཨ་ནི་སྒྲིང་སྒྲིང་ཡར་སོང་པ་ཅིན་སེན་ཊྲལ་སི་ཀུལ་གྱི་ཏེ་ཅ་ཆས་འདི་ཚུ་ཡང་ཆུད་ཟོས་མི་འགྱོ་ཟེར། ཏེ་མ་པ་ད་རེས་ནངས་པ་ཅ་ཆས་འདི་ཚུ་ཆུད་ཟོས་འགྱོ་དེས་ཟེར་ང་བཅས་ཀྱིས་གོ་ཡི་ཟེར་ཞུ་ནི་ལགས། ཏེ་དེ་ག་ཅི་སྦེ་ཟེར་བ་ཅིན་བུ་ཚུ་ན་གཞོན་འབད་ནི་འདི་གིས་ཁོང་གིས་ག་ཨིན་གུ་ཨིན་མ་ཤེས་པར་ཕར་བཀོ་ཚུར་བཀོ་སྟེ་གིས་སྦེ་ཏེ་སོ་འཁྲུ་ཡང་རྐྱབ་མ་ཚུགས་པར་དེ་སྦེ་ལུས་ཏེ་འདུག་ཟེར་གོ་ཡི། ཏེ་ཨ་ནི་འབདཝ་ད་ལུ་ད་ཅི་ང་གིས་ཞུཝ་བཟུམ་སྦེ་ཐ་ལ་བཟུམ་ཅིག་སྦེ་ཞུ་དགོ་ཟེར་ཞུ་ནི་ལགས། ཏེ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཁྱད་ཆོས་སྟོན་ཏེ་གིས་སྦེ་སྒྲིང་སྒྲིང་བཟོ་ནི་འདི་ང་བཅས་རའི་ལག་པར་ར་ཡོད། ང་བཅས་རྒས་སོངམ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཚོགས་པ་གསུམ་ཆ་ར་ལས་ར་ཆ་རོགས་ལེན་ཏེ་གིས་སྦེ་ཏེ་དེ་མ་བཏུབ་བཏུབ་སྦེ་ར་ཡར་རྒྱས་བཏང་ཚུགས་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་དྲི་བ་གི་གོ་རིམ་གསུམ་པ་གི་དོན་ལུ་འབད་བ་ཅིན་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་མི་སེར་དམངས་གཙོ་ཚོགས་པ་ལུ་དྲི་བ་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཁ་ཙ་ང་ར་གིས་ཏེ་ནཱ་ཚོགས་པ་གསུམ་ཆ་ར་གི་ཏེ་ཁས་བླངས་གསལ་བསྒྲགས་འདི་ཚུ་མཇལ་སྦེ་འབདཝ་ད་ལུ་ཏེ་ང་བཅས་ར་གི་ནཱ་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ག་ཅི་འདུག་ཟེར་བ་ཅིན་ཏེ་ཁོང་ག་དེམ་ཅིག་སྦེ་རྒྱལ་ཁ་ཐོབ་འབད་བ་ཅིན་རྒེད་འོག་205ནང་ཏེ་ཨེགས་ཀ་ཝེ་ཊར་ལོ་བེཀ་ཧོ་ལོ་ཏེ་དེ་ཚུ་སྤྲོད་ནི་ཨིན་ཟེར་མས་ལགས། ད་ཨ་ནི་འབདཝ་ད་ང་ར་གི་ཚ་གྱང་མི་ང་ར་གི་ཚ་གྱང་ག་ཅི་ཡོད་ཟེར་བ་ཅིན་ད་དེ་ཚུ་ག་ར་གཞུང་གིས་སྦེ་སྤྲོད། རྒེད་འོག་ནང་པ་གཞུང་གིས་སྦེ་སྤྲོད་སྡོད་ད་པ་ཅིན་ང་བཅས་ར་གི་སྒེར་སྡེ་གི་ཁག་འབག་ཆུང་བ་ཡོད་བར་མ་ཡོད་དེ་ཚུ་ལུ་ཐོ་ཅིག་སྦོམ་སྦེ་མི་ཕོག་ག་ཟེར་མནོ་མནོ་བའི་ཚ་གྱང་ཡོད་ཟེར་ཞུ་ནི་ལགས། ཨ་ནི་ལན་ཅིག་ནཱ་དྲག་ཤོས་ཀྱིས་ཏེ་ནཱ་ཚོགས་མི་ཡོངས་ལུ་གསུང་ནི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ར་གི་རྒྱལ་ཁབ་ནང་ལུ་ད་ས་གནས་གཞུང་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ང་བཅས་ར་གི་མི་སེར་དམངས་གཙོ་ཚོགས་པ་གིས་དབང་ཚད་ཆིག་སྒྲིལ་གྱི་ཐོག་ལས་སྦེ་ད་ས་གནས་གཞུང་འདི་ཡར་དྲག་བཏང་དགོ། ང་བཅས་ར་གི་མི་སྡེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ག་དེ་དྲག་དྲག་ཏེ་ལྕོགས་གྲུབ་ཅན་བཟོ་དགོ། ང་བཅས་ར་གི་སོ་ནམ་གྱི་ཐོན་ཤུགས་འདི་ཚུ་ག་དེ་དྲག་དྲག་ཡར་སེང་སྟེ་སྦེ་ནང་འདྲེན་འབད་ནི་འདི་མར་ཕབ་རྐྱབ་དགོ་ཟེར། དམིགས་ཡུལ་གཙོ་བོ་འདི་ར་ཨ་ནི་གུ་ལུ་བཀལ་ཏེ་གིས་སྦེ་འདས་པའི་གི་ལོ་ནང་ལུ་ཏེ་འཕྲུལ་གླང་མར་ལྷོད་དེ་བཏང་ཡི། དེ་ལས་ཨེགས་ཀ་ཝེ་ཊར་དང་འདི་ཚུ་ནཱ་རྫོང་ཁག་ནང་ལུ་གཉིས་གཉིས་རེ་བཞག་ཡི་ལགས། ཏེ་དེ་དང་བསྟུན་མི་གི་བོ་ལེ་རོ་འདི་ཚུ་བཀྲམ་སྤེལ་འབད་ཡི། ཏེ་ད་འདི་གནམ་མེད་ས་མེད་ཀྱི་ཏེ་ཁག་ཆེཝ་སྦེ་ཡར་སོང་ཡི། ང་བཅས་ར་གི་ད་ས་གནས་གཞུང་འདི་ཡར་དྲག་བཏང་དགོ་པ་ཅིན་ང་བཅས་ག་དེ་དྲག་དྲག་ཏེ་ང་བཅས་ཀྱི་མཐུན་རྐྱེན་འདི་ཚུ་ས་གནས་གཞུང་ནང་ལུ་སྤྲོད་ནི་འདི་ཁག་ཆེ། ད་གཞན་ཁག་འབག་གི་ལཱ་འདི་ད་ང་བཅས་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་འདི་ཚུ་ཡར་དྲག་བཏང་བ་ལས་བརྟེན་ང་བཅས་རའི་གི་གཞུང་གིས་ག་དེ་དྲག་དྲག་ཏེ་གཙོ་རིམ་འདི་ཏེ་ང་བཅས་རའི་གི་བཟོ་གྲྭ་འཕྲུལ་ཁང་འདི་ཚུ་ཡར་དྲག་བཏང་ནི། ང་བཅས་སྒེར་སྡེ་འདི་ཚུ་ཡར་རྒྱས་བཏང་ནི་འབད་འོང་ལས་ཁོང་གི་ལཱ་གི་གོ་སྐབས་སོ་སོ་ར་ཡོད་ལགས། གཞན་ཁར་འབད་ས་གི་ཐབས་ལམ་ལེ་ཤ་ར་ཡོད། ས་གོ་ལེ་ཤ་ར་ཡོད། ཏེ་ད་ང་བཅས་ཀྱི་ནཱ་གཡུས་ཁ་ལུ་ད་ཌོ་ཟར་འདི་བཏང་པ་ཅིན་དེ་གིས་ག་དེ་ཅིག་ཕན་ཐོགས་དེ་སྦེ་ལམ་ད་མ་ལྷོད་དེ་སྦེ་གི་ལམ་བཏོན་ཅི་ལགས་ང་བཅས་ཀྱིས། ད་སྤྱི་འོག་ནང་ཕར་ལུ་ལམ་ད་སྤྱི་འོག་གཡུས་སྒོ་ནང་ཕར་ལུ་མཐའམ་ཐད་ཁར་ལས་ཕར་ལམ་བཏོན་ས་ཨིན། ལམ་འདི་ཚུ་འཇའ་གུ་མེདཔ་འགྱོ་བཏུབ་བཟོ་དགོ་པ་ཅིན་ང་བཅས་ཀྱིས་འདི་ཁྲལ་ཁྲལ་ཁྲལ་བཅོ་ཁུག་རྐྱབ་དགོ་ལགས། ཏེ་ལམ་མ་པ་ག་ལས་མེདཔ་ཐོན་ནི་མང་སུ་མང་སུ་ཐོནམ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ད་ཏེ་བཅོ་ཁུག་རྐྱབ་ནི་གི་ཅ་ལ་འདི་ཚུ་ག་ར་གྲ་སྒྲིག་སྦེ་ད་གཡུས་ཁ་ལུ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་མ་ཕུལཝ་འདྲཝ་ཅིག་འབད་བ་ཅིན་ཏེ་ལམ་འདི་ཏེ་ང་བཅས་མི་སེར་ལུ་ཕན་མི་ཐོགས་ལགས། ད་ཨ་ནི་ལུ་དམིགས་པ་བསྐྱེད་དེ་གིས་སྦེ་ད་དོན་ཤུལ་ལས་ར་ལམ་འདི་ཚུ་མེདཔ་ཐལཝ་ད་ལུ་གཡུས་ཀུན་ནི་ཡོདཔ་ཅིག་སྦེ་ང་བཅས་ཀྱིས་ཏེ་རྒེད་འོག་རེ་རེ་ནང་ལུ་ད་ང་བཅས་གཡུས་ཁ་མི་གི་ཌོ་ཟར་ཟེར་སླབ་མས། ཏེ་ཌོ་ཟར་རེ་རེ་བཞགཔ་འདྲཝ་ཅིག་འབད་བ་ཅིན་དེ་གིས་བྱ་ཐབས་བདེ་ཏོག་ཏོ་འོང་ནི་མས་ཟེར་ཏེ་དམིགས་པ་ཨ་ནི་ལུ་བསྐྱེད་དེ་སྦེ་ཕུལ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི། ད་ཁག་འབག་དང་གཞན་ང་བཅས་ར་གི་དེ་ཚུ་ལས་ང་བཅས་ར་གི་ཏེ་སྲིད་བྱུས་སོ་སོ་ཡོད། དེ་ཚུ་ལུ་ཚ་གྱང་ཡོད། གཞུང་གིས་ཏེ་དེ་ཚུ་ལུ་སྲིད་བྱུས་དང་དེ་ཚུ་བཟང་པོ་བརྩམས་ཏེ་གིས་ཁོང་ཡར་རྒྱས་བཏང་ནི་གི་དེ་ཚུ་ལོགས་སུ་སྦེ་ར་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ཞུ་ནི་ལགས། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། དྲག་ཤོས་ཀྱི་ཏེ་ཁས་བླངས་ལེ་ཤ་ར་འབད་དེ་ཏེ་ང་གིས་བལྟཝ་ད་ལུ་ང་བཅས་རའི་ཁས་བླངས་འདི་མ་པ་གནམ་མེད་ས་མེད་འདྲཝ་ག་ར་ཅོག་ར་འཐདཔ་སྦེ་ཟེར་ཞུ་ནི་ལགས། ད་ཡར་སེའུ་ལ་དང་དར་མདོ་དགོན་པ་ནེ་པཱལ་ལྷ་ཁང་ལས་ཏེ་རྩི་ནག་བཏང་ནི་དང་ཆུ་བཏོན་ནི་དང་ག་ར་གནམ་མེད་ས་མེད་ཁག་ཆེཝ་སྦེ་ར་ཏེ་ང་བཅས་ག་ར་གིས་མཐོངམ་མས། ཏེ་ག་གིས་འབད་རུང་ཏེ་གཙོ་བོ་བཏོན་ཏེ་ར་འབད་དགོ་ཟེར་ཞུ་ནི་ལགས། དེ་འབདཝ་ད་ཏེ་ངེའི་ཁ་ཐུག་ལས་ཏེ་གཙོ་བོ་ར་དང་ཅ་མི་རྗེ་བློན་ཆེན་ཧེ་མ་ནཱ་བྱོན་མི་སྐབས་འདི་ལུ་ཡང་ཏེ་ནཱ་ང་བཅས་མི་དང་ང་གི་ཟམ་འདི་ཏེ་སྐབས་མེདཔ་ལས་བརྟེན་ཏེ་ཏེ་བཅའ་མ་ཚུགས་ཟེར་ཏེ་དེ་སྦེ་ནཱ་ལུ་མི་སེར་ལུ་གོ་བ་དེ་སྦེ་སྤྲོད་ནུག། ང་རའི་ཁ་ཐུག་ལས་འབད་རུང་ཏེ་གཙོ་བོ་ར་དེ་འདི་ཁག་ཆེ་ར་ཆེ། གཙོ་བོ་ར་མནོ་བ་འདི་ཐོབ་པ་ཅིན་ཏེ་ག་གིས་བཅའ་འོང་ཟེར་ཞུ་ནི་སྦེ་ཨིན་ལགས། ད་ནཱ་འདས་པའི་ལྔ་གི་ལོ་ནང་ལུ་ནཱ་དྲག་ཤོས་སྦེ་བཞུགས་པའི་སྐབས་ལུ་འབད་མ་ཚུགས་མི་འདི་ག་ཅི་ལས་བརྟེན་ཏེ་འབད་མ་ཚུགས་པས་ན། ད་ནཱ་ལས་ཕར་ལོ་ལྔ་ནང་ལུ་ཏེ་དོ་རུང་ནཱ་གིས་ཁས་བླངས་འབད་དེ་ཏེ་དེ་འབད་ཚུགས་མི་གི་གནད་དོན་འདི་ཏེ་ང་བཅས་ར་ག་ར་ལུ་གོ་བ་ཏེ་ལེགས་ཤོམ་སྦེ་གནང་ནི་འདི་གལ་ཆེ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་མེ་མདའ་སྒང་གི་ཟམ་འདི་ད་ཏི་རུ་མེད་པར་རྐྱབ་མ་ཚུགསཔ་ཨིན་ར་མས་ཟེར་ཞུ་ནི་ལགས། རྒྱུ་ཆ་ཁྲ་མེད་པར་རྐྱབ་མ་ཚུགསཔ་ཨིན་ར་མས། ཕར་ཤར་ཕྱོགས་ལུ་མར་ཉིམ་ཤར་ས་ལས་ཉིམ་ནུབ་ས་ཚུན་ཚོད་ལུ་ལམ་གནམ་གྲུ་ཤར་རུང་ཤར་བཏུབ་པའི་ལམ་མི་ལོ་ཀེམ་ཀེ་སྦེ་ཏེ་ཏི་རུ་འབད་བ་ཅིན་ཐེར་འབུམ་བརྒྱད་ལང་མ་ལས་ཅིག་གི་ཟད་འགྲོ་བཏང་སྟེ་སྦེ་རྐྱབ་ཅི། དེ་ཁས་བླངས་གསལ་བསྒྲགས་ནང་མེད་ལགས། ད་ནཱ་མེ་མདའ་སྒང་གི་ཟམ་འདི་ཏེ་ཏི་རུ་ས་ཡ་དག་པ་ཅིག་གི་ལོ་ཨིན་མས་ལགས། ད་གཙོ་བོ་ར་ང་བཅས་ག་ཅི་སྦེ་འབད་མ་ཚུགས་མས་ཟེར་བ་ཅིན་ནཱ་བྱི་ལི་སྒང་འདི་ང་བཅས་ར་གི་སྤུ་ན་ཁ་འདི་ལུ་ང་བཅས་ར་བྱི་ལི་སྒང་འདི་གནས་རྩ་ཆེ་ཏོག་ཏོ་ཅིག་སྦེ་བརྩིཝ་ཨིན་མས་ལགས། མར་རྫོང་འདི་བྱི་ལི་སྒང་གི་ཧ་པ་གུ་ལུ་ཤར་རྐྱབ་ཨིན་ཟེར་ཆ་བཞགཔ་མས། ཏེ་བྱི་ལི་སྒང་འདི་གནས་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་དེ་ལུ་གུས་ཞབས་བསྐྱེད་དགོ་པས་ལགས། ད་ང་བཅས་ར་གི་ནང་སྲིད་ཀྱི་ཏེ་བཅའ་ཁྲིམས་ནང་ར་འབད་རུང་ནང་སྲིད་ཀྱི་སྲོལ་འཛིན་གྱི་བཅའ་ཁྲིམས་ནང་ར་འབད་དེ་འབད་ས་ཅིག་རུང་ད་ང་བཅས་གནས་ཁ་དཀྲོག་མ་ཆོགཔ་སྦེ་ཡོད་ལགས། གནས་ཁ་དཀྲོག་མ་ཆོགཔ་སྦེ། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་དེ་ལུ་གུས་ཞབས་བསྐྱེད་དེ་ང་བཅས་ར་སྤུ་ན་ཁ་གི་མི་སེར་ལུ་ཕན་མི་ལགས། དེ་གིས་ང་བཅས་ར་སྤུ་ན་ཁ་གི་མི་སེར་གྱིས་ངལ་རངས་དགོ་ཡིད་ཆེས་དགོ་ལགས། གནས་འདི་ང་བཅས་ར་སྤུ་ན་ཁ་གི་གནས་ཨིན་ལགས། རྫོང་གཞིས་འདི་ང་བཅས་ར་ངག་དབང་རྣམ་རྒྱལ་གྱི་གདན་ས་ག་ནི་བ་བྱིན་རླབས་ཆེ་ག་ནི་བ་རྩ་ཆེ་བའི་གི་རྫོང་གཞིས་ཨིན་ལགས། ཨ་ནི་གི་གཙོ་བོ་ལུ་ང་བཅས་ཀྱིས་ནཱ་ལས་ཕར་ལམ་སྟོན་ཕར་ལས་ཚུར་ལམ་སྟོན་ཏེ་ལམ་གཞུང་ལམ་བཟོ་བཞག་སྒང་ཡར་རི་གུ་ལས་ལུ་ཁྱིམ་རྐྱབ་སྟེ་འགོ་བཙུགས་ད་པ་ཅིན་རྫོང་གི་བྱིན་རླབས་ཉམས་འགྱོ་འོང་ལགས། ད་དེ་ཁྱོད་ར་ད་ནཱ་ཏེ་ར་ཡོན་ཏན་ཡོད་མི་གི་མི་ཅིག་མས། ཁྱོད་ར་ཉམས་མྱོང་ཡོད་མི་མི་ཅིག་མས། ནཱ་གི་ཁྱོད་ར་ནཱ་གི་མི་ཨིན་མས། ཁྱོད་ར་གིས་དེ་ལུ་གུས་ཞབས་བསྐྱེད་ར་བསྐྱེད་དགོ་ཟེར་ཞུ་ནི། དེ་ཁྱོད་ར་མཁྱེན་ར་མཁྱེན་དགོ། ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ཕར་ཕུལ་ཏེ་གིས་སྦེ་ད་རིས་མར་ལས་ཕར་རྐྱབ་མི་འདི་ཨ་ནི་ལགས། གཞན་མར་ལས་ཕར་ག་ཅི་སྦེ་བལྟ་བ་ལགས། ད་དཀའ་ངལ་འདི་ང་བཅས་ཡོདཔ་ཤེས་ལགས། དཀའ་ངལ་ཡོདཔ་ཤེས་ར་ཤེས། ཡོདཔ་ཤེསཔ་འདི་སྦེ་མར་ལས་ཕར་བལྟ་མི་འདི་ཨ་ནི་ལགས། ད་ཟམ་འདི་མར་ཀླད་ཀའི་ཐང་དང་ལྕང་ལྗོངས་ཁ་མཇུག་ལས་ཕར་ལུ་བལྟ་ད་གེ། ད་རྒེད་འོག་བཞི་གི་མི་སེར་ལུ་དོན་ཕན་ནི་མས་ཟེར། ཁོང་ཕར་རྫོང་ནང་ཅིག་འགྱོ་སྟེ་འབད་རུང་ཧ་ག་ནང་ཅིག་འགྱོ་སྟེ་འབད་རུང་དུར་ཁྲོད་ནང་ཅིག་འགྱོ་སྟེ་འབད་རུང་སྨན་ཁང་ནང་འགྱོ་སྟེ་འབད་རུང་ར་ནཱ་མར་ལས་བཀོ་མ་དགོ་པར་ནཱ་ལས་ཕར་དྲངས་ཏེ་སྦེ་འགྱོ་ཚུགས་པས་ཟེར། ཨ་ནི་ལུ་སྟབས་བདེ་བའི་བལྟ་སྟེ་གིས་སྦེ་མར་ལས་ཕར་རྐྱབ་གེ་ཟེར་མི་ཨ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ལྟོ་མི་སེར་དམངས་གཙོ་ཚོགས་པ་ལུ་དྲི་བ་མཇུག་དེ་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ལགས། ལགས་སོ་ལགས། བྱི་ལི་སྒང་གི་གནས་འདི་ད་རིས་ནངས་པ་གི་གནས་མེན་མས་སྨོ་ལགས། ཏེ་ཨིན་དེ་ར་འབད་ས་ཅིག་རུང་ངེའི་ཁ་ཐུག་ལས་མི་སེར་དམངས་གཙོ་ཚོགས་པ་ལུ་དྲི་བ་འདི་ཏེ་ད་རིས་ནངས་པ་ནཱ་བུ་གིས་ང་བཅས་ཀྱི་གཞུང་གཡོགཔ་འདི་ཚུ་གི་ང་བཅས་ར་ཞི་བ་ལྷན་ཚོགས་ཀྱི་བཅའ་ཁྲིམས་འདི་བསྒྱུར་བཅོས་འབད་དེ་གིས་སྦེ་གཞུང་གཡོགཔ་འདི་ཚུ་དགོངསམ་ཞུ་ནི་གི་ ལོ་ཚད་ཡར་སེང་ནི་དང་དེ་ལས་ལྷག་སྟེ་གི་སྦེ་ཏེ་ང་བཅས་ར་གི་གཞུང་གཡོགཔ་རེ་རེ་བཞིན་དུ་གི་འཆར་གཞི་འདི་མེདཔ་བཏང་ནི་ཟེར་དེ་སྦེ་གསུང་ནི་འདུག་ལགས། ད་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་2013ལུ་ང་བཅས་ར་མི་སེར་དམངས་གཙོ་ཚོགས་པ་གིས་ང་བཅས་ར་གི་འབྲུག་རྒྱལ་ཁབ་ཀྱི་ན་གཞོན་མཐོ་རིམ་སློབ་གྲྭ་རྫོགས་མི་ཚུ་ག་ར་གི་PE འདི་མེདཔ་བཟོ་ནི་ཟེར་དེ་སྦེ་གསུངས་ཡི་ལགས། བཟོ་མ་ཚུགསཔ་ད་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་དེ་བཟོ་མ་ཚུགས་པའི་འདི་ཞི་བ་ལྷན་ཚོགས་འདི་བཙུགས་ཏེ་ཅིག་ཨིན་པས། དེ་ལུ་ཁོང་གིས་དབང་ཚད་མེད་ཟེར་གསུངས་ཡི། ད་ད་རེས་འབདཝ་ད་བཅའ་ཁྲིམས་འདི་བསྒྱུར་བཅོས་རྐྱབ་ནི་ཟེར་ཐོན་ཅི། ཏེ་དེ་གཉིས་རྟགས་མི་མཐུན་མས་ཟེར་མནོཝ་མས་ལགས་ང་ར་གིས་འབད་བ་ཅིན། ཏེ་རྟགས་མཐུནམ་འདྲཝ་ཅིག་འབད་བ་ཅིན་དེ་སྔ་ལས་ར་བསྒྱུར་བཅོས་རྐྱབ་སྟེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་གི་ཏེ་གི་རེ་ཇུ་ཨེཊ་སྟོང་ཕྲག་སྟོང་ཕྲག་སྦེ་ཡོད་མི་ཚུ་ད་རེས་ནངས་པ་སེམས་ཤི་སྡོད་མི་ཚུ་ལུ་གཡོག་གི་གོ་སྐབས་སྤྲོད་ནི་གི་དེ་སྔ་ལས་ར་སྡོད་ནུག་ཟེར་ཞུ་ནི། ཏེ་ད་ཨ་ནི་འབདཝ་ད་ལུ་ཏེ་ད་དེ་སྔ་འབད་མ་ཚུགས་མི་འདི་ད་རེས་འབད་ཚུགས་མི་འདི་བསྒྱུར་བཅོས་ག་དེ་སྦེ་ཡར་སོངམ་ན་ཟེར་དྲི་བ་བཀོད་དོ་ཟེར་ཞུ་ནི། ལགས་སོ། ད་ནཱ་ངེའི་མཉམ་རོགས་ཀྱིས་ལེགས་ཤོམ་ཅིག་སྦེ་ར་ཧ་མ་གོ་འོང་ནི་མས་ལགས། ད་ང་གིས་ད་ལམ་སྲོལ་གྱི་ཏེ་བཅའ་ཁྲིམས་ཡོད་ཟེར་ཞུཝ་མ་གཏོགས་ཅིག་ཏེ་བསྒྱུར་བཅོས་འབད་དགོ་པས་ཟེརཝ་ཨིན་ར་མེན་ལགས། ད་ལམ་སྲོལ་གྱི་བཅའ་ཁྲིམས་ནང་ལུ་ད་ང་བཅས་ར་གནས་སྐབས་འདི་རྩ་ཆེ་བའི་གི་གནས་སྐབས་ང་བཅས་རྒྱལ་ཁབ་ནང་གནས་སྐབས་འདི་ཚུ་ལུ་སྦོ་བཅའ་མ་ཆོགཔ་སྦེ་ཡོད་པས་ལགས། ཏེ་དཀྲོག་མ་ཆོགཔ་སྦེ་ཨ་ནི་ཞུ་ཞུཝ་ཨིན། ད་ང་བཅའ་ཁྲིམས་བསྒྱུར་བཅོས་འབད་ནི་ཟེར་བའི་ལོ་རྒྱུས་ནང་ལུ་ཕར་ཞུ་ར་མ་ཞུ། ད་ནི་ཐུགས་ཀྱི་བརྩེ་བ་བཞེས་གནང་། གནམ་མེད་ས་མེད་བཀའ་དྲིན་ཆེ་ཞུ་ཡི་ལགས། ད་གོ་རིམ་དྲི་བ་གི་གོ་རིམ་མཇུག་འདི་ནང་ལུ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་འབྲུག་སྐྱིད་ལམ་ཚོགས་པ་གི་ངོ་ཚབ་ལུ་སྐར་མ་1་ལགས། ལགས་སོ། ཨོ་རྒྱན་མ་པ་ཏེ་ཁྱེད་ར་ཀུན་མཉམ་གྱི་ཏེ་ལྟ་བ་འབད་རུང་ཏེ་ཨ་ནི་ང་བཅས་ར་ངན་ལྷད་བཀག་ནི་འདི་གནམ་མེད་ས་མེད་གལ་ཆེཝ་སྦེ་ར་ཏེ་ང་ར་འབད་རུང་མཇལཝ་མས་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ང་བཅས་ར་ཏེ་ད་རེས་ནཱ་བཙག་འཐུ་རན་མི་གི་སྐབས་འདི་ལུ་ངན་ལྷད་གནམ་མེད་ས་མེད་ཏེ་ཐོནམ་མས་ཟེར་གོཝ་མས་ལགས། ཏེ་ཧམ་པ་མ་འདྲཝ་ལེ་ཤ་འདུག། ཏི་རུ་གི་བྱིན་མི་གི་གསོལ་རས་བྱིན་མི་གི་ཏེ་ལྟོ་བྱིན་མི་གི་ཏེ་དེ་བ་ཡང་ལྷག་སྦེ་ད་རེས་ང་བཅས་ར་གི་མི་སྡེ་བརྡ་བརྒྱུད་ནང་ལུ་ཝི་ཅེཊ་ཕེསི་བུཀ་ནང་ལས་ཕར་གཏམ་མ་བདེ་མི་གི་གཏམ་འདི་ཚུ་བཀྲམ་སྤེལ་འབད་མི་བརྡབ་གསིག་རྐྱབ་མི་འདྲོག་བྱེལ་འཐབ་འབད་མི་འདི་ཚུ་ཡང་ཏེ་ང་རའི་ཁ་ཐུག་ལས་འབད་བ་ཅིན་དེ་ཡང་ངན་ལྷད་སྦེ་ར་བརྩིཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ང་བཅས་ར་ད་རེས་ནངས་པ་ཏེ་ང་བཅས་ར་མི་ངན་པ་དག་པ་ཅིག་གིས་ཏེ་དེ་བཟུམ་སྦེ་འབདཝ་ལས་བརྟེན་ཏེ་ང་བཅས་འབྲུག་པའི་མི་སེར་ཚུ་ག་ར་ཏེ་མ་ཤེསཔ་མས་མནོ་སྟེ་ཏེ་མཛདཔ་ཨིན་པས། ང་རའི་ཁ་ཐུག་ལས་འབད་བ་ཅིན་ང་བཅས་འབྲུག་པའི་མི་སེར་ག་ར་ཏེ་ཁྱད་ཆོས་དང་ལྡན་པའི་ག་ར་གིས་ཏེ་དབྱེ་བ་ཕྱེ་ར་ཕྱེ་ཚུགས་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ང་བཅས་ར་ངན་ལྷད་ཀྱི་དབང་དུ་ལུ་ཤོར་སོངམ་འདྲཝ་ཅིག་འབད་བ་ཅིན་ཏི་རུ་གི་དབང་དུ་ལུ་ཤོར་སོང་པ་ཅིན་ང་བཅས་ར་གི་མི་ཉམ་ཆུང་གི་ཏེ་ཨ་ལུ་བུ་ཚུ་དང་བུམོ་འདི་ཚུ་དེ་ནང་ལུ་བཅའ་མར་གཏོགས་ནི་གི་སྒོ་འདི་ཏེ་ད་ལྟོ་ཁྱེད་ར་གིས་ར་གནངམ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ཚོགས་རྒྱན་འདི་ཏེ་རང་གི་ལྷག་བསམ་རྣམ་དག་གི་སྒོ་ལས་སྦེ་གསང་བ་གི་ཚོགས་རྒྱན་འདི་བཙུགས་ར་བཙུགས་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ངེའི་དྲི་བ་འདི་ཏེ་ང་བཅས་ར་བཙག་འཐུ་ལས་འདས་མི་གི་ངན་ལྷད་འདི་ཚུ་ཏེ་ནཱ་མཉམ་རུབ་ཚོགས་པ་གིས་ཀུན་མཉམ་གྱིས་འབད་བ་ཅིན་ག་དེ་སྦེ་གདོང་ལེན་འབད་ནི་ཨིན་ན་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་སོ། ལགས་སོ་ཌོག་ཊར་བཀའ་དྲིན་ཆེ་ལགས། ཏེ་མ་པ་ད་ལྟོ་གོ་སྐབས་ཅིག་ལེན་ཞིནམ་ལས་ཞུ་གེ། ད་ད་ཅི་ང་བཅས་ཀྱི་ལྟ་བ་ཏེ་དང་པ་འདི་ར་ཏེ་ངན་ལྷད་རྩ་མེད་བཏང་ནི་ཨིན་ཟེར་ཞུ་ཡི་ལགས། ད་ངན་ལྷད་ཟེརཝ་ད་ང་བཅས་རའི་མི་མང་ཤོས་ཅིག་གིས་ར་ཏེ་ག་ཅི་མནོཝ་སྨོ་ཟེར་བ་ཅིན་ཏེ་ད་ཏི་རུ་གི་ཏེ་དེ་ནང་ར་ཏི་རུ་ཨ་ཙི་ཁྱབ་སོང་ས། ཏི་རུ་ཏེ་གཞུང་གི་ཏི་རུ་ཨ་ཙི་ཅིག་མ་དངུལ་འདི་ཚུ་ཕར་དང་ཚུར་བཀལ་སྦེ་འབདཝ་ད་ཏེ་ངན་ལྷད་སྦེ་བརྩིཝ་མས་ཟེར་དེ་སྦེ་མནོཝ་མས་ལགས། དེ་སྦེ་མེན་ཟེར་ཞུ་ནི། ངན་ལྷད་ཧམ་པ་མ་འདྲཝ་རྒྱག་ས་ཡོད་ཟེར་ཞུ་ནི་ཨིན་ལགས། དང་པ་ར་ང་བཅས་ར་སྲིད་བྱུས་ཀྱི་ངན་ལྷད་ཡོད་ལགས། སྲིད་བྱུས་ཀྱི་གི་སྦེ་ངན་ལྷད་འབད་ནི་གི་ཏེ་དེ་ནང་ལུ་དཔའ་བཅམ་ཞིནམ་ལས་ལགས། དེ་ལས་གཉིས་པ་འདི་ག་ཅི་ཡོད་ཟེར་བ་ཅིན་ང་བཅས་ར་ཏེ་མཁོ་སྒྲུབ་ཀྱི་ངན་ལྷད་ལགས། གཞུང་གི་ཅ་ལ་འདི་ཚུ་ག་ཅི་ར་ཉོ་སྟེ་འབད་རུང་དེ་ནང་ལུ་ཏེ་ངན་ལྷད་ཀྱི་ཐོག་ལས་སྦེ་འབད་ཞིནམ་ལས་མཁོ་སྒྲུབ་ཀྱི་ངན་ལྷད་ཡོད་ཟེར་ཞུ་ནི་ལགས། གསུམ་པ་འདི་ག་ཅི་ཡོད་ཟེར་བ་ཅིན་ང་བཅས་ར་ཞབས་ཏོག་གི་ངན་ལྷད་ལགས། དཔེར་ན་ག་ཏེ་ར་ཞབས་ཏོག་ལེན་པར་འགྱོ་རུང་སྨན་ཁང་ནང་འབད་རུང་ག་ཏེ་འབད་རུང་ཏེ་ངོ་ཤེས་པ་ཅིན་ཝའི་ཁྱོད་ངེ་གི་ཨ་ནི་ངོ་མི་ཤེས་ག། ངེའི་ཨ་ལུ་ཅིག་ཕར་བཙུགས་ནི་ཡོད་པས། ངེ་གི་ཏེ་ནེམ་ཞབས་ཏོག་ཅིག་ལེན་ནི་སྦེ་ཨིན། ཡིག་ཚང་ཅིག་ནང་ལས་ཁྱོད་ངོ་མི་ཤེས་ག་ཟེར། ཨ་ནི་ཚུ་ག་ར་ངན་ལྷད་ཨིན་ཟེར་ཞུ་ནི་ཨིན་ལགས། ཏེ་ཌོག་ཊར་གྱིས་གསུངམ་མས། ཏེ་ད་ག་དེམ་ཅིག་སྦེ་ང་བཅས་ཀྱིས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ད་རེས་ནཱ་ང་བཅས་ར་བཙག་འཐུ་གི་ངན་ལྷད་འདི་ཚུ་ཏེ་རྩ་མེད་ག་དེ་སྦེ་བཏང་ན་ཟེར། དེ་གཙོ་བོ་ར་ང་བཅས་ར་རྒྱལ་ཁབ་ནང་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་འདི་ཚུ་སྒྲིང་སྒྲིང་བཟོ་ད་པ་ཅིན་ཏེ་འདི་ཚུ་ག་ར་མར་ཕབ་རྐྱབ་ཚུགས་ཟེར་ཞུ་ནི་ཨིན་ལགས། ཏེ་ད་ཚོགས་མི་ཡོངས་ལུ་ཞུ་དགོ་པས། ཏེ་ང་བཅས་ར་ད་རེས་བཙག་འཐུ་གི་དུས་ཚོད་འདི་རན་སྦེ་འབདཝ་ད་ལུ་ཏེ་ད་རེས་ང་བཅས་ར་ཏི་རུ་ཨ་ཙི་ཅིག་ཐོབ་པས་ཟེར་མནོ་སྟེ་ཕམ་འདི་ཚུ་གིས་ཏི་རུ་ཨ་ཙི་ཐོབ་པས་ཟེར་མནོ་དེ་སྦེ་མཛད་མ་ད་ཟེར་ཞུ་ནི་ཨིན་ལགས། མ་འོངས་པ་ལུ་ད་རེས་ཏི་རུ་སྟོང་ཕྲག་གཅིག་གཉིས་ཀྱིས་མ་འོངས་པ་ལུ་ང་བཅས་ར་གི་བུ་གཞི་ང་བཅས་རའི་རྒྱལ་ཁབ་ཏེ་མེདཔ་བཏང་ནི་གི་ཏེ་ཉེན་ཁ་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ། ལགས་སོ། ད་དེ་བཟུམ་སྦེ་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། ད་ངེའི་ཁ་ཐུག་ལས་ཀུན་མཉམ་ཚོགས་པ་གི་ངོ་ཚབ་ལུ་དྲི་བ་འདི་ཏེ་ཐུང་ཀུ་ཅིག་ར་ཨིན་ཟེར་ཞུ་ནི། ཏེ་ནཱ་ནགས་ཚལ་གྱི་མཁས་མཆོག་ཅིག་འབད་འབད་ཞིནམ་ལས་ཏེ་ད་ཅི་ང་བཅས་ར་རི་དྭགས་སེམས་ཅན་གྱི་ཐོག་ལུ་ཉེསཔ་བཀལཝ་ད་གི་ཐབས་ཤེས་སྟོན་དགོ་པས་ཟེར་གསུངས་ཏེ། ཏེ་ང་ར་ ཧེ་མ་ནགས་ཚལ་ལས་ཁུངས་ནང་ཕྱག་ཞུ་མི་ཅིག་འབད་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ང་བཅས་མི་སེར་ཚུ་ག་ར་ལུ་ར་ཏེ་རི་དྭགས་སེམས་ཅན་གྱི་གནོདཔ་བཀལ་ཏེ་གིས་སྦེ་གནམ་མེད་ས་མེད་ང་བཅས་ལུ་ཏེ་ག་ཅི་ལོ་གུ་ཕོག་སྟེ་ཡོད་ཟེར་ཞུ་ནི། གུ་ཕོག་ནི་གི་དོན་ལས་ང་རའི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་འཆར་གཞི་ཡང་བཟོ་སྟེ་གིས་སྦེ་ཏེ་ཨ་ནི་ཕུལ་ཡི་ཟེར་ཞུ་ནི་ལགས། ཏེ་ཨ་ནི་ཕུལ་ཏེ་གིས་2008ལུ་ཡང་ཕུན་སུམ་ཚོགས་པ་གི་ཏེ་ཕྱག་ལག་ལེན་འཐབ་ཅི། དེ་ལས་ལྷགཔ་སྟེ་འདས་པའི་གཞུང་གིས་ནི་ར་ལག་ལེན་འཐབ་ཅི་ཟེར་ཞུ་ནི། དེ་རེ་ནཱ་ལས་ཕར་ཡོད་མི་གི་ཏེ་བི་ཇི་ལི་གི་ཐགཔ་དཀྲི་མི་འདི་ཏེ་ནཱ་ལས་ཨིན་ཟེར། དེ་འབདཝ་ད་ངེའི་ཁ་ཐུག་ལས་ཏེ་ནཱ་མཁས་མཆོག་ཅིག་འབད་ཞིནམ་ལས་དྲི་བ་འདི་ག་ཅི་སྨོ་ཟེར་བ་ཅིན་ད་སྤྱ་གི་ཐོག་ལུ་གནོདཔ་བཀལཝ་ད་བཀག་ཐབས་ཅིག་ག་དེ་འབད་ཚུགས་ག་ཟེར་དྲི་བ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ད་ལྟོ་དྲི་བ་འདི་ནགས་ཚལ་ཅིག་གིས་ནགས་ཚལ་ཅིག་ལུ་དྲི་བ་བཀོདཔ་མས་ཟེར་ཞུ་ནི་ལགས། གནམ་མེད་ས་མེད་ལེགས་ཤོམ་མས་ཏེ། ཏེ་མ་པ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ང་ར་ལོ་དྲུག་བདུན་དེ་ཅིག་གི་ཏེ་ཕར་གཞལམ་སྒང་ཏེ་ཕར་ལུ་ཀྲོང་གསར་དང་གཞལམ་སྒང་གི་ཕར་ལས་ཕར་ཏེ་ནགས་ཚལ་གཙོ་འཛིན་འགོ་དཔོན་སྦེ་ཕྱག་ཞུ་བའི་སྐབས་ལུ་ང་ར་གི་ཡིག་ཚང་གིས་སྦེ་ཏེ་ཡུདཔ་ཅིག་ཀི་ལོ་མི་ཊར་བརྒྱ་ལྷག་ཙམ་ཅིག་ཏེ་གློག་མེ་ར་བ་འདི་ཚུ་གུང་སྒྲིག་འཐབ་ཞིནམ་སྦེ་བསྐྲུན་ཡི་ཟེར་ཞུ་ནི་ལགས། དེའི་སྐབས་ལུ་ཏེ་ང་བཅས་ཀྱིས་ག་ཅི་མཇལ་ཡི་ཟེར་བ་ཅིན་ཏེ་ཚ་གྱང་གནམ་མེད་ས་མེད་སྦོམ་འབག་ཅི་ལགས། མ་པ་གཞུང་གི་ཁ་ཐུག་ལས་མ་དངུལ་གནངམ་མས། མི་སེར་གྱིས་ཞབས་ཏོག་ཞུཝ་མས། གནམ་མེད་ས་མེད་ལེགས་ཤོམ་མས་ལགས། ད་ལྟོ་དོན་ཐུང་ཀུ་ཅིག་གི་དོན་ལུ་ང་བཅས་ཀྱིས་ལོ་ནཱ་ལས་ཕར་10་20་དེ་ཅིག་གི་དོན་ལུ་ང་བཅས་ཀྱིས་འདི་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ང་ར་གི་ཚ་གྱང་ག་ཅི་ཡོད་ཟེར་བ་ཅིན་མ་འོངས་པ་ལུ་ད་ང་བཅས་ཀྱིས་གློག་མེ་ར་བ་འདི་བསྐྲུན་སྦེ་འབདཝ་ད་ལུ་དེ་ནང་ལུ་ཤིང་གནམ་མེད་ས་མེད་ཤིང་འགྱོ་དགོ་ལགས། ཤིང་གཅིག་བཀལ་ནི་གི་དོན་ལུ་ལོ་100་སྦེ་འགོར་ཡི་ཟེར་ཞུ་ནི་ལགས། ད་ཕར་ང་ར་གཞལམ་སྒང་སྡོད་སྦེ་འབདཝ་ད་ལུ་ཚར་གཅིག་འབདཝ་ད་ལུ་ཏེ་ཡར་རྒེད་འོག་ཅིག་ནང་ལས་དེ་ནང་ལུ་ཤིང་གི་གཙོ་ཕུག་45་དགོ་པས་ཟེར་མས་ལགས། ཏེ་ཨ་ནི་འབདཝ་ད་ཨ་ནི་བཟུམ་ཚ་གྱང་ཕོགཔ་ཅིག་ལགས། ཏེ་ཨ་ནི་བཟུམ་ང་བཅས་ར་མ་འོངས་པ་ལུ་ཏེ་ནགས་ཚལ་ལུ་ཐོ་སྦོམ་སྦེ་མི་ཕོག་ག་ཟེར་མནོ་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ལགས་སོ། ད་ད་ལྟོ་ནཱ་ལུ་མཇུག་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། བཀའ་དྲིན་ཆེ། ད་ངེའི་ཁ་ཐུག་ལས་ད་ཀུན་མཉམ་གྱི་ཁ་ཐུག་ལས་ངན་ལྷད་ཀྱི་སྐོར་ལས་ཏེ་ལོག་ཅི་ལོག་ཅི་ར་གསུངས་ཏེ་ཏེ་གཞན་ཁ་ལས་ཕར་ཉན་ནི་འབད་རུང་ད་ངན་ལྷད་སྐོར་ལས་ར་མས། ཏེ་ད་རིས་ནཱ་ལུ་ད་ངན་ལྷད་ཀྱི་སྐོར་ལས་ཏེ་དེ་སྦེ་གསུངམ་ཨིན་པས། ཏེ་ད་ང་བཅས་ར་མི་སེར་རྣམ་རྟོག་ལང་ནི་ཉེན་ཁ་ཡང་འདུག་ལགས། ཏེ་ཝའི་ད་ག་དེ་སྦེ་ཨིན་ན་ད་ངན་ལྷད་ཀྱི་སྐོར་ལས་འདི་ད་ལོ་རྒྱུས་འདི་ཏེ་ལོག་ཅི་ལོག་ཅི་ར་ཐོནམ་མས། ཏེ་ད་ང་བཅས་ར་ཞི་གཡོགཔ་འདི་ཚུ་ཏེ་ད་ང་བཅས་ར་གི་རྩ་བ་གསུམ་ལུ་ཕྱག་ཞུ་སྟེ་གི་སྦེ་དཀའཝ་སྤྱད་དེ་གི་སྦེ་ཏེ་དེ་སྦེ་འབད་མི་ཚུ་སེམས་ཤེས་ནི་གི་ལཱ་ཨིན་མས། ཏེ་ད་གཙུག་སྡེ་གཞན་དང་གཞན་འདི་ཚུ་ཏེ་ད་ཁོང་གིས་ད་ལྟོ་ཚུན་ཚོད་རྒྱལ་ཁབ་ནང་ཕྱག་ཞུ་མི་འདི་ཚུ་ཝའི་ང་བཅས་ཀྱིས་རྩ་འགེངས་ག་དེ་སྦེ་འབད་རུང་ངན་ལྷད་ཀྱི་དབང་དུ་ར་ཤོར་རེ་ཟེར་གྱི་ཐུགས་ཀྱི་ཚ་གྱང་བཞེས་ནི་ཉེན་ཁ་འདུག། ཏེ་ད་ངན་ལྷད་འདི་ང་བཅས་ར་གི་རྒྱལ་ཡོངས་དང་རྒྱལ་ཁབ་ནང་ལུ་ད་རུང་རྒྱལ་སྤྱི་གི་ཏེ་དྭངས་གསལ་གྱི་ཚད་གཞི་དང་འཁྲིལ་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་180ལས་ཏེ་མར་26གུ་ལུ་བབས་ཅི་ལགས། ཏེ་རྒྱལ་ཁབ་180ལས་26གུ་ལུ་བབས་དོ་འདི་གནམ་མེད་ས་མེད་ཀྱི་ལེགས་ཤོམ་གྱི་གྲངས་སུ་ར་ཨིན། ད་ཨ་ནི་འབདཝ་ད་ལུ་ད་ཁྱེད་ཀྱི་ཁ་ཐུག་ལས་ཀུན་མཉམ་གྱི་ཁ་ཐུག་ལས་ཏེ་ངན་ལྷད་འདི་དོ་རུང་ད་གནམ་མེད་ས་མེད་ཀྱི་གཙོ་བོ་བཏོན་ཏེ་གསུངམ་ད་ལུ་ཨ་ནི་ལུ་ཏེ་ད་ཁྱེད་ཀྱིས་ཏེ་ད་འདི་གི་དོགས་སེལ་ཅིག་ཏེ་ལེགས་ཤོམ་སྦེ་ར་ནཱ་མི་སེར་ལུ་ཕུལ་ནི་འདི་ཁག་ཆེ་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། མ་པ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས། ད་ཅི་ལས་ར་ཞུ་ཡི། ང་བཅས་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན་ལགས། ད་ད་ཅི་ཚད་འདི་ང་བཅས་ར་180འབད་རུང་ད་175འབད་རུང་ད་རྒྱལ་ཁབ་འདི་ནང་ལས་མར་24ནང་ལྷོད་སོ་ནུག་ཟེརཝ་ད་ང་བཅས་རྒྱལ་ཁབ་དང་རོགས་ཀྱི་རྒྱལ་ཁབ་མི་འདྲ་ཟེར་ཞུ་ནི་ཨིན་ལགས། ང་བཅས་རྒྱལ་ཁབ་འདི་མི་རློབས་འབད་རུང་ཏེ་མི་གནམ་མེད་ས་མེད་ཉུང་དྲགས་ཨིན་ཟེར་ཞུ་ནི་ཨིན་ལགས། ཡོདཔ་ཅིག་འབུམ་དྲུག་དེ་ཅིག་ར་ཨིན། ངོ་མ་ར་འབད་བ་ཅིན་ཏེ་འབུམ་དྲུག་དེ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཚད་འདི་ད་ལྟོ་རྒྱལ་ཁབ་ཆུང་ཀུ་ཅིག་གི་ཏེ་175ནང་ལས་མར་26ནང་འབདཝ་ད་ཏེ་གནམ་མེད་ས་མེད་ཉེན་ཁ་ཆེཝ་སྦེ་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ཏེ་ད་ངན་ལྷད་འདི་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ངན་ལྷད་འདི་ག་ཏེ་ཡོད་ཟེར་ཞུ་ནི་ཨིན་ལགས། ད་སྔོན་མ་ང་བཅས་ར་ལོ་10གྱི་ཧེ་མ་ལུ་ཏེ་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་མ་བཙུགས་པར་འབདཝ་ད་ལུ་ངན་ལྷད་ཀྱི་ལོ་རྒྱུས་གནམ་མེད་ས་མེད་མེད་ལགས། དེ་ནང་ལུ་ག་ར་མ་བཏུབ་བཏུབ་སྦེ་ཕྱག་མ་བཏུབ་བཏུབ་སྦེ་ཞུ་སྟེ་ར་ཡོད། ད་ང་བཅས་ཀྱི་དམངས་གཙོ་གི་རིང་ལུགས་འདི་ག་དེ་འགོ་བཙུགས་ཞིནམ་ལས་ཏེ་དེ་ནང་ལུ་ངན་ལྷད་ལུ་ཕར་ཆགས་སྡང་ཕྱོགས་རིས་འདི་གི་ཐོག་ལས་སྦེ་ཡར་ལུ་ཚུར་འཐེན་ཡར་ལུ་ཕར་ཕུད་ཏེ་དེ་བཟུམ་གནམ་མེད་ས་མེད་ཏེ་ལོ་རྒྱུས་འདི་ཚུ་ཐོན་ཏེ་ར་ཡོད། ཏེ་གནས་སྟངས་འདི་གུ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཀུན་མཉམ་ཚོགས་པ་གི་ཏེ་ཚ་གྱང་འབག་སྟེ་ཏེ་ང་བཅས་ཀྱི་ལྟ་བ་ཅིག་དང་པ་ལྟ་བ་དང་པ་ར་ཏེ་བཞག་མི་འདི་དེ་ཨིན་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་གོ་སྐབས་ཐོབ་སྦེ་འབད་བ་ཅིན་ང་བཅས་ཀྱིས་ག་དེ་དྲག་དྲག་གཞུང་སྐྱོང་ལེགས་ལྡན་ཟེར་གུཌ་གོ་ཝར་ནེནསི་ཟེར་ལགས། ང་བཅས་ཀྱིས་ཨ་ནི་ལག་ལེན་འཐབ་ཞིནམ་ལས་ཏེ་ག་དེ་དྲག་དྲག་ང་བཅས་རའི་རྒྱལ་ཁབ་ནང་གི་ད་ལྟོ་ཚུན་ཚོད་ཏེ་ད་ངན་ལྷད་ཡོད། ཏེ་མཐོང་སྟེ་ཡོད། ད་རེས་ནངས་པ་རྒྱང་བསྒྲགས་ནང་ཐོན་ཏེ་ཡོད་ཟེར་ཞུ་ནི། གནས་ཚུལ་སྦེ་ཏེ་མཇལ་མཇལ་ས་ར་ཡོད་ཟེར་ཞུ་ནི། དེ་ཚུ་ག་དེ་དྲག་དྲག་ཏེ་ང་བཅས་ཀྱིས་མར་ཕབ་འབད་ནི་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་གི་གོ་རིམ་ནང་ལུ་འབད་བ་ཅིན་ཏེ་ཁོང་ར་གི་ཏེ་ཚོགས་པ་གི་ལྟ་བ་དང་གཞི་རྩ་གི་ཐོག་ལུ་སྦེ་གསལ་བཅུག་ཕུལ། དེ་ལས་གཅིག་གིས་གཅིག་བར་ན་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ད་ལྟོ་ནང་ལུ་འབད་བ་ཅིན་ད་ང་བཅས་ཀྱི་གོ་རིམ་འདི་ཁྲིད་འབདཝ་ད་ལུ་རྒྱལ་ཡོངས་ཀྱི་དོན་ཚན་གྱི་ཐོག་ལུ་ཏེ་གསལ་བཅུག་ཕུལ་ཏེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ད་དང་པ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ང་ལུ་དོན་ཚན་གྱི་ཨང་གྲངས་ཙམ་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཞུ་གེ་ལགས། དེ་ལས་ཅིག་ད་ང་བཅས་ར་ནཱ་ནུབ་ཕྱོགས་དང་བྱང་ཕྱོགས་ཀྱི་རྫོང་ཁག་ཚུ་ནང་ལུ་འབད་དེ་གཏམ་ཟེར་སྟབས་བདེ་མ་བདེཝ་མེདཔ་འོང་ལགས། ཏེ་ད་མང་ཤོས་ཅིག་ཤར་ཕྱོགས་དང་ཏེ་ལྷོ་ཕྱོགས་ཚུ་ནང་ལུ་འདི་བཟུམ་གྱི་དོན་ཚན་གྱི་ཐོག་ལས་གསལ་བཅུག་ཕུལཝ་ད་ལུ་མང་ཤོས་ཀྱིས་ར་དོགས་པ་ག་དེ་སྦེ་ཟེར་བ་ཅིན་ཁོང་གིས་རྫོང་ཁག་ལེགས་ཤོམ་སྦེ་མི་མཁྱེན་དོ་ཟེར་བའི་གི་ཏེ་དོགས་པ་འདི་སྦོམ་སྦེ་ར་འདུག་ཞུ་ནི་ལགས། འདི་རྩ་དང་སྤུ་ལས་ར་མི་བདེན་ཞུ་ནི་ལགས། འདི་ནང་ལུ་རྫོང་ཁག་ཡང་ཡོད། ཨིང་སྐད་ཡང་ཡོད། འདི་ནང་ལུ་བཅའ་མར་གཏོགས་མི་ག་ར་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ཨིན་ཞུ་ནི་ལགས། ཨ་ནི་འབདཝ་ལུ་ཏན་ཏན་འདི་ནང་ལུ་ཐུགས་ཀྱི་དོགས་པ་ག་ནི་ཡང་མེད་ཞུ་ནི་ལགས། དང་པ་ལགས། ལགས་སོ། ད་རྒྱལ་ཡོངས་ཀྱི་དོན་ཚན་རྩ་དོན་གྱི་ཐོག་ལས་ཡན་ལག་སྡེ་ཚན་བཞི་གི་ནང་ལས་ད་རེས་ཀྱི་ནཱ་གི་རྩ་དོན་འདི་ག་ཅི་སྨོ་ཟེར་བ་ཅིན་བློན་པོ་སྟོད་ཝང་གི་འདེམས་ཁོངས་ནང་ལུ་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མས་ལགས། དོན་ཚན་རྩ་དོན་འདི་ངོ་མ་ལགས། ད་འདི་གི་ཡན་ལག་སྡེ་ཚན་ནང་ལས་འབྲུག་མཉམ་རུབ་ཚོགས་པ་ལུ་འབད་བ་ཅིན་དང་པ་ཨིན་མས། འདི་ནང་ལུ་ག་ཅི་སྨོ་ཟེར་བ་ཅིན་གཞུང་སྐྱོང་ལེགས་ལྡན་ཟེར་མས་ལགས། འདི་ལུ་སྐར་མ་3་ཕུལ་དོ་ལགས། ལགས་སོ། མ་པ་ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་ག་ར་གིས་མཁྱེན་ས་ཨིན་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་ཚུ་གིས་བརྩམས་བཞག་མི་གི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་སྒྲུབ་ཐབས་ལུ་ཏེ་ང་བཅས་ར་གིས་ང་ར་གིས་ཨ་ནི་སྦེ་བལྟཝ་འདྲཝ་ཅིག་འབད་བ་ཅིན་ཚོགས་པ་བཞི་གི་ཏེ་གཞི་རྩ་དང་ལྟ་བ་འདི་ཏེ་ག་ར་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་གི་དོན་ལུ་ཨིནམ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཀ་ཆེན་བཞི་པའི་ནང་ལས་ཀ་ཆེན་དང་པ་ཅིག་ཏེ་ང་བཅས་རའི་ཏེ་གཞུང་སྐྱོང་ལེགས་ལྡན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་ང་བཅས་ར་གཞུང་འདི་ཏེ་ལེགས་ཤོམ་སྦེ་ཕྱག་ལཱ་མཛད་དགོཔ་འདྲཝ་ཅིག་འབད་བ་ཅིན་ཏེ་ཡར་ང་བཅས་ར་ལྷན་རྒྱས་ནང་ལས་འགོ་བཙུགས་ཏེ་དེ་ལས་ང་བཅས་རའི་གི་ལྷན་ཁག་དེ་ལས་ལྷན་ཁག་ག་ར་དེ་ལས་རྫོང་ཁག་ནང་ལས་ཕར་ག་ར་ལེགས་ཤོམ་སྦེ་ཕུལ་ནི་འདི་གལ་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ར་མི་སེར་ལུ་ཏེ་ཁག་ཆེ་ཤོས་ཆེ་ཤོས་འདི་ར་མི་མང་ཞབས་ཏོག་འདི་ཚུ་ཨིན་ཟེར་ཞུ་ནི་ལགས། ཏེ་གཞུང་འདི་ག་གིས་སྐྱོང་སྟེ་ར་འབད་རུང་ཏེ་ང་བཅས་རའི་གི་མི་མང་གི་ཞབས་ཏོག་འདི་ཚུ་ལེགས་ཤོམ་སྦེ་ཕུལ་མ་ཚུགས་པ་ཅིན་དེ་གི་ཕར་གྲུབ་འབྲས་འདི་ཚུ་ང་བཅས་ར་མི་སེར་ཚུ་ལུ་མ་ཐོབ་འདྲཝ་ཅིག་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་ནི་ལུ་ལཱ་ཁག་ཡོད་ཟེར་ཞུ་ནི་ལགས། གཉིས་པ་སོངམ་ད་ང་བཅས་ར་འདས་པའི་གཞུང་གཉིས་ཀྱིས་ཏེ་ད་རེས་ཕྱག་ལཱ་ལེ་ཤ་མཛད་དེ་ར་འབད་རུང་ཏེ་དེ་ཚུ་ག་ར་ཏེ་ང་བཅས་ཀྱིས་བལྟ་བ་ཅིན་ང་བཅས་ར་གི་ཇི་ཌི་པི་འདི་ག་དེམ་ཅིག་ཡར་སོ་ཡི་ཟེར། ང་བཅས་ར་བོ་ལེ་རོ་རྒེད་འོག་ནང་ལས་ཕར་ག་དེམ་ཅིག་བཀྲམ་སྤེལ་འབད་ཡི་ཟེར། ཨེགསི་ཀེ་ཝེ་ཊར་ག་དེམ་ཅིག་བཏང་ཡི་ཟེར། ག་རི་ལམ་འདི་ག་དེམ་ཅིག་བསལ་ཡི་ཟེར་ག་ར་ཐོ་གུ་བཀལ་ཏེ་མས་ཟེར་ཞུ་ནི་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྒྲུབ་ཐབས་མཛད་པ་འབད་བ་ཅིན་ཏེ་དེ་བ་ཡང་ལྷག་སྦེ་འབད་དགོ་ཟེར་ཞུ་ནི་ལགས། ང་བཅས་ར་མི་རེ་རེ་གིས་ཏེ་རྒྱལ་ཡོངས་ང་བཅས་ར་དགའ་སྐྱིད་འདི་སྐྱོང་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ར་མཉམ་རུབ་ཚོགས་པ་གི་ཁ་ཐུག་ལས་འབད་རུང་ཏེ་ང་བཅས་ར་རྒྱལ་ཁབ་འདི་གོང་འཕེལ་གནམ་མེད་ས་མེད་ལེགས་ཤོམ་འགྱོ་བའི་སྐབས་འདི་ལུ་ཏེ་ང་བཅས་ར་གཞུང་སྐྱོང་ཚུ་གིས་ཏེ་ལེགས་ཤོམ་སྦེ་ཕྱག་ལཱ་མཛད་དེ་ར་འབད་རུང་ཕན་པ་འདི་ང་བཅས་ར་མི་སེར་ཉམ་ཆུང་ཚུ་ལུ་མ་ལྷོདཔ་འདྲཝ་ཅིག་འབད་བ་ཅིན་ཡོདཔ་དང་མེདཔ་གི་ཁྱད་པར་འདི་སྦོམ་སྦེ་ཆགས་ནི་མས་ཟེར་ང་བཅས་ཞུ་བཞིན་དུ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་ཏེ་གཞུང་སྐྱོང་ལེགས་ལྡན་ཅིག་ཁག་ཆེ་ཤོས་ཆེ་ཤོས་འདི་ར་ཏེ་རུང་དམངས་གཙོ་ཚོགས་པ་གིས་ལོག་ཅི་ལོག་ཅི་ར་ཞུཝ་མས། དབང་ཚད་ཕྱིར་སྤེལ་ཟེར། ཏེ་དེ་ང་བཅས་ར་དབང་ཚད་འདི་མར་རྒེད་འོག་ནང་ལུ་བསྐྱལ་དགོ་ཟེར། ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་རྒེད་འོག་ལྟེ་བ་ལུ་རྐྱངམ་ཅིག་མེན་པར་སྤྱི་འོག་ལྟེ་བ་ལུ་ཚུན་ཚོད་ལྷོད་དགོ་ཟེར་ཞུ་ནི་ལགས། ང་བཅས་ར་སྤྱི་འོག་ཚོགས་པ་ལས་བརྒྱུད་དེ་གིས་སྦེ་ང་བཅས་ར་མི་སེར་ག་ར་མནོ་བ་ཞུ་ནི་ཡོད་རུང་ག་ཅི་འབད་ནི་ཡོད་རུང་སྤྱི་འོག་ཚོགས་པ་ལས་བརྒྱུད་དེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ལས་གཞུང་གི་ཞབས་ཏོག་འདི་ཚུ་མི་མང་གི་ཞབས་ཏོག་འདི་ཚུ་ང་བཅས་ར་མི་སེར་གྱི་ཕྱག་ལུ་ལེགས་ཤོམ་སྦེ་ལྷོད་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་གཞུང་དོན་ལེགས་ལྡན་འདི་ང་བཅས་ར་ཕར་རྒྱལ་ས་ལྟེ་བ་རྐྱངམ་ཅིག་མེན་པར་ཏེ་ང་བཅས་ར་གི་རྫོང་ཁག་དང་རྒེད་འོག་རྒེད་འོག་ནང་ལས་ལྷག་སྦེ་སྤྱི་འོག་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་དབང་ཚད་ཕྱིར་སྤེལ་མེན་ཚེ་ཏེ་ང་བཅས་ར་གི་གཞུང་དོན་ལེགས་ལྡན་འདི་གནམ་མེད་ས་མེད་ལེགས་ཤོམ་སྦེ་ཏེ་འགྱོ་ནི་གི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ད་ལྟོ་གསལ་བཅུག་གི་གོ་དོན་དང་འཁྲིལ་ཏེ་གིས་སྦེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་བཀའ་དྲིན་ཆེ་ལགས། ད་ངེའི་དྲི་བ་འདི་ཏེ་ད་ང་བཅས་ར་ད་རིས་ག་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་དེ་གུ་ཨིན་པས་གཞི་རྩ་གུ། ད་ད་རིས་ནངས་པ་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞིབ་འཚོལ་ལྟེ་བ་ལས་ཏེ་ག་ཅི་ཐོན་ཡི་ཟེར་བ་ཅིན་གྲུབ་འབྲས་ཅིག་ང་བཅས་ར་རྒྱལ་ཁབ་ནང་ལུ་བལྟ་བ་ཅིན་ང་བཅས་ར་གི་གཡུས་ཁ་ལུ་སྡོད་མི་གི་མི་སེར་འདི་ཚུ་དང་ཁྲོམ་ཁར་སྡོད་མི་མི་སེར་ཚུ་གི་བར་ན་གུ་ལུ་བལྟ་བ་ཅིན་གཡུས་ཁར་སྡོད་མི་མི་སེར་འདི་ཚུ་དེ་ཅིག་ར་སེམས་མ་དགའ་བར་འདུག་ཟེར་ཨིན་པས་ལགས། ང་བཅས་ར་ཁྲོམ་ཁར་སྡོད་མི་འདི་ཚུ་ཏེ་མངམ་སེམས་དགའ་སྟེ་འདུག་ཟེར། ཏེ་ད་དེ་ཞིབ་འཚོལ་གྱི་གྲུབ་འབྲས་དང་འཁྲིལ་བ་ཅིན་ཏེ་ད་ནཱ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་ད་ཨ་ནི་གཡུས་ཁ་གི་མི་སེར་ཚུ་ཚུ་འདྲ་མཉམ་དང་དྲང་བདེན་སྦེ་ཏེ་གཡུས་ཁ་གི་མི་དང་ཁྲོམ་གྱི་མི་འདྲ་འདྲ་ཅིག་ཏེ་ག་དེ་སྦེ་བཟོ་ཚུགས་ག་ཟེར་ང་རའི་ཁ་ཐུག་ལས་དྲི་བ་འདི་བཀོད་ནི་ཨིན་ལགས། དེ་བཀོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་ཕུན་སུམ་ཚོགས་པ་ལུ་བལྟ་བ་ཅིན་ལགས། ང་བཅས་ཀྱི་གཞི་རྩ་དང་ལྟ་བ་འདི་འདྲ་མཉམ་དང་དྲང་བདེན་ཨིན་ཟེར་ཞུ་ནི་ལགས། ཏེ་ཨ་ནི་བཟུམ་ཅིག་འབདཝ་ད་ལུ་ཏེ་ནཱ་གི་ཁ་ཐུག་ལས་ད་ཏེ་ང་བཅས་ཀྱི་གཡུས་ཁ་གི་མི་སེར་འདི་ཚུ་ཁྲོམ་ཁ་གི་མི་སེར་བཟུམ་སྦེ་ར་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཏེ་བཞག་ནི་གི་ཏེ་ག་དེ་སྦེ་འཆར་གཞི་ཅིག་ཡོད་ག་ཟེར་གསུངས་གནང་། ལགས་སོ། ཌོག་ཊར་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ནི་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་ཞུ་ཞུ་ས་ར་ཡོད་ཟེར་ཞུ་ནི་ལགས། ད་རེས་ནངས་པ་གི་གནས་སྟངས་ནང་ཡོདཔ་འདྲཝ་ཅིག་འབད་བ་ཅིན་ཡོད་མི་ཚུ་མང་ཤོས་ཅིག་ཁྲོམ་ཁ་ནང་མེད་མི་ཚུ་ག་ར་ང་བཅས་ར་གི་གཡུས་ཁ་ལུ་ཨིན་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་གཡུས་ཁ་གི་མི་སེར་ཚུ་ཡང་འོང་འབབ་འདི་ཚུ་ག་དེ་སྦེ་ཡར་དྲག་བཟོ་ནི་ཨིན་ན། ཁོང་གི་སྟབས་མ་བདེཝ་འདི་ཚུ་ག་དེ་སྦེ་སེལ་ནི་ཨིན་ན། ང་བཅས་ཉམ་ཆུང་ཚུ་ལུ་གཙོ་བོ་བཏོན་ཏེ་གིས་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་བརྩམ་དགོ་མི་གནད་དོན་འདི་ར་འདི་ཨིན་ཟེར་ཞུ་ནི་ལགས། ང་བཅས་ཀྱི་ཨ་ལུ་བུ་ཚུ་འདི་ཚུ་ཀི་ལཱསི་10ནང་ལས་11བཟོ་ཚུགས་མི་འདི་སྐུགས་ཚད་མེད་པར་པཱསི་ཐོནམ་རྐྱངམ་ཅིག་གིས་བཏུབ་ཟེར་ཞུ་མི་འདི་ཏེ་མང་ཤོས་ང་བཅས་ར་གཡུས་ཁར་སྡོད་མི་ཚུ་གི་ཨ་ལུ་བུ་ཚུ་དང་བུམོ་འདི་ཚུ་ཏེ་གོ་སྐབས་མེདཔ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། རོགས་ཡོད་མི་ཚུ་འབད་བ་ཅིན་ཏི་རུ་སྤྲོད་དེ་གིས་སྦེ་སྒེར་སྡེ་གི་སློབ་གྲྭ་ནང་འགྱོ་ཚུགས་པས། གཡུས་ཁ་གི་བུ་ཚུ་འདི་ཚུ་འབད་བ་ཅིན་ཏེ་ཀི་ལཱསི་10ནང་ལས་འཛག་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་10ལས་11བཟོ་ཚུགས་འགྱོ་ནི་འདི་སྐུགས་ཚད་མེདཔ་སྦེ་བཟོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། སོ་ནམ་གོང་འཕེལ་གཏང་དགོ་པས་ཟེར་མི་འདི་དེ་ལས་བརྟེན་ཏེ་ཨིན་ལགས། ང་བཅས་ར་མི་སེར་ཚུ་གི་སོ་ནམ་ལས་ཐོན་མི་མཐུན་རྐྱེན་འདི་ཚུ་ག་ཅི་ར་འབད་དེ་ར་འབད་རུང་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་སྦེ་གཞུང་གིས་ཉུང་ཤོས་ནང་སྦེ་ཏེ་འོང་འབབ་འདི་ཚུ་ལེགས་ཤོམ་སྦེ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ཏེ་ད་མ་འོངས་པ་ནང་ལུ་ང་ར་གིས་ག་དེ་སྦེ་ཏེ་མནོ་བསམ་བཏངམ་སྨོ་ཟེར་བ་ཅིན་ང་བཅས་ར་ཕྱིའི་རྒྱལ་ཁབ་ཡར་དྲག་འགྱོ་མི་ཚུ་ཅོག་ར་འཐདཔ་བཟུམ་སྦེ་ཡོད་མི་ཕྱུགཔོ་འདི་ཚུ་གཡུས་ཁར་སྡོད། མེད་མི་འདི་ཚུ་ཁྲོམ་ཁ་ནང་བཟོ་ནི་གི་དམིགས་ཡུལ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ར་གཞུང་གི་ཁ་ཐུག་ལས་བུ་ལོན་འཚོལ་ཏེ་ར་ཨིན་ཏེ་ར་འབད་རུང་ག་ཅི་ར་འབད་དེ་ར་འབད་རུང་ང་བཅས་ར་གཡུས་ཁ་དང་སོ་ནམ་འདི་ལུ་གཙོ་བོ་བཏོན་ར་བཏོན་དགོ་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་གློག་མེ་ལས་འགུལ་ལུ་གཙོ་བོ་བཏོན་སྡོད་སྡོད་པའི་འདི་ང་བཅས་བསྒྱུར་བཅོས་བཟོ་ཞིན་ན་སོ་ནམ་འདི་གནམ་མེད་ས་མེད་ཤུགས་བཏོནམ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་མི་རློབས་བརྒྱ་ཆ་ལས་འབད་བ་ཅིན་60་70དེ་ཅིག་ལུ་ཕན་པ་སྦོམ་སྦེ་ར་ཐོབ་ནི་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་དེ་བཟུམ་སྦེ་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། ད་ད་ལྟོ་མཉམ་རུབ་ཚོགས་པའི་ཁ་ཐུག་ལས་ནཱ་གསལ་བཤད་ཕུལ་མི་འདི་ལུ་ང་ཨ་ཙི་ཅིག་མགུ་འཐོམས་ཅི་ཟེར་ཞུ་ནི། ད་ད་ཅི་འགོ་ལས་འབད་བ་ཅིན་ད་ནཱ་ལུ་གཡུས་ཁ་ལས་ཕར་ལུ་བོ་ལེ་རོ་བཏང་འཕྲུལ་གླང་བཏང་སྟེ་གིས་སྦེ་དེ་གིས་དགའ་སྐྱིད་མི་ཐོབ་ཟེརཝ་མས་ལགས། ད་ད་ལྟོ་འབདཝ་ད་ལུ་ཏེ་ད་མི་སེར་ཡར་རྒྱས་གཏང་དགོ་པ་ཅིན་འཕྲུལ་གླང་ཡང་གཏང་དགོ་པས། བོ་ལེ་རོ་ཡང་གཏང་དགོ་པས། ཏེ་དེ་ལས་ཨེགས་ཀེ་ཝེ་ཊར་ཡང་གཏང་དགོ་ནི་མས། ཏེ་ཡར་རྒྱས་གཏང་དགོ་པས་ལགས། ད་ང་བཅས་ར་ཁྲོམ་ཁར་སྡོད་མི་མི་ཨིན་ཏེ་འབད་ཟེར་རུང་ཁྲོམ་ཁ་ལུ་ཕར་ཐིམ་ཕུག་འབད་བ་ཅིན་འབུམ་ལྷགཔ་ཅིག་ཡོད་ལགས། ད་དེ་འབདཝ་ད་ལུ་ཁྲོམ་ཁའི་མི་འདི་ང་བཅས་གཡུས་ཁའི་མི་ར་ཨིན་ལགས། ཁྲོམ་ཁའི་མི་འདི་བརྒྱ་ཆ་ལས་བརྩི་བ་ཅིན་བརྒྱ་ཆ་90དེ་ཅིག་ང་བཅས་མི་ཚེ་ང་བཅས་གཡུས་ཁར་ར་འདུག་ལགས། ད་ལྟོ་ཕར་ཁྲོམ་ཁར་མིན་འདུག། ང་བཅས་ར་ནཱ་ཨའི་ཨ་པ་ཨ་ཞང་ཨ་ནེ་ཚའོ་ཚ་བཞི་ག་ར་ནཱ་ཨིན་མས། ང་བཅས་ར་ཡར་རྒྱས་འདྲ་འདྲ་སྦེ་ར་གཏང་དགོ་ལགས། ནཱ་ཡར་རྒྱས་བཏང་པ་ཅིན་ཕར་ཡར་རྒྱས་བཏངམ་བཟུམ་ར་ཨིན། ཁྲོམ་ཁ་ལུ་ཁྲོམ་ཁ་ཡར་རྒྱས་བཏང་པ་ཅིན་ང་བཅས་ར་མི་སེར་ཡར་རྒྱས་བཏངམ་བཟུམ་ཅིག་ར་ཨིན། ཏེ་ད་ངེ་གི་དྲི་བ་འདི་ཏེ་ད་ད་ཅི་ཞུ་ད་མཉམ་རུབ་ཁ་ཐུག་ལས་གསུངམ་ཨིན་པས། ད་ནཱ་ལུ་བོ་ལེ་རོ་དང་འཕྲུལ་གླང་བཏང་བཏང་པའི་གི་ནང་མི་སེར་དགའ་སྐྱིད་ཐོབ་མི་ཚུགས་ཟེར། ད་ཨ་ནི་ག་དེ་སྦེ་ཨིན་ན་ཟེར་གི། ཏེ་ད་ལྟོ་འབདཝ་ད་ཁྱོད་ར་གིས་ཏེ་བཏང་དགོ་པས་གསུངས་ཏེ་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན། ལགས་སོ། དྲག་ཤོས་བཀའ་དྲིན་ཆེ་ལགས། རོགས་དམངས་གཙོ་ཚོགས་པ་གིས་ཏེ་པ་ཝར་ཊི་ལར་དང་བོ་ལེ་རོ་གནང་མི་འདི་ཚུ་ཏེ་ཕན་ཐོགས་ནུག་ཟེར་ཞུ་ནི་ལགས། ང་གིས་ཕན་མ་ཐོགས་པས་ཟེར་ཞུ་ར་མ་ཞུ། རོགས་ཕན་ཐོགས་ནུག་ཟེར་ཞུ་ནི་ལགས། ང་གིས་ཞུ་མི་འདི་ང་བཅས་ར་ད་ལྟོ་ཚུན་ཚོད་གཞུང་གི་སྲིད་བྱུས་འདི་ག་དེ་སྦེ་འདུག་ཟེར་བ་ཅིན་སོན་བྱིན་ནི་ལུད་བྱིན་ནི་སྟ་རི་ལྟོ་ཚིག་འདི་ཚུ་བཀྲམ་སྤེལ་འབད་ནི་ཏེ་པ་ཝར་ཊི་ལར་འདི་ཚུ་བྱིན་ནི་ཨ་ནི་འདི་ཚུ་གནམ་མེད་ས་མེད་ཕན་ཐོགས་ནུག་ཟེར་ཞུ་ནི་ལགས། དེ་འབདཝ་ད་ད་དུས་དང་འཁྲིལ་ཏེ་མི་སེར་ཚུ་གིས་ཨ་ནི་གནམ་མེད་ས་མེད་སྤྲོ་བ་བསྐྱེད་དེ་ལཱ་འབད་དེ་ཐོན་ཁུངས་ལེ་ཤ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཙོང་ས་གི་ས་གོ་འདི་ལེགས་ཤོམ་སྦེ་མིན་ནུག་ཟེར་ཞུ་ནི་སྦེ། ཁོང་ལུ་འོང་འབབ་འདི་ལེགས་ཤོམ་སྦེ་མི་ཐོབ་པས་ཟེར། སབ་ཇི་འདི་ཚུ་འབག་སྟེ་གིས་སྦེ་མར་ཁྲོམ་ཁར་འགྱོ་རུང་དམག་མི་ཚུ་གིས་བདའ་སྟེ་ཡར་བཀལ་མར་བཀལ་འབད་མི་འདི་སྟབས་མ་བདེཝ་སྦོམ་འདུག་ཟེར། ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་འབད་མི་ལཱ་ལེགས་ཤོམ་འདི་གུ་ཏེ་རྒྱ་སྐྱེད་རྐྱབ་ཞིན་ན་ང་བཅས་ར་མི་སེར་གྱི་ཐོབ་ཐང་འདི་ཚུ་འོང་འབབ་འདི་ཚུ་ཡར་སེང་འབད་ནི་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ད་དུས་དང་འཁྲིལ་ཏེ་ཧེ་མ་གི་གཞུང་གིས་འབད་མི་གི་ལཱ་འདི་ཚུ་ག་ར་མི་སེར་གྱིས་ཐོབ་ཞིན་ན་སྦེ་ཏེ་ད་སོ་ནམ་འདི་གོང་འཕེལ་བཏང་ད་ནུག། ད་ཨ་ནི་མཐུན་རྐྱེན་འདི་ཚུ་ཏེ་འཇམ་ཏོང་ཏོ་སྦེ་བཙོང་ཚུགསཔ་གི་ས་གོ་འདི་ང་བཅས་མཉམ་རུབ་ཚོགས་པ་གིས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ག་ཏེ་འབག་འོང་རུང་མར་འབག་འོངམ་ཅིག་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་གཞུང་གིས་སྦེ་ཉོ་ཞིན་ན་ཏེ་དེ་བ་ཡང་གོང་མཐོ་བ་ཅིན་བཙོང་ས་གི་ས་གོ་ཁྲོམ་ཁ་ནང་ག་ཏེ་འབད་རུང་ཏེ་བཙོང་ཚུགསཔ་སྦེ་ང་བཅས་ཀྱིས་བཟོ་ནི་ཟེར་ཞུ་ནི་ལགས། ཏེ་མར་ཁུ་རུ་ཐང་བཟུམ་སྦེ་མར་ག་ཅི་ལོ་ལགས། མར་ཊེག་སི་པར་ཀིང་གི་ཡར་ལས་ཕར་མི་འཛོམས་ས་མེན་པར་མར་ཟུར་ཁར་བཞག་ནི་འདི་གཟའ་ཉིམ་དང་ཟླཝ་འདི་བཏུབ་པས། དེ་འབདཝ་ད་ཉིནམ་གཞན་ཁར་འདི་མི་འཛོམས་ས་ལུ་བཙོང་མ་ཚུགས་ན་ཏེ་ག་ཏེ་བཙོང་ནི་ལགས། ཨ་ནི་འབདཝ་ད་དེ་ཚུ་ཡང་ཏེ་ང་བཅས་ག་ར་ཏེ་ང་བཅས་ར་མི་སེར་སོ་ནམ་ཚུ་ལུ་ཆ་རོགས་འབད་ནི་གི་ཁས་བླངས་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དེ་འབདཝ་ད་གཅིག་ལགས། ང་ཡང་བསྐྱར་ཏེ་གོང་ལས་ཏེ་ནཱ་ཚོགས་པ་གི་ངོ་ཚབ་ཞིབ་ཆ་ར་ལུ་ཞུ་ཡི་ལགས། ད་དུམ་གྲ་ཅིག་ང་གིས་བར་འཛུལ་འབད་ནི་མེད། ད་གནམ་མེད་ས་མེད་ད་རྒྱས་ཏེ་གི་སྦེ་འགྱོ་མི་མནོ་སྟེ་ད་དགོངས་དོན་དང་ཏེ་ད་ལྟོ་གི་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་རྩ་དོན་ཨིན་ཏེ་ར་འབད་རུང་ད་གཞུང་སྐྱོང་ལེགས་ལྡན་འདི་ཨིན་ཟེར་ལགས། ད་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། མི་སེར་མགུ་འཐོམ་རྒྱལ་ཡོངས་ཀྱི་མི་སེར་ཡོངས་ཀྱིས་ཁོང་ཡང་ད་གཞུང་སྐྱོང་ལེགས་ལྡན་དང་ད་སོ་ནམ་དང་པའུ་ཌར་ལགས་ག་དེ་སྦེ་ཨིན་ན་ཟེར་མི་གི་ཐུགས་དཔྱད་གནང་འོང་སྟེ་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་རའི་དྲི་བ་འདི་ཏེ་ཐུང་ཀུ་ཅིག་ར་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ནང་བལྟ་སྦེ་འབདཝ་ད་ལུ་ལགས། ང་བཅས་རྒྱལ་ཁབ་ནང་ཕྱུགཔོ་དང་སྤྱང་ཀ་གི་བར་ན་ཉམ་ཆུང་དང་ཕྱུགཔོ་ཚུ་གི་བར་ན་ཚད་གཞི་ག་དེམ་ཅིག་འདུག་ཟེར་བ་ཅིན་གཅིག་དང་བདུན་ལུ་ལྷོད་སོ་ནུག་ཟེར་མས་ལགས། གཅིག་དང་བདུན་ལུ། གཅིག་ཟེརཝ་ད་མི་ཉམ་ཆུང་འདི་ཚུ་གིས་བཞེས་སྒོ་ཧམ་པ་གཅིག་ཟ་བ་ཅིན་ཏེ་ཕྱུགཔོ་འདི་ཚུ་གིས་ཧམ་པ་བདུན་བདུན་རེ་ཟ། ཉམ་ཆུང་འདི་ཚུ་གིས་གཅིག་གྱོན་པ་ཅིན་ཕྱུགཔོ་འདི་ཚུ་གིས་བདུན་བདུན་རེ་གྱོན་མས། ཚད་གཞི་ཨ་ནེམ་ཅིག་གུ་ལྷོད་སོ་ནུག་ཟེར་མས། ད་མཉམ་རུབ་ཚོགས་པ་གིས་ཏེ་ད་དགའ་སྐྱིད་ཀྱི་སྐོར་ལས་ཐོག་ལས་སྦེ་ཏེ་གསུངམ་མས། ད་ཅི་ཏེ་ཁོང་གི་ལྟ་བ་ངོ་མ་འདི་ར་ཏེ་ད་དེ་གི་ཚད་གཞི་འདི་ཏེ་ག་དེ་དྲག་དྲག་ཅིག་ཏེ་དེ་བསྡམ་ནི་གི་ཆུང་ཀུ་བཟོ་ནི་གི་ཨིན་ཟེར། ཏེ་ད་ག་དེམ་ཅིག་སྦེ་ནཱ་གི་ཚོགས་པ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གཅིག་དང་བདུན་གྱི་བར་ན་ཁྱད་པར་འདི་ག་དེ་སྦེ་བཟོ་ནི་ཅིག་ནཱ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ། 2008ཀྱི་ཧེ་མ་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་གནང་མི་སྐབས་འདི་ལུ་ང་བཅས་ར་མི་སེར་ག་ར་འདྲ་མཉམ་སྦེ་གོང་འཕེལ་འགྱོ་ནུག་ཟེར་ཞུ་ནི་ལགས། ང་བཅས་ར་དམངས་གཙོ་ལམ་ལུགས་འདི་འགོ་བཙུགས་ཞིནམ་ལས་ར་ཨ་ནི་ཡོདཔ་དང་མེད་པའི་གི་ཁྱད་པར་འདི་ད་ལྟོ་ངེ་གི་མཉམ་རོགས་ཨུ་རྒྱན་གྱིས་ཏེ་ནཱ་ལུ་ཞུ་མི་འདི་ཏེ་གཅིག་དང་ཚག་བདུན་གུ་ཕོག་མི་འདི་2008ལས་འགོ་བཙུགས་ཏེ་2018ཚུན་ཚོད་ཀྱི་བར་ན་ཐོན་ཐོནམ་ཨིན་ཟེར་ཞུ་ནི་ལགས། ཡོདཔ་དང་མེད་པའི་གི་ཁྱད་པར་འདི་སྦོམ་སྦེ་2008ལས་འགོ་བཙུགས་ཏེ་ཆགས་ཆགསཔ་ཨིན་ཟེར་ཞུ་ནི་ལགས། ཨ་ནི་འདི་ང་གིས་པུས་མོ་ལས་ཐུག་སྟེ་གསུངམ་ཞུཝ་མེན། ནཱ་ལུ་ང་བཅས་ར་རྒྱལ་ཡོངས་ཀྱི་རྩིས་ཁྲ་ནང་ལས་ར་ཐོན་ཏེ་ཡོད་ཟེར་ཞུ་ནི་ལགས། ད་ནཱ་གིས་གསུངས་ཏེ་ང་བཅས་ཀྱིས་ཏེ་ག་དེ་སྦེ་གཞུང་སྐྱོང་ནི་ཐོབ་པ་ཅིན་ག་དེ་སྦེ་བསུབ་ནི་ཨིན་ན་ཟེར། ཏེ་དེ་ནང་ད་ལྟོ་ཏེ་དོན་ཚན་དང་འཁྲིལ་ཏེ་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་གི་དོན་ལུ་མི་རེ་རེ་གཉིས་གཉིས་ཀྱིས་ཏེ་རྒྱུ་ནོར་འདི་ཚུ་ག་ར་ལག་པར་བཤེད་དེ་གི་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་མི་ཚུགས་ཟེར་ཞུ་ནི་ལགས། རྒྱལ་ཡོངས་ཀྱི་ཏེ་དཔལ་འབྱོར་གྱི་གོང་འཕེལ་འདི་ཡར་དྲག་བཏང་སྟེ་འབད་རུང་གོང་འཕེལ་འགྱོ་མི་ཚུགས་ཟེར་ཞུ་ནི་ལགས། གཙོ་བོ་ར་ང་བཅས་ར་མི་སེར་ག་ར་འདྲ་མཉམ་སྦེ་འགྱོ་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་གྲུབ་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་ང་བཅས་ར་ལོག་ཅི་ར་ཞུ་དོ་ལགས། ས་སྟོང་འདི་བསུབ་ནི་མེན། ས་སྟོང་ཉུང་ཉུང་བཟོ་ནི་ཨིན་ཟེར། ཡོད་མི་འདི་རུང་རང་གི་བསོད་ནམས་ལས་བརྟེན་རང་གི་ལཱ་འབད་ཐངས་ལས་བརྟེན་ཏེ་ཕྱུགཔོ་འགྱོ་འོང་། མེད་མི་མང་ཤོས་ཅིག་ད་ལྟོ་ནཱ་གིས་གསུངས་ཏེ་མང་ཤོས་ཅིག་ང་བཅས་ཀྱིས་ཡར་ག་དེ་སྦེ་འཐེན་ནི་ཨིན་ན་ཨ་ནི་འདི་ཚུ་ཏེ་གཙོ་བོ་བཏོན་དགོ་ཟེར། ང་བཅས་ཁས་བླངས་གསལ་བསྒྲགས་ནང་ཡོད་མི་ག་ར་སོ་ནམ་ལས་འགོ་བཙུགས་ཏེ་ཤེས་རིག་གསོ་བ་ག་རི་ལམ་བརྒྱུད་འཕྲིན་ག་ར་ཡོད་མེད་མི་ཚུ་ལུ་གཙོ་བོ་བཏོན་ཏེ་གི་སྦེ་ཏེ་ཁོང་ཡར་ག་དེ་དྲག་དྲག་ལོ་ལྔ་གི་ནང་འཁོད་ནང་ལུ་ཐོན་ནི་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་དུས་ཅི་ང་བཅས་ག་ར་གིས་མཉམ་རུབ་ཚོགས་པ་གི་ཁ་ཐུག་ལས་རེ་བ་སྦོམ་སྦེ་ར་བསྐྱེད་དོ། མི་སེར་ཚུ་གིས་དེ་ལུ་སྤྲོ་བ་ལེན་ཏེ་གི་སྦེ་ང་བཅས་ལུ་གོ་སྐབས་གནང་འོང་ཟེར་མནོ་བའི་གི་ང་བཅས་ང་རའི་ཁ་ཐུག་ལས་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོ་སྐབས་གཉིས་པ་འདི་འབད་བ་ཅིན་འབྲུག་ཕུན་སུམ་ཚོགས་པ་ལགས། ད་ནཱ་གིས་ཡང་ད་དོན་ཚན་འདི་གི་ཨང་གྲངས་ཙམ་ཅིག་གསུང་གནང་ཞུ་གེ་ལགས། ད་ཅི་ད་ཡང་བསྐྱར་ཞུ་དགོ་པས་ལགས། ད་དོན་ཚན་ད་འཁྲིལ་ཏེ་གི་སྦེ་གོ་བ་འདི་གླིང་འགྱོ་འགྱོ་སྟེ་ར་འབད་རུང་ང་གིས་བར་འཛུལ་མི་འབད་ཞུ་ནི་ལགས། ཏེ་དང་པ་ར་གི་མཁྱེན་དགོཔ་འདི་ནཱ་འདེམས་ཁོངས་ཀྱི་མི་སེར་ཚུ་མས། དེ་གིས་ལྷག་སྟེ་གི་སྦེ་ཏེ་རྒྱལ་ཡོངས་ཀྱི་མི་སེར་ཚུ་ཨིན་མས། ད་ཁོང་ར་ག་དེ་སྦེ་ཞུ་རུང་ཞུ། ད་ང་གིས་ད་བར་འཛུལ་གནམ་མེད་ས་མེད་ཅིག་མི་འབད་ཞུ་ནི་ལགས། ག་ཅི་སྨོ་དུས་ཚོད་གནམ་མེད་ས་མེད་འཕྲོ་བརླག་འགྱོ་མས་ཞུ་ནི། Number two, culture preservation. ནམ་བར་གཉིས་པ་ཨིན་མས་ལགས། ལགས་སོ། ད་ད་ལྟོ་གི་ནང་ལུ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྩ་དོན་གྱི་འོག་ལུ་ཡན་ལག་དོན་ཚན་འདི་ད་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་གཉིས་པ་ཨིན་མས་ཞུ་ནི་ལགས། དེ་ནང་ལུ་ལམ་སྲོལ་གོང་འཕེལ་དང་ཉམས་སྲུང་ཟེར་མས་ལགས། ནམ་བར་གསུམ་ལགས། ལགས་སོ། ད་ང་བཅས་ར་ག་ར་གིས་ར་མཁྱེན་ལགས། ང་བཅས་ར་འབྲུག་རྒྱལ་ཁབ་འདི་རྒྱལ་ཁབ་སྦོམ་གཉིས་ཀྱི་སྦུག་ལུ་རྒྱལ་ཁབ་འདི་རང་དབང་རང་བཙན་སྦེ་སྡོད་མི་འདི་གཅིག་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་དང་གཉིས་ཟེརཝ་ད་ལུ་ང་བཅས་ར་གི་ཏེ་ལམ་ལུགས་སྲོལ་འདི་གིས་སྦེ་ཨིན་ལགས། ང་བཅས་ར་གི་གོ་ཀི་ར་ཁ་འདི་ཚུ་མ་འདྲཝ་ཨིན་ནི་འདི་གིས་ང་བཅས་རྒྱལ་ཁབ་གཞན་མི་གིས་དབང་མ་ཚུགས་པར་སྡོད་མི་འདི་འདི་ཨིན་ཟེར་ཞུ་ནི། ང་བཅས་རའི་རྒྱལ་ཁབ་ནང་ལུ་ང་བཅས་ཀྱི་ལམ་ལུགས་སྲོལ་འདི་ཡར་རྒྱས་གཏང་དགོཔ་འདི་གནམ་མེད་ས་མེད་ར་ཁག་ཆེ་ཟེར་ཞུ་ནི། ད་ལྟོ་ཚུན་ཚོད་ཡར་རྒྱས་མ་བཏང་མས་ཟེར་ཞུ་རྩ་དང་པོ་ལས་མེན་ལགས། དེ་འབདཝ་ད་ལུ་ང་བཅས་ར་དུས་ཀྱི་འགྱུར་བ་དང་བསྟུན་ཏེ་གི་སྦེ་ང་བཅས་ར་གི་ལམ་ལུགས་སྲོལ་འདི་ག་དེ་དྲག་དྲག་བདག་འཛིན་འབད་དེ་གི་སྦེ་ཏེ་ཉམས་བཅོས་འབད་དེ་གི་སྦེ་འབད་དགོཔ་འདུག་ཟེར་ཞུ་ནི། དཔྱེ་འབད་བ་ཅིན་ལགས་ཕྱིའི་རྒྱལ་ཁབ་ལས་ཕར་ལུ་ཁོང་གི་ལམ་ལུགས་སྲོལ་འདི་ཚུ་ག་དེ་སྦེ་བྱང་ད་ནུག་ཟེར་བ་ཅིན་རྒྱལ་ཁབ་འདི་འགྱུར་ཏེ་ཡར་སོ། ལམ་ལུགས་སྲོལ་འདི་འགྱུར་ཏེ་མ་འགྱོ་བར་སྡོད་ཞིནམ་ལས་ཏེ་ང་བཅས་ར་ན་གཞོན་ཚུ་གིས་ལམ་ལུགས་སྲོལ་ལུ་ཏེ་ཡིད་ཆེས་མ་བསྐྱེད་པར་ཏེ་ལམ་ལུགས་སྲོལ་འདི་བདག་འཛིན་འབད་མ་ཚུགས་པས་ཟེར་ཞུ་ནི། ང་བཅས་ར་རྒྱལ་ཁབ་ནང་ལུ་ལམ་ལུགས་སྲོལ་འདི་ལེགས་ཤོམ་སྦེ་བདག་འཛིན་འབད་དགོ་པ་ཅིན་ དང་པ་ར་ང་བཅས་ར་གི་ན་གཞོན་ཚུ་གིས་ང་བཅས་ར་གི་ལམ་ལུགས་སྲོལ་ལུ་ཡིད་ཆེས་བསྐྱེད་བཅུག་དགོ་ཟེར་ཞུ་ནི། ཏེ་ཡིད་ཆེས་བསྐྱེད་ནི་གི་དོན་དག་ལས་ང་བཅས་ར་གི་ལམ་ལུགས་སྲོལ་འདི་ག་དེ་དྲག་དྲག་བསྒྱུར་བཅོས་རྐྱབ་སྟེ་གི་སྦེ་ཚུལ་དང་མཐུན་ཏོག་ཏོ་སྦེ་འཇའ་ཆི་ཆི་སྦེ་སྤྲོད་འབད་བ་ཅིན་ད་ད་རེས་ནངས་པ་ང་བཅས་ར་ཨམ་སྲུ་ཚུ་གིས་ཏེ་སྐྱིད་རབས་ཕྱེད་ཀ་སྦེ་སྐྱིད་ནི་ཡོད་སྨོ་ཤིག་ལགས། སྟོད་གོ་གྱོནམ་ད་ལུ་ཝང་ཅུ་གྱོན་ནི་མེད། ནཱ་བཏབ་ཅི་བཏབ་ཨིན། ཨ་ནི་འདི་ཚུ་འགྱུར་བ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཚུ་འགྱུར་ཏེ་གི་སྦེ་ང་བཅས་དུས་རབས་འགྱུར་བ་འདི་སྦེ་ཏེ་ང་བཅས་རའི་ལམ་ལུགས་སྲོལ་ཚུ་འགྱུར་འགྱོ་བ་ཅིན་དང་རྫས་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། ང་གིས་ལགས་ང་བཅས་རའི་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ལུ་གནམ་མེད་ས་མེད་བརྩི་བཀུར་ཡོད་ཟེར་ཞུ་ནི། ང་ར་ཕམ་ཉམ་ཆུང་གི་བུ་ཚུ་ཅིག་སྦེ་ཆུང་ཀུ་ཅིག་ཁ་ལས་ར་ཨ་པི་ཏིན་བདའ་སྟེ་གི་སྦེ་ཚ་ཆུ་ཕུ་ལས་སྤུ་ན་ཁ་ལུ་དོ་བཀལ་བའི་སྐབས་ལུ་ལམ་འགྱོ་མི་སྤོ་ཏོ་གུ་ལས་ཐེངས་ཅིག་ཉིནམ་དུ་བཟུམ་ནང་ལུ་ངེའི་ཨ་པ་གིས་ཁྱོད་ཏེ་ཡར་ཁྱོད་ཞྭམོ་མར་ཕུད་ཆི་ལགས། སྤུ་ན་ཁ་གི་རྫོང་གུ་ལགཔ་ཆ་ཟེར་འབད་དེ་གི་སྦེ་ཏེ་མནོ་ཚད་དོན་ལུ་འགྲུབ་བསམ་ཚད་ལཱ་ལུ་འཁོར་ཟེར། ང་ར་ཕྱིའི་རྒྱལ་ཁབ་ཅིག་འགྱོ་སྟེ་འབད་རུང་ཨ་པ་གིས་གསུང་མི་འདི་གུ་བཞག་སྟེ་གི་སྦེ་ང་བཅས་ར་གི་རྒྱལ་ཁབ་ཀྱི་གྱོན་ཆས་འདི་ང་གིས་ཨ་རྟག་ར་གྱོན་ཏེ་ར་སྡོད་དོ་ཟེར་ཞུ་ནི། འབྲུག་རྒྱལ་ཁབ་ནང་འབད་བ་ཅིན་ང་བཅས་ར་ཆ་ར་ཚུ་ག་ར་གིས་མཁྱེན་ད། ང་གིས་ཏེ་ངེ་གི་གྱོན་ཆས་འདི་ཏེ་ཕྱི་རུ་ག་ཏེ་འགྱོ་རུང་ཉིན་མ་ག་ཏེ་འགྱོ་རུང་དེ་ར་གྱོན་ཏེ་སྡོད་པས་ཟེར། དཔེ་ཅིག་ང་བཅས་ཆ་ཁྱབ་ཀྱིས་སྟོན་དགོ་ཟེར་ཞུ་ནི། ང་བཅས་ར་ན་གཞོན་ཚུ་ལུ། ན་ཧིང་གཞེས་ཧིང་ང་ར་ཤེས་རིག་ཚོགས་སྡེ་གི་མདོ་ཆེན་སྦེ་སྡོད་པའི་སྐབས་ལུ་ང་གིས་འབྲུག་རྒྱལ་ཁབ་མཐའ་དབུས་མེད་པར་བསྐོར་ཏེ་གི་སྦེ་སློབ་དཔོན་ཚུ་དང་མཇལཝ་ད་ལུ་སློབ་དཔོན་ཚུ་ལུ་ཨ་ནེ་སྦེ་ཞུ་ཡི་ལགས། ང་བཅས་ཀྱི་བུ་ཚུ་འདི་ཚུ་གི་དཔེ་འདི་ནཱ་བུ་ལུ་གཟིགས་ཟེར་བལྟ་ཡི་ཟེར། ནཱ་ཆ་ཁྱབ་ཀྱི་དཔེ་འདི་ནམ་འབད་དེ་འབད་རུང་ང་བཅས་ར་ཚུལ་དང་མཐུན་ཏོག་ཏོ་སྦེ་ང་བཅས་ར་གི་ལམ་ལུགས་སྲོལ་འདི་བདག་འཛིན་འབད་དེ་གི་སྦེ་དཔེ་འདི་བུ་ཚུ་ཚུ་ལུ་སྟོན་ད་པ་ཅིན་མ་འོངས་པ་ལུ་ང་བཅས་ར་རང་ལུགས་བདག་འཛིན་འབད་ནི་གི་དོན་ལས་གནམ་མེད་ས་མེད་ཅིག་ནཱ་སྡུག་དགོཔ་མིན་འདུག་ཟེར། ཏེ་དེ་འབདཝ་ལས་ང་བཅས་ར་རྒྱལ་ཁབ་ནང་ལུ་ང་བཅས་ར་འབྲུག་མི་ཡོངས་ང་བཅས་ར་རང་བཞིན་གནས་སྟངས་འབད་རུང་འདྲ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་འབད་རུང་འདྲ་ང་བཅས་ཀྱི་ཏེ་ཅ་ཆས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདི་དང་འཁྲིལ་ཏེ་གི་སྦེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འབྲུག་ཕུན་སུམ་ཚོགས་པ་ལུ་དྲི་བ་ལགས། ད་འགོ་འདྲེན་འདི་དུམ་གྲ་ཅིག་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཞུ་གེ་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ད་ང་བཅས་ར་གི་མི་རྣམས་འདི་ཏེ་འགྱུར་ས་ཏེ་མཐོངམ་མས་ལགས། ང་བཅས་ཀྱིས་ངོ་མ་སྦེ་ར་མཐོངམ་མས། ད་ང་བཅས་ར་གི་བྱ་བ་སྤྱོད་ལམ་འབད་རུང་འབད་བཞག་བཅའ་བཞག་འབད་རུང་ཏེ་དེ་ཚུ་ད་ང་བཅས་ར་ཁྲོམ་ཁར་འགྱོ་མི་ཟེར་ཏེ་གཡུས་ཁ་ལས་ཕར་ལས་ཏེ་ད་ཏེ་དུམ་གྲ་རེ་འགྱོ་འགྱོ་དེས་ཟེར་ཏེ་གནམ་མེད་ས་མེད་ཀྱི་ཚ་གྱང་སྦོམ་ཅིག། ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཏེ་ང་བཅས་ར་གི་རྒྱལ་ཁབ་ནང་ལུ་རང་དབང་རང་བཙན་ང་བཅས་ཀྱི་ངོ་རྟགས་འདི་སྒྲིང་སྒྲི་སྦེ་བཞག་དགོ་པས། ཏེ་ནམ་དང་ནམ་འབད་རུང་དེ་སྦེ་ར་གསུངམ་ཨིན། ཏེ་ད་ཨ་ནི་འདི་ཏེ་ང་བཅས་ཀྱི་ད་གཡུས་ཁ་ལས་ཕར་ལུ་གཡུས་ཁ་གི་སྤྱོད་འདི་སྤྱོད་ལེགས་ཤོམ་འདི་ཏེ་ཉམས་སུ་ཉམས་སུ་སྦེ་འགྱོཝ་མས་ཟེར་ཞུ་ནི། ད་མ་པ་ཁྱེད་ར་ཕམ་རྒསཔ་ཆ་ཁྱབ་ཀྱིས་མཁྱེན། ཏེ་ང་བཅས་གཡུས་ཁ་ལུ་སྤྱོད་ཡོད་པས་ལགས། ད་ང་བཅས་ར་ནཝ་ཚར་གཅིག་འབད་རུང་ཅིག་ཅིག་ཅིག་ནང་དགོང་དག་ཅིག་གི་མེ་རུ་འབར་ཏེ་གི་སྦེ་ཕར་བསྐྱལ། ཏེ་ཡར་མཆོད་ས་ཟེར། ཏེ་ལཱ་ཅིག་འབད་དེ་འབད་ཟེར་རུང་ཅིག་ཅིག་ལུ་རུབ། ཁྱིམ་ཅིག་རྐྱབ་སྟེ་འབད་ཟེར་རུང་ཏེ་ད་ཕྱི་ནང་བཞེས་སྒོ་ཅིག་ཟ་སྟེ་འབད་ཟེར་རུང་སྦུག་བཙུགས་ཏེ་གི་སྦེ་འབད་བཀལ་བཅད་དེ་གི་སྦེ་བཞེས་སྒོ་འདི་ཚུ་སྦུག་བཙུགས་སྦུག་ལུ་བཞག། ཕམ་རྒས་ཤོས་འདི་ཨ་རྒས་དང་ཨང་རྒས་ཚུ་ཡར་སྒོ་ཅིག་ལུ་མར་སྡོད། ལགས་སོ། ཏེ་དེ་ལས་བཀའ་དྲིན་ཆེ་ཞུ་ནི་ལགས། སྡོད་དེ་གི་སྦེ་ད་ཨ་ནི་ཚུ་ཉམས་ཏེ། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ཕར་ལས་དྲི་བ་འདི་ཧེ་མ་ཚུ་ལགས་ཨིན་པ་ད་གི་བསམ་གླིང་གི་ཐོག་ལུ་བསམ་ལོག་བསམ་གླིང་ཕུལ་ནི་འབད་བ་ཅིན་སྐར་མ་2་དགོ་པས་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཞུ་བ་ཅིན་ད་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་འདི་རྟགས་མཚན་ཅིག་ངོ་མ་འདི་ར་ང་བཅས་ར་གི་རང་ལུགས་འདི་ཨིནམ་ལས་ཏེ་ང་རའི་ཁ་ཐུག་ལས་འབད་དེ་འབད་རུང་ང་ད་ཅི་ཞུ་ཡི། ཧེ་མ་འབྲུག་རྒྱལ་ཁབ་མཐའ་དབུས་མེད་པར་ཕྱག་ཞུ་སྡོད་པའི་སྐབས་ལུ་ག་ཏེ་འགྱོ་སྟེ་འབད་རུང་ང་རའི་ཁ་ཐུག་ལས་ང་ར་ཡང་ཏེ་ཕམ་ཉམ་ཆུང་གི་བུ་ཚུ་ཕམ་གྱིས་ང་ལུ་བསླབ་བྱ་བྱིན་བྱིནམ་འབད་ནི་འདི་གིས་ང་གིས་ང་ར་གིས་དཔྱེ་འབད་བ་ཅིན་གོ་སྟེ་ཏེ་དྲོ་པ་ལས་ཕྱི་རུ་ཚུན་ཚོད་གུས་ཏེ་ར་སྡོད་པས་ཟེར། དེ་བཟུམ་སྦེ་ར་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ངེའི་ཁ་ཐུག་ལས་ཏེ་ནཱ་ཆ་ཁྱབ་ལུ་ཏེ་གསོལ་འདེབས་ཅིག་ཞུ་བ་ཅིན་ང་བཅས་ར་གི་བུ་ཚུ་འདི་ཚུ་ཡར་རྒྱས་གཏང་ནི་གི་དོན་ལས་བུ་ཚུ་འདི་ཚུ་གིས་ང་བཅས་ཀྱི་ལམ་ལུགས་སྲོལ་ལུ་ཡིད་ཆེས་བསྐྱེད་བཅུག་ནི་གི་དོན་ལས་དཔྱེ་འདི་ཏེ་ད་བུ་ཚུ་གིས་ཨའི་དང་ཨ་པ་ལུ་བལྟ་ཡི། བུ་ཚུ་གིས་སློབ་དཔོན་དང་ཏེ་སློབ་དཔོན་གོངམ་ཚུ་ལུ་བལྟ་དོ་འོང་ལགས། ཨ་ནི་འབདཝ་ད་ང་བཅས་ར་ཆ་ཁྱབ་ག་ར་གིས་ར་ང་བཅས་ཀྱི་བུ་གཞི་གི་གདོང་ཁ་ལུ་དཔྱེ་སྟོན་འདི་སྟོན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ང་མཁས་ང་ཤེས་ཟེར་ནཱ་ཆ་ཁྱབ་ལུ་ཞུ་རྩ་དང་སྤུ་ལས་ར་མེན་ད། དེ་འབདཝ་ད་ལུ་ང་བཅས་ར་ག་ར་ཕམ་འབད་ནི་འདི་གིས་ང་ཡང་ཕམ་ཨིན་ལགས། ང་ལུ་ཡང་ཨ་ལུ་ཡོད། ནཱ་ཆ་ཁྱབ་ལུ་ཡང་ཨ་ལུ་ཡོད། དེ་འབདཝ་ད་ང་བཅས་ཀྱི་ཨ་ལུ་ཚུ་གིས་ངེ་ཚུ་གུ་བདེ་འཇགས་དྲང་སྟེ་གི་སྦེ་ང་བཅས་ཀྱིས་གོ་གྱོན་བཅུག་ནི་གོ་གྱོན་བཅུག་གྱོན་མི་ཚུགས་ལགས། གཙོ་བོ་ར་ཁོང་ལུ་ག་ཅི་སྤྲོད་དགོཔ་སྨོ་ཟེར་བ་ཅིན་ང་བཅས་ཁ་ཐུག་ལས་ལེགས་ཤོམ་སྦེ་གསལ་ཏེ་གི་སྦེ་དེ་གྱོན་དགོ་པའི་ཁུངས་འདི་བཀལ་ཏེ་གི་སྦེ་དེ་གྱོན་དགོ་པའི་ཁུངས་འདི་བཀལ་དགོ་པ་ཅིན་དང་པ་ར་ཕར་མ་སྟོནམ་ལས་རང་འབད་དགོ་པས་ལགས། ཨིང་ལིཤ་ནང་སླབ་ནི་ཡོད་ལགས། You know, practice what you preach ཟེར། ཨ་ནི་བཟུམ་སྦེ་ཏེ་རོགས་ལུ་སླབ་དགོ་པ་ཅིན་ཧེ་མ་རང་རང་འབད་དགོ་ཟེར་ཞུ་ནི་ལགས། ཏེ་ཨ་ནི་ཁ་ཐུག་ལས་ནཱ་ཆ་ཁྱབ་ག་ར་གིས་ར་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་གཞི་འགྱམ་ཀ་ཆེན་ཅིག་རང་ལུགས་འདི་ཨིནམ་ལས་དེ་ལུ་རྒྱབ་སྐྱོར་ཕུལ་འོང་མནོ་བའི་རེ་བ་དང་རེ་ཆེ་བསྐྱེད་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ཌོག་ཊར་གྱིས་ལོག་ཅི་ལོག་ཅི་ར་ཚོགས་མི་ཡོངས་ལུ་ཞུཝ་མས། ད་ང་བཅས་ར་རྒྱལ་ཁབ་ནང་གི་ཏེ་ལམ་སྲོལ་འདི་ཡོད་དེ་ཟེར་ལགས། ཏེ་མ་པ་ང་བཅས་ར་གིས་མཐོང་ས་ར་ཨིན་མས་ལགས། ད་གུ་དང་ཀི་ར་ང་བཅས་ཀྱིས་ཨ་ནི་སྦེ་བལྟ་སྦེ་འབདཝ་ད་ད་རིས་ནངས་པ་ལུ་ཏེ་ཁྲོམ་ཁ་ལུ་འབད་རུང་འདྲ་གཡུས་ཁ་ལུ་འབད་རུང་འདྲ་ཏེ་གོ་གྱོན་མི་དང་ཀི་ར་གྱོན་མི་འདི་དེ་སྦེ་མི་མཇལ་ཟེར་ཞུ་ནི་ཨིན་ལགས། བརྒྱ་ཆ་ལས་འབད་བ་ཅིན་50་དེ་ཅིག་ཏེ་ཁྲོམ་ཁ་ལུ་འབད་རུང་ཏེ་ང་བཅས་ར་དོམ་གྱི་ཉེ་ན་ཏེ་དེ་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ཏེ་ནཱ་འབྲུག་ཕུན་སུམ་ཚོགས་པ་ཏེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་གི་འཆར་གཞི་དང་ལས་རིམ་ནང་བ་ཏེ་ང་བཅས་ར་ལམ་ལུགས་སྲོལ་ཨ་ནི་གོ་གྱོན་ནི་འདི་ག་དེ་སྦེ་ཡར་རྒྱས་ག་དེ་སྦེ་བཏང་ནི་གི་དེ་ཚུ་ག་དེ་སྦེ་ཡོད་ག་ནཱ་གིས་ནཱ་ཚོགས་མི་ཡོངས་ལུ་གསུང་ནི་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། འབྲུག་ཀུན་མཉམ་གྱི་ངོ་ཚབ་ལུ་ལགས། ད་དྲི་བ་འདི་ལན་འདི་ད་ཅི་ལས་ར་ཧ་ལམ་ཅིག་ཏེ་ང་གིས་ཞུ་ཚར་ཡི། ཏེ་ཨིན་དེ་ར་འབད་ས་ཅི་རུང་ད་གོ་སྐབས་ཅིག་ཨིན་པས། ཏེ་ད་དུས་ཅི་ང་བཅས་འབྲུག་ཕུན་སུམ་ཚོགས་པ་གི་བཙག་འཐུ་གྲུབ་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འདྲ་མཉམ་དང་དྲང་བདེན་གྱི་གཞི་འགྱམ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཨིན་ཟེར་ཞུ་ནི། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་ཅིག་རང་ལུགས་བདག་འཛིན་འབད་ནི་སྦེ་ཨིན་པས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་ཅི་ང་གིས་ཞུ་དོ་བཟུམ་སྦེ་ང་བཅས་རའི་ཁ་ཐུག་ལས་རིག་པ་དང་ཁྱད་ཆོས་ཉམས་མྱོང་འདི་ཚུ་བཏོན་ཏེ་གིས་སྦེ་བློ་ཤེད་འདི་བཏོན་ཏེ་གིས་སྦེ་ང་བཅས་རའི་གི་གོ་འདི་ཀི་ར་འདི་གྱོན་ནི་གི་རྒྱབ་སྐྱོར་འདི་ང་བཅས་ཀྱིས་ག་དེ་དྲག་དྲག་ཕུལ་ནི་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ནམ་ར་འབད་རུང་སེམས་ཁར་བཞག་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཅི་ང་གིས་ཞུ་ཡི་ལགས། ཏེ་ད་དྲང་སྟེ་གིས་སྦེ་གོ་གྱོནམ་ད་ལུ་ཧུ་རུ་གོ་གྱོན་མི་བཏུབ་ལགས། ཏེ་ད་དྲང་སྟེ་གིས་སྦེ་ཀི་ར་བཀྱེ་བཅུག་པ་ཅིན་ཀི་ར་བཀྱེ་མི་བཏུབ་ཟེར་ཞུ་ནི། ཀི་ར་དང་གོ་འདི་ག་དེ་སྦེ་གྱོན་དགོཔ་སྨོ་ཟེར་བ་ཅིན་ང་བཅས་ག་ར་ཕ་བཟང་གི་བུ་དང་བུ་བཟང་གི་ཤུལ་ཟེར། ཨ་ནི་བཟུམ་སྦེ་གྱི་བཟང་གི་ཤུལ་ཟེར་སླབ་བཟུམ་སྦེ་ང་བཅས་ར་ག་ར་གིས་ར་སྐྱེས་ཏེ་ང་བཅས་རའི་ཕམ་ཚུ་གིས་འབད་མི་ལུ་བལྟ་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་རའི་ཁ་ཐུག་ལས་ཏེ་ད་ལས་འགུལ་འདི་ཚུ་ག་དེ་སྦེ་བཙུགས་ཏེ་ར་འབད་རུང་ཅིག་ག་ཅི་ཁག་ཆེ་ཟེར་བ་ཅིན་ང་བཅས་ར་མི་སེར་གྱི་མནོ་བསམ་བཏང་ཐངས་འདི་ལུ་ཁག་ཆེ་ཟེར་ཞུ་ནི། ཨ་ནི་གི་དོན་ལས་ང་བཅས་ཀྱི་དཔྱེ་དང་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་འབད་དེ་གིས་སྦེ་ཏེ་ང་བཅས་རའི་རྒྱལ་ཁབ་ཀྱི་མི་སེར་ཚུ་ལུ་ང་བཅས་ཀྱི་སྲུང་སྐྱོབ་ཀྱི་དོན་ལས་ང་བཅས་ར་རང་ལུས་སྲོག་གི་དོན་ལས་ང་བཅས་ར་བུ་གཞི་གི་དཔྱེ་སྟོན་ནི་གི་དོན་ལས་གོ་དང་ཀི་ར་འདི་གྱོན་གནང་ཟེར་བའི་གོ་བརྡ་བརྡ་སྤྲོད་འདི་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ཏེ་གིས་སྦེ་ང་བཅས་ཀྱིས་ཏེ་དེ་ལུ་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། མཇུག་ར་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ། གནམ་མེད་ས་མེད་ཉེ་རང་ཨིན་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་ལུ་ང་བཅས་རང་དབང་རང་བཙན་སྦེ་སྡོད་དགོ་མི་གི་གནད་དོན་ངོ་མ་འདི་ར་ང་བཅས་རའི་གི་ལམ་ལུགས་སྲོལ་འདི་ཚུ་མ་ཉམས་པར་བཞག་ནི་འདི་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་ནཱ་གིས་གསུང་མི་འདི་ཚུ་ག་ར་ང་གིས་ངོས་ལེན་ཡོད། དེ་འབདཝ་ད་དེ་བ་ཡང་ལྷག་སྦེ་ཕྱི་ཁ་གི་པགས་ཀོ་འདི་ལགས་གོ་གྱོན་འདི་རྐྱངམ་ཅིག་མེན་པར་ནང་ན་གི་སེམས་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ར་མཆོད་རྟེན་འདི་ག་དེ་སྦེ་ར་ཨིན་རུང་ནང་གི་གཟུངས་འདི་ཏེ་སྒྲིང་སྒྲིང་སྦེ་མེད་པ་ཅིན་ཏེ་དེ་ལེགས་ཤོམ་མེན་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ར་གི་ལམ་ལུགས་སྲོལ་ངོ་མ་འབད་བ་ཅིན་ཐ་དམ་ཚིག་ལས་རྒྱུ་འབྲས་འདི་ཨ་ནི་ཚུ་ཉམས་དེས་ཟེར་ཞུ་ནི་ལགས། ཨ་ནི་འདི་ཚུ་ང་བཅས་ད་རེས་ནངས་པ་གཙོ་བོ་བཏོན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ང་བཅས་ར་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་ལམ་ལུགས་སྲོལ་ཅིག་འདི་ང་བཅས་ར་ལྷ་ཁང་དགོན་སྡེ་ཚུ་དམངས་ཀྱི་ལྷ་ཁང་དགོན་སྡེ་ཚུ་ནང་ལས་ཕར་ཚེས་10་དང་འབུམ་སྡེ་འདི་ཚུ་བཟུང་མ་ཚུགས་པར་མི་སེར་དཀའཝ་སྦོམ་སྦེ་སྤྱད་དེ་འདུག་ཟེར་ཞུ་ནི་ལགས། ཏི་རུ་བསྡུ་སྟེ་གིས་སྦེ་ང་བཅས་ཀྱིས་འབད་བ་ཅིན་མ་དངུལ་གཞི་བཙུགས་ཞིནམ་ལས་ཨ་ནི་ང་བཅས་ར་གི་ལམ་ལུགས་སྲོལ་འདི་ཚུ་ཚེས་10་དང་འབུམ་སྡེ་འདི་ཚུ་དམངས་ལུ་བཟོ་མི་འདི་ཚུ་ང་བཅས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ང་རའི་གི་མཉམ་རོགས་ཌོག་ཊར་གྱི་ཁ་ཐུག་ལས་འབད་བ་ཅིན་ཏེ་ཁྱོད་ཀྱི་ཁ་ཐུག་ལས་དེ་བཟུམ་གྱི་ཏེ་ཁས་བླངས་རེ་མེད་ག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། འབྲུག་མཉམ་རུབ་ཀྱི་ངོ་ཚབ་ལུ་ཏེ་ང་བཅས་ཀྱི་ལྷ་ཁང་དང་དགོན་སྡེ་ནང་ལས་ཕར་ལུ་ཏེ་རྒྱབ་སྐྱོར་ཕུལ་ནིའི་སྐོར་ལས་གསུང་གནང་ནུག། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ཀ་ཆེན་ཅིག་ད་ཅི་ང་གིས་ཞུ་དོ་བཟུམ་སྦེ་ང་བཅས་ར་གི་རང་ལུགས་འདི་ཨིན་ཟེར་ཞུ་ནི། ང་བཅས་ར་གི་ཏེ་ལྷ་ཁང་དང་དགོན་སྡེ་འདི་ཚུ་རང་ལུགས་ནང་ར་ཚུདཔ་ཨིན་པས་ཟེར་ཞུ་ནི། དེ་འབདཝ་ལས་ཏེ་ད་ང་བཅས་རའི་ཁ་ཐུག་ལས་ཏེ་ད་ཧེ་མ་ཡང་ནཱ་ཆ་ཁྱབ་ཀྱིས་མཁྱེན་དོ་འོང་ལགས། 2008ལས་13་ཚུན་ཚོད་ལུ་འབྲུག་ཕུན་སུམ་ཚོགས་པ་གིས་ནཱ་གི་ལྷ་ཁང་ནང་ལས་ཕར་ལུ་ཏེ་ཞབས་ཏོག་འདི་ཚུ་ག་དེ་སྦེ་ཞུ་ཡི་ག། ནཱ་ལས་ཕར་འབད་རུང་ང་བཅས་ཐོབ་ཆོག་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་འཕྲོ་མཐུད་དེ་ར་ཞུ་འོང་ཟེར་ཞུ་ནི། དེ་འབདཝ་ད་ཅིག་ང་བཅས་ར་ནཱ་ལུ་ཞུ་བ་ཅིན་ཏེ་ད་ལྟོ་ཐ་དམ་ཚིག་ལས་རྒྱུ་འབྲས་ཀྱི་ཏེ་ལོ་རྒྱུས་ཅིག་ཐོན་ཏེ་ཟེར་ཞུ་ནི། ཐ་དམ་ཚིག་ལས་རྒྱུ་འབྲས་ཟེར་མི་འདི་སླབ་ནི་ལུ་འཇམ་འབད་ནི་ལུ་ལཱ་ཁག་ཡོད་ལགས། ང་བཅས་ར་ག་ར་གིས་མཁྱེན་དགོ། ང་བཅས་ཀྱི་རྒྱལ་ཁབ་འདི་ཞི་བདེ་སྦེ་སྒྲིང་སྒྲིང་སྦེ་སྡོད་དགོ་པ་ཅིན་ཅིག་ཐ་དམ་ཚིག་ལས་རྒྱུ་འབྲས་འདི་ཁག་ཆེ་བཀའ་དྲིན་ཆེ་ཟེར་ཞུ་ནི། དེ་སྒྲིང་སྒྲིང་བཟོ་དགོཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་གནས་སྐབས་བསྟུན་དགོ་པས་ཟེར་ཞུ་ནི་ལགས། གནས་སྐབས་གཅིག་འདི་ད་ཅི་ང་གིས་ཞུ་དོ་བཟུམ་སྦེ་ར་འདི་ང་བཅས་ར་ཕམ་དང་སློབ་དཔོན་ཚུ་ལུ་ལེགས་ཟེར་ཞུ་ནི། གཉིས་འབད་བ་ཅིན་ལགས་ཤེས་རིག་ལུ་ལེགས་ཟེར་ཞུ་ནི་ལགས། ང་བཅས་ཀྱི་བུ་ཚུ་ཕངས་སི་སི་འདི་ཚུ་ཉིནམ་གཅིག་ལུ་ཆུ་ཚོད་6་ཟེར་མི་འདི་སློབ་དཔོན་གྱི་ཕྱག་ལུ་ཨིན་ཟེར་ཞུ་ནི། ང་བཅས་ལས་ལྷག་སྟེ་གིས་སྦེ་སློབ་དཔོན་གྱིས་ཏེ་དེ་ནང་ལུ་ཉམས་མྱོང་ཡོད་ཟེར། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་གི་ཁ་ཐུག་ལས་འབྲུག་རྒྱལ་ཁབ་ནང་ག་དེ་དྲག་དྲག་ང་བཅས་ར་གི་སློབ་དཔོན་ཚུ་ལུ་རྒྱབ་སྐྱོར་ཕུལ་ཏེ་གི་སྦེ་སློབ་དཔོན་ཚུ་ལྕོགས་གྲུབ་ཅན་བཟོ་ད་པ་ཅིན་ཁོང་གིས་ང་བཅས་ཀྱི་བུ་ཚ་བུམོ་ཚུ་ལུ་དེ་སྟོན་ཚུགས་ཟེར་ཞུ་ནི། ང་ཕར་ཀོ་རི་ཡ་རྒྱལ་ཁབ་ལས་འོང་མི་ལགས། ཕར་ལུ་བཟུམ་ཅིག་ལུ་འབད་བ་ཅིན་ཕར་གྱི་བུ་ཚ་འདི་ཚུ་ཕྱི་རུ་དྲོ་པ་ཆུ་ཚོད་4ཚུན་ཚོད་བ་ཛར་ལས་ཕར་ལུ་ཆང་འཐུང་སྟེ་སྡོདཔ་མས་ལགས། ཆང་འགྲངས་ཏེ་གི་ཐབ་རྒྱག་ཟེར་མི་འདི་ང་གིས་མིག་ཏོ་མ་མཐོང་ཟེར་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ཤེས་རིག་ལུ་ལག་ལེན་ནི་གི་ཊེ་བཱལ་ཅིག་ནང་ལུ་མི་ལྔ་སྡོད་པ་ཅིན་བུ་ཚ་ཆུང་སུ་འདི་གིས་གཞན་མི་ཚུ་ལུ་ལྟོ་ལུ་བྱིནམ་མས་ཟེར་ཞུ་ནི། ཨ་ནི་ཚུ་ག་ར་ད་དམ་ཚིག་ལས་རྒྱུ་འབྲས་ཨིན་མས། དེ་ག་ཅི་ལས་བྱུང་ཡི་ཟེར་བ་ཅིན་རོགས་ཤེས་རིག་ལས་བྱུང་བྱུངམ་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཤེས་རིག་འདི་གཙོ་བོ་བཏོན་ཏེ་གི་སྦེ་འབད་ད་པ་ཅིན་ང་བཅས་ཀྱིས་ད་དམ་ཚིག་ལས་རྒྱུ་འབྲས་མ་གཏོགས་གཞན་མི་ག་ར་སྒྲུབ་ཚུགས་ཟེར་ཞུ་ནི། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོ་སྐབས་གསུམ་པ་འདི་ལགས་མི་སེར་དམངས་ཚོགས་པ་ལགས། གསུམ་པ། ལགས་སོ། ད་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་འབད་བ་ཅིན་ཏེ་རྩ་དོན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཡན་ལག་དོན་ཚན་འདི་གསུམ་པ་ཨིན་མས་ཞུ་ནི་ལགས། དེ་ནང་ལུ་ག་དེ་སྦེ་ཨིན་མས་ཟེར་བ་ཅིན་མཐའ་འཁོར་ཉམས་སྲུང་ཟེར་མས་ལགས། ད་སྐར་མ་3ཕུལ་གེ་ལགས། ལགས་སོ། བཀའ་དྲིན་ཆེ། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་རྒྱལ་ཁབ་ནང་ལུ་དཔའ་ཉམས་སྐྱེ་ཚུགས་པའི་གི་ཏེ་གནསམོ་ཅིག་ཨིན་ཟེར་ཞུ་ནི། ང་བཅས་ར་ལུང་བསྟན་གྱི་རྒྱལཔོ་འབྲུག་རྒྱལ་བཞི་པ་གིས་སྦེ་ཏེ་དགུང་ལོ་16ལུ་གནམ་ལོ་1974ལུ་ཏེ་ཁོ་གི་ཐུགས་ལས་བྱང་ཆུབ་སེམས་དཔའི་ཐུགས་ལས་སྦེ་འཁྲུངས་འཁྲུངསམ་ཨིན་ཟེར་ཞུ་ནི་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ཨ་ནི་གི་སྐབས་འདི་ལུ་ང་བཅས་ར་ཕར་རྒྱལ་ཁབ་ཕྱིའི་རྒྱལ་ཁབ་ནང་ཕར་ལུ་གནམ་མེད་ས་མེད་ཀྱི་ཏེ་སྟབས་བདེཝ་མ་བདེཝ་སྦོམ་སྦེ་ཐོན་ཏེ་ཡོད་ལགས། དེ་སྒང་ལུ་ཁོང་གིས་ཏི་རུ་གི་བྱེའུ་ཁོང་གི་དམིགས་ཡུལ་འདི་ཏི་རུ་བཟོ་ནི་ཨིན་ལགས། ད་ཨ་ནི་གི་སྐབས་ལུ་ང་བཅས་རའི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་སྦེ་ད་ཨ་ནི་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་ནཱ་ལུ་དར་ཁྱབ་གནང་སྟེ་གི་སྦེ་ཏེ་གཙོ་བོ་ཅིག་སྦེ་ད་ང་བཅས་རའི་ད་རེས་ནངས་པ་ལུ་ཏེ་འཆར་གཞི་གི་གཞི་འདི་ཏེ་དེ་ར་ཨིན་ཟེར་ཞུ་ནི། ཏེ་ད་དེ་དང་གཅིག་ཁར་ལུ་རང་བཞིན་གནས་སྟངས་རང་བཞིན་གནས་སྟངས་འདི་ཏེ་ད་ང་བཅས་རའི་རྩ་ཁྲིམས་ཆེན་མོ་ནང་ལུ་ར་ད་བརྒྱ་ཆ་འབད་བ་ཅིན་ང་བཅས་ཀྱིས་ནམ་དང་ནམ་དུས་ནམ་ར་འབད་རུང་བརྒྱ་ཆ་60ཉུང་ཤོས་ར་བརྒྱ་ཆ་60བཞག་དགོཔ་སྦེ་ཡོད་ལགས། ད་ད་རེས་ཀྱི་གནས་སྟངས་འདི་འབད་བ་ཅིན་བརྒྱ་ཆ་71ཡོད་ཟེར་ཞུ་ནི་ལགས། ད་དེ་རང་བཞིན་གནས་སྟངས་ཀྱི་ཐད་ལས་འབད་རུང་ང་བཅས་ནཱ་ལུ་ཁྱད་ཆོས་ང་བཅས་འབྲུགཔ་འདི་ཁྱད་ཆོས་ཡར་སོ་ཡི་ལགས། ད་རྒྱལ་ཁབ་གཞན་གྱི་ཆ་བཞག་སུ་ཡར་སོ་ཡི་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་འབད་རུང་ཆ་བཞག་སུ་ཡར་སོ་ཡི། ད་རང་བཞིན་གནས་སྟངས་ནང་ལུ་ང་བཅས་ཀྱིས་ཕར་ཕྱིའི་རྒྱལ་ཁབ་ལས་གཏའ་མ་ཡང་ལེ་ཤ་ཐོབ་ཅི་ལགས། ང་བཅས་ཀྱིས་གཏའ་མ་ཏེ་ད་ཏི་རུ་གི་ཐད་ལས་འབད་བ་ཅིན་ཌོ་ལར་འབུམ་200དེ་ཅིག་ཏེ་གཏའ་མ་སྦེ་ཐོབ་ཅི་ཟེར་ཞུ་ནི་ལགས། ཏེ་ནཱ་ང་བཅས་རའི་རྒྱལ་ཁབ་ནང་འབད་དེ་འབད་ཟེར་རུང་ད་མཐའ་འཁོར་དང་འདི་ཉེན་སྲུང་གི་སྐོར་ལས་འདི་ད་ང་བཅས་གཙུག་སྡེ་ལེ་ཤ་ཡོད། ད་གཙུག་སྡེ་འདི་ཚུ་གིས་ཏེ་ཁོང་ར་ད་ནང་སྲིད་ལྷན་ཁག་ཨིན་མས། དེ་ལས་ནང་སྲིད་ལས་ཁུངས་ཨིན་མས། དེ་དང་བསྟུན་མི་གི་ཏེ་ང་བཅས་ར་གི་ད་རྒྱལ་ཁབ་ནང་ལུ་ད་བློན་ཆེན་གྱི་ཧེ་མ་བློན་ཆེན་བགྲེསཔ་གིས་དབུ་གཙོས་ཏེ་གི་སྦེ་ཏེ་ང་བཅས་རའི་རྒྱལ་ཁབ་འདི་ཏེ་སྔོ་ལྗང་དང་ལྡན་སྦེ་བཞག་དགོཔ་ཏེ་ཨ་ནི་ཚུ་ལག་ལེན་འཐབ་སྟེ་སྦེ་ཡོད། ཨ་ནི་འབད་ནི་འདི་གིས་ག་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་རབ་རུབ་བཏང་སྟེ་གི་ཏེ་ང་བཅས་ཀྱི་རང་བཞིན་གནས་སྟངས་འདི་ག་དེ་དྲག་དྲག་ཏེ་ད་མ་ཉམས་པར་ཏེ་ཡར་རྒྱས་བཏང་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། དེ་ཚེ་བཀའ་གསུང་གནང་མི་འདི་ལུ་བཀའ་དྲིན་ཆེ། དེ་དང་འབྲེལ་ཏེ་གི་སྦེ་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་རའི་རྒྱལ་ཁབ་ནང་ང་བཅས་རའི་ནགས་ཚལ་གྱི་བརྒྱ་ཆ་ལས་འབད་བ་ཅིན་ཏེ་72དེ་ཅིག་ཡོད་ཟེར་ཞུ་ནི་ལགས། བརྒྱ་ཆ་72དེ་ཅིག་ཡོད་ཟེར་ནགས་ཚལ་གྱིས་སྦེ་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཏེ་རྩ་ཁྲིམས་ཆེན་མོ་ནང་དེ་སྦེ་ར་ཚུད་དེ་ར་འདུག། མ་འོངས་པ་གི་ནམ་ཚུན་ཚོད་ར་འབད་རུང་ང་བཅས་ར་བརྒྱ་ཆ་ལས་60བཞག་ནི་འདི་ཏེ་གལ་ཆེ་དྲགས་ཨིན་ཟེར་ལགས། ད་རེས་ནངས་པ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་བལྟ་སྦེ་འབདཝ་ད་ལུ་ལགས། ད་ཅི་ཞུ་དོ་བཟུམ་སྦེ་གློག་མེ་ར་བ་ནང་ཤིང་གནམ་མེད་ས་མེད་ཤིང་འཛུལ་དོ་ཟེར་ཞུ་ནི་ལགས། ག་རི་ལམ་སྟོང་ཕྲག་སྟོང་ཕྲག་སྦེ་བསལ་དོ། ཀི་ལོ་མི་ཊར་སྟོང་ཕྲག་སྟོང་ཕྲག་སྦེ་བསལ་དོ། དེ་ནང་ལུ་ཤིང་འདི་ཚུ་གནམ་མེད་ས་མེད་སྟོང་ཕྲག་སྟོང་ཕྲག་སྦེ་བརྡབ་དོ་ཟེར་ཞུ་ནི་ལགས། དེ་ཙམ་ཅིག་མེན། ཁྲོམ་འདི་ཚུ་ག་ར་ཡར་རྒྱས་འགྱོ་དོ། ག་ར་ས་གནས་ཐེམ་ཐེ་ཁ་ལས་ཕར་ག་ར་ཁྱིམ་འདི་ཚུ་རྐྱབ་སྟེ་ར་ཡོད། དེ་ནང་ལུ་ཤིང་སེབ་ཊི་ཏེ་སྟོང་ཕྲག་སྟོང་ཕྲག་སྦེ་འགྱོ་དོ་ཟེར་ཞུ་དོ་ཨིན་ལགས། ཨ་ནི་འབདཝ་ད་ལུ་ཏེ་ད་ནཱ་དྲག་ཤོས་ལུ་ཞུ་དགོ་པས། ང་བཅས་ར་གི་ཏེ་རྩ་ཁྲིམས་ཆེན་མོ་ནང་ཡོད་མི་གི་བརྒྱ་ཆ་ལས་60འདི་ག་དེ་སྦེ་ཏེ་བཞག་ཚུགས་ག་ཏེ་ནཱ་གིས་ཏེ་ཚོགས་མི་ཡོངས་ལུ་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ཨ་ནི་འདི་ཁག་ཆེ་ར་ཆེ་ལགས། ད་ང་བཅས་ཀྱི་གཙོ་བོ་ར་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་འདི་ང་བཅས་ཏི་རུ་བཟོ་ནི་རྐྱངམ་ཅིག་མེན་ལགས། ད་ང་བཅས་རའི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ར་ ད་ང་བཅས་ཀྱི་ཡར་རྒྱས་གོང་འཕེལ་གྱི་ཕྱག་ལཱ་མཛདཔ་ད་ལུ་ད་ཏི་རུ་གི་དབང་དུ་བཏང་སྟེ་གི་མེན་པར་ཁེབ་ས་གི་དབང་དུ་བཏང་ནི་མེན་པར་ང་བཅས་ར་གི་བདེ་བ་གི་དབང་དུ་བདེ་བ་གི་མནོ་བསམ་ཡང་བཏང་དགོ་པས། ད་ལམ་འདི་ཚུ་བསལ་འབདཝ་ད་ལུ་ད་མི་སེར་གྱི་མཐའ་དོན་ལུ་ཏེ་བསལ་འབདཝ་ད་ལུ་ཐད་ཀར་སྐབས་བགོ་བཤའ་བཀལ་བས་ལགས། ད་ཡར་ལུ་ནཱ་ཕར་ལུ་ཏེ་ནགས་ཚལ་ཁ་ཐུག་ལས་གནང་བ་མ་ཐོབ། རྫོང་ཁག་ཁ་ཐུག་ལས་གནང་བ་མ་ཐོབ། རང་བཞིན་གནས་སྟངས་ཀྱི་ལྟ་བ་དང་འཁྲིལ་སྒྲིག་གཞི་དང་འཁྲིལ་ཁྲིམས་དང་འཁྲིལ་གེ་འབད་ཧེན་ཏེ་མ་ཐོབ་པར་སྡོད་ནི་ཡོད། ང་བཅས་ཀྱིས་ག་མནོ་བསམ་ལུ་བསལ་མི་ཆོག་ལགས། ག་མནོ་བསམ་ལུ་བསལ་ད་ཆ་བ་ཅིན་ང་བཅས་ར་གི་དབང་དུ་བཏང་སྟེ་གི་སྦེ་ཁྲིམས་དང་མ་འཁྲིལ་སྒྲིག་གཞི་དང་མ་འཁྲིལ་ལམ་ལུགས་དང་མ་འཁྲིལ་བར་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་འདི་རྒེད་འོག་གི་དཔེ་འཛོམས་ཀྱི་ལྟ་བ་དང་འཁྲིལཝ་མེན་མས་ལགས། ཏེ་ང་བཅས་ར་སེམས་ཀྱི་མནོ་རིག་མནོ་བསམ་འབད་འགྱོཝ་མས། ད་ཨ་ནི་འབདཝ་ད་ལུ་ད་ང་བཅས་ཁ་ཐུག་ལས་ང་བཅས་མི་སེར་དམངས་ཚོགས་པའི་ཁ་ཐུག་ལས་ཏེ་ད་སྲིད་བྱུས་དང་འཁྲིལ་ཏེ་གི་སྦེ་སྲིད་བྱུས་བཟངམ་བརྩམས་བཞག་མི་དང་འཁྲིལ་ཏེ་གི་སྦེ་ད་ལྟོ་ཚུན་ཚོད་དེ་སྦེ་ར་འབད་དེ་ཡོད། ཏེ་ནཱ་ལས་ཕར་འབད་དེ་འབད་ཟེར་རུང་ད་ང་བཅས་ར་གཞུང་སྐྱོང་སྟེ་གི་གོ་སྐབས་ཐོབ་སྟེ་འབད་རུང་ང་བཅས་ཀྱིས་དེ་ལུ་ལགཔ་མི་རྐྱབ་ཟེར་ཞུ་ནི་ལགས། ང་བཅས་ཀྱིས་ཁྲིམས་ལུགས་དང་འཁྲིལ་སྲིད་བྱུས་དང་འཁྲིལ་ལམ་ལུགས་དང་འཁྲིལ་ཏེ་ར་ཏེ་ཕྱག་ཞུ་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། དེ་བཟུམ་སྦེ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་རང་བཞིན་གནས་སྟངས་ལས་ཐོན་མི་གི་རྒྱུ་ནོར་བྱེམ་རྡོ་ཤིང་ཆུ་ཨ་ནི་ག་ར་ང་བཅས་ར་མི་སེར་གྱི་ཨིན་ཟེར་ཞུ་ནི་ཨིན་ལགས། དེ་ནང་ལས་ཁེབ་སང་འདི་རེ་རེ་གཉིས་གཉིས་ལུ་མེན་པར་ག་ར་ལུ་སྤེལ་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། དེ་སྒྲུབ་ནི་གི་དོན་ལུ་ཏེ་ང་བཅས་ར་ས་གཏེར་འདི་ཨིན་པས། ས་གཏེར་འདི་ནང་ལུ་ཏེ་རུང་དམངས་གཙོ་ཚོགས་པ་གཞུང་གིས་ཏེ་དེ་གཞུང་གིས་སྦེ་བདག་འཛིན་འཐབ་ཞིན་ན་ཏེ་དེ་ལས་ང་བཅས་རའི་ཁེབ་སང་འདི་ཚུ་ཏེ་གཞུང་ལུ་ཐོབ་སྦེ་མི་སེར་ལུ་བཀྲམ་སྤེལ་འབད་ནི་སྦེ་ཏེ་State Mining Corporation ཟེར་རྒྱལ་ཁམས་ས་གཏེར་ལྷན་སྡེ་ཅིག་གཞི་བཙུགས་གནང་ཡི་ཟེར་ཞུ་ནི་ལགས། དེ་འབདཝ་ད་ཨ་ནི་ང་རའི་ཁ་ཐུག་ལས་འབད་བ་ཅིན་བྱ་སྤྱི་ཧོངས་ལས་བལྟ་བ་ཅིན་དེ་ལག་ལེན་འཐབ་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས། བྱ་སྤྱི་ཧོངས་ལས་ཏེ་སྒེར་སྡེ་ཡར་རྒྱས་བཏང་ནི་གི་མེན་པར་གཞུང་གིས་རུང་སྒེར་སྡེ་གིས་འབད་མི་ནང་ལུ་ལགཔ་རྐྱབ་སྟེ་གི་སྦེ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ང་བཅས་ར་ས་གཏེར་ལས་ཐོན་མི་གི་རྒྱུ་ནོར་འདི་ཏེ་ང་བཅས་ར་མི་སེར་ག་ར་ལུ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ར་དམངས་གཙོ་ཚོགས་པ་གི་ཏེ་གཞུང་གིས་ཏེ་ང་བཅས་ར་གི་ས་གཏེར་འདི་ཏེ་ག་དེ་སྦེ་ལག་ལེན་འཐབ་ནི་ཨིན་ན། སྒེར་སྡེ་ལུ་སྦེ་ར་འབད་ནི་ཨིན་ན། སྒེར་སྡེ་ནང་ལགཔ་རྐྱབ་སྟེ་གི་སྦེ་རུང་སྒེར་སྡེ་ལཱ་འབད་མ་སྟེར་བའི་ཨིན་ན། གཞུང་གིས་མཛད་ནི་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ར་རྒྱལ་ཁབ་ཀྱི་ཏེ་རྒྱུ་ནོར་ཟེར་རུང་ཏེ་ང་བཅས་ར་ལུ་གསེར་ང་བཅས་ལུ་མེད་ལགས། དངུལ་ང་བཅས་ལུ་མེད། རྒྱ་མཚོ་ང་བཅས་ལུ་མེད། ད་ང་བཅས་ལུ་ཡོད་རུང་མེད་རུང་ནགས་ཚལ་དང་ཏེ་ས་གཏེར་ཆུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་ད་ང་བཅས་ར་གི་མི་སེར་དམངས་ཚོགས་པའི་གི་སྲིད་བྱུས་ནང་ལུ་ཏེ་ག་དེ་དྲག་དྲག་ཏེ་ག་དེ་དྲག་ང་བཅས་ཀྱི་རིག་པ་གི་ཐོག་ལས་ཏེ་མི་སེར་སྤྱིར་བཏང་མི་སེར་ལུ་ཕན་ཐོགས་པའི་གི་ཏེ་སྲིད་བྱུས་དེ་སྦེ་ཡོད་ཟེར་ཞུ་ནི། ད་ན་ཧིང་གཞོན་ཅིག་ན་ཧིང་མས་ལགས། ན་ཧིང་ལས་འགོ་ང་བཅས་ཀྱིས་ཁྲིམས་འདི་ཏེ་འཕྲི་སྣོན་འབད་ནི་གི་ཏེ་འཆར་གཞི་བཟོ་ཡི་ལགས། འཆར་གཞི་ཡོད། ག་ཅི་སྨོ་ཟེར་བ་ཅིན་ཁྲིམས་འདི་ད་ལོ་ཡོདཔ་ཅིག་ 15 16 ཡར་སོ་ནུག། ཏེ་ཡོདཔ་ཅིག་ལོ་ཁལ་ཡར་སོ་ནུག། ས་གཏེར་གྱི་ཁྲིམས་འདི་བཅའ་ཁྲིམས་འདི་ད་ཨ་ནི་བཅའ་ཁྲིམས་འདི་ད་བསྒྱུར་བཅོས་འབད་ནི་འབདཝ་ད་ལུ་དེ་ཁར་ལུ་ད་ལྟོ་ང་བཅས་ཀྱིས་ཞིབ་འཚོལ་འབད་དགོཔ་ལེ་ཤ་འདུག། ཁྱད་ཆོས་བཙུགས་དགོཔ་ལེ་ཤ་འདུག། ད་གཙོ་བོ་ར་འདི་ང་བཅས་ཀྱིས་འཕྲི་སྣོན་འབད་ནི་ཟེར་མི་འདི་ང་བཅས་ར་གིས་དེ་ཁར་ལུ་འཁྱོལ་དགོཔ་ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་གི་སྦེ་ད་རེས་ཀྱི་རིག་པ་དང་འཁྲིལ་ཏེ་གི་སྦེ་ད་རེས་ཀྱི་ང་བཅས་ཀྱི་སྟབས་བདེ་ཏོག་ཏོ་དང་འཁྲིལ་ཏེ་གི་སྦེ་དེ་ཁར་ལུ་བསྒྱུར་བཅོས་འབད་དགོ་པའི་ལེ་ཤ་འདུག། ད་བསྒྱུར་བཅོས་འབད་དགོ་མི་འདི་ག་ཅི་ཟེར་བ་ཅིན་ང་བཅས་མི་སེར་ཡོངས་ལུ་ང་བཅས་རྒྱལ་ཁབ་ཀྱི་རྒྱུ་འདི་ང་བཅས་ར་མི་སེར་ཡོངས་ལུ་ཁྱབ་ཚུགསཔ་སྦེ་འབད་ནི་གི་ཏེ་སྲིད་བྱུས་ཨིན་ཟེར་ཞུ་ནི། ད་ཨ་ནི་ད་ང་བཅས་ར་མི་སེར་དམངས་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཨ་ནི་ཁྲིམས་འདི་ཏེ་ས་གཏེར་གྱི་ཁྲིམས་བཅའ་ཁྲིམས་འདི་ཏེ་ང་བཅས་ཀྱིས་ནན་ཏན་སྦེ་ཞིབ་འཚོལ་འབད་དེ་གི་སྦེ་གྲོས་བསྟུན་མ་ཐུབ་ཐུབ་འབད་དེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་སྤྱིར་བཏང་མི་སེར་ལུ་ཕན་ཐོགས་པའི་གི་ནེམ་བཟོ་དགོ་པས་ཟེར་ཞུ་ནི། བཀའ་དྲིན་ཆེ། ལགས་སོ། མཇུག་ར་ད་འབྲུག་ཕུན་ཚོགས་པའི་ཁ་ཐུག་ལས་ལགས། ལགས་སོ་ལགས། བཀའ་དྲིན་ཆེ། ད་རྒྱལ་བ་དགའ་སྐྱིད་དཔལ་འཛོམས་ཀྱི་བཀའ་ཆེན་རང་བཞིན་གནས་སྟངས་འདི་ང་རའི་ཁྱད་ཆོས་འདི་འདི་ཨིན་ཟེར་ཞུ་ནི་ལགས། ཧེ་མ་འབྲུག་རྒྱལ་ཁབ་ནང་ཡང་ཏེ་ལོ་13་དེ་ཅིག་ང་གིས་དེ་ནང་ཕྱག་ཞུ་ཡི། དེ་རེ་འབད་རུང་ཕྱི་རྒྱལ་ཁབ་ལུ་ངེའི་ཁ་ཐུག་ལས་རང་བཞིན་གནས་སྟངས་དང་གནམ་གཤིས་འགྱུར་བ་གི་ཏེ་ཁྱད་ཆོས་སྦེ་ཕྱག་ཞུ་དོ་ཟེར་ཞུ་ནི། ཏེ་དེ་འབདཝ་ལས་ང་རའི་ཁ་ཐུག་ལས་ད་རང་བཞིན་གནས་སྟངས་ཀྱི་ཁ་ཐུག་ལས་ཏེ་ལེ་ཤ་ར་ཡོད་དེ་འབད་རུང་ང་གིས་ནཱ་དྲག་ཤོས་ལུ་ཞུ་ནི་ཟེར་རུང་ར་ཏེ་ང་བཅས་ར་རྒྱལ་བ་དགའ་སྐྱིད་དཔལ་འཛོམས་འདི་བྱང་ཆུབ་སེམས་དཔའ་གི་སྤྲུལ་པ་འབྲུག་རྒྱལ་བཞི་པ་གི་ཏེ་སྤྲུལ་སྐུ་ཨིན་ཟེར་ཞུ་ནི། ང་བཅས་འཛམ་གླིང་ནང་ལུ་རྒྱལ་བ་དགའ་སྐྱིད་དཔལ་འཛོམས་འདི་དར་ཁྱབ་འགྱོ་སྟེ་གི་སྦེ་གནམ་མེད་ས་མེད་མི་དམ་ཅན་ལུ་འགྱུར་སྲིད་ཟེར་ཞུ་ནི། རྒྱལ་ཁབ་མང་རབས་ཅིག་ང་བཅས་འབྲུག་རྒྱལ་ཁབ་ལུ་ཡིད་ཆེས་བསྐྱེད་དེ་གི་སྦེ་ང་བཅས་ར་གི་འབྲུག་རྒྱལཔོ་འདི་ཏེ་ཁོང་གི་རྒྱལཔོ་བཟུམ་སྦེ་མནོ་བསམ་བཏང་སྟེ་གི་སྦེ་ཏེ་སྡོདཔ་ཨིན་ཟེར། དེ་འབདཝ་ལས་འཛམ་གླིང་སྤྱི་ཚོགས་ཀྱི་ན་ཧིང་གཞེས་ཧིང་ལོ་གཅིག་ནང་ཉིནམ་གཅིག་རྒྱལ་བ་དགའ་སྐྱིད་དཔལ་འཛོམས་ཀྱི་ཉིནམ་སྦེ་ཏེ་ ངལ་གསོ་བཞག་ཡི་ཟེར་ཞུ་ནི་ལགས། དེ་འབདཝ་ད་འདས་པའི་གཞུང་གིས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་འདི་ངལ་གསོ་བཏང་མ་བཏུབ་ཟེར་ཞུ་ནི། ཏེ་འདི་ཧེ་མ་ངལ་གསོ་ཡི་ལོ་ངལ་གསོ་མེདཔ་བཟོ་དོ་མི་འདི་ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ཡིད་ཆེས་མེདཔ་ཨིན་ན་ཟེར་དྲི་ནི་སྦེ་ཨིན་ལགས་ངེའི་ཁ་ཐུག་ལས། བཀའ་དྲིན་ཆེ། ད་ནགས་ཚལ་གྱི་ཁྱད་ཆོས་འབདཝ་ད་ང་ནཱ་ལས་མར་ལན་ཞུ་ནི་ཡང་ས་ནི་མས་ལགས། ད་ང་བཅས་ར་གི་རང་བཞིན་གནས་སྟངས་འདི་ཏེ་ད་བདག་འཛིན་འབད་དགོཔ་འདི་ཏེ་ག་ར་གིས་མཁྱེན། ང་བཅས་ར་རང་བཞིན་གནས་སྟངས་འདི་ཏེ་ཤིང་དང་མེ་ཏོག་འདི་ཚུ་བལྟ་འབདཝ་ད་ལུ་ང་བཅས་ར་སེམས་ཡང་གནམ་མེད་ས་མེད་ཧིང་སངས་ས། ང་བཅས་ར་སེམས་བདེ་ཏོག་ཏོ། ང་བཅས་ར་ཞི་བདེ་ལུ། རླུང་འབད་རུང་རླུང་གཙང་ཏོག་ཏོ། ང་བཅས་ར་གི་ཆུ་འབད་རུང་ཆུ་འདི་ཚུ་ཏེ་ཧོ་མ་ག་ཅི་ལོ་ནི་ང་བཅས་ར་བཙོགཔ་མ་ལུས་པ་ཅིན་ཏེ་ཆུ་འདི་ཚུ་ཧོ་ཁྲོས་ཁྲོས་སྦེ་ལྟ་དགོ་བདེ་ཏོག་ཏོ། ཏེ་དེ་གིས་ང་བཅས་ལུ་ཕན་སྦོམ་ཐོགས་ལགས། དེ་ལས་ཕྱིའི་རྒྱལ་ཁབ་ནང་གི་མི་འོང་སྟེ་འབད་ཟེར་རུང་དེ་ཁར་ལུ་ལྟ་བཤལ་འོང་མི་འདི་ཚུ་དེ་ཁར་ལུ་ཏེ་མཛེས་ཏོག་ཏོ་སྦེ་མཐོང་ནི་དེ་གིས། ཏེ་ད་ང་བཅས་ཀྱིས་ད་དེ་གི་བརྩི་སྲུང་འདི་ད་དེ་གི་གཙོ་བོ་བཏོན་ནི་འདི་ང་བཅས་མི་སེར་དམངས་གཙོའི་ཚོགས་པ་གིས་ཏེ་གནམ་མེད་ས་མེད་ཀྱི་ཏེ་རྩིས་ཁུངས་སྦོམ་སྦེ་ར་བཀལ་ཏེ་ཡོད། ངལ་གསོ་མ་བཞག་མེན་པར་ཞིན་ང་བཅས་ཀྱིས་ཏེ་རྩིས་ཁུངས་ཉིནམ་སོ་སོ་ལོགས་སུ་སྦེ་ར་བཏོན་ཏེ་གི་སྦེ་ཨ་ནི་ནགས་ཚལ་གྱི་ཉིནམ་འདི་ང་བཅས་ཀྱིས་དེ་ཁར་ལུ་ཏེ་བློན་པོ་ལྷན་རྒྱས་ཚུ་བྱོན། བློན་ཆེན་ཁོ་ར་བྱོན། བློན་ཆེན་ཁོ་ར་བྱོན་མ་ཚུགས་པ་ཅིན་དེ་གི་ངོ་ཚབ་བཏང་སྟེ་གི་སྦེ་ང་བཅས་ཀྱིས་བརྩི་སྲུང་མ་བཏུབ་བཏུབ་སྦེ་ཏེ་གཞན་མགྱོནམ་འདི་ཚུ་ང་བཅས་ར་འདི་ཕར་བཞག། ཏེ་གཞན་མགྱོནམ་འདི་ཚུ་ཐམ་ཐད་ཁ་ལས་མགྱོནམ་ཞུ་སྟེ་གི་སྦེ་ཁག་ཆེཝ་ཨིནམ་བརྩི་སྟེ་གི་སྦེ་ང་བཅས་བརྩི་སྲུང་དེ་སྦེ་ར་ཞུ་དོ་ཟེར་ཞུ་ནི། ད་ཏེ་ད་ལྟོ་ནཱ་ང་བཅས་ར་མཉམ་རོགས་ཀྱིས་ནཱ་ཞུ་མི་འདི་ཏེ་འཛོལ་བ་མེན་ན་ཟེར་མནོ་བསམ་བཏངམ་མས་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ཞུ་ནི་ལགས། ད་མཇུག་ར་ལགས། འབྲུག་ཀུན་མཉམ་ཚོགས་པ་ལགས། ད་ནཱ་གིས་ཨང་གྲངས་ཡང་གསུངས་མས་ལགས། ད་མཇུག་ཅིག་འབད་ནི་འདི་གིས་ང་ཕར་ལས་ལྷག་ཕི་གེ། ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་འབད་བ་ཅིན་ཏེ་རྩ་བརྟན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཡན་ལག་དོན་ཚན་འདི་ག་ཅི་སྨོ་ཟེར་བ་ཅིན་ལགས། དཔལ་འབྱོར་རང་མགོ་རང་འདྲོངས་ཟེར་མས་ལགས། ད་འདི་ད་ལུ་སྐར་མ་3་ཕུལ་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་རའི་ནཱ་ལས་ཕར་ང་བཅས་རའི་རྒྱལ་ཁབ་འདི་ཏེ་རང་མགོ་རང་འདྲོངས་བཟོ་དགོ་པ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་ཀུན་མཉམ་ཚོགས་པ་གི་ཏེ་ད་ལས་ཕར་ཏེ་གཙོ་རིམ་ནང་ཚུད་དེ་ཡོད་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ལགས། ཏེ་ད་འདི་ནཱ་ལས་ཕར་ཏེ་ང་མདོར་བསྡུས་ཅིག་སྦེ་ཞུ་གེ། ཏེ་ང་བཅས་ར་གི་རྒྱལ་ཁབ་ནང་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ལམ་འདི་ཚུ་ཡང་ཏེ་ལེགས་ཤོམ་མེད་ཟེར་ཞུ་ནི་ཨིན་ལགས། ཏེ་མི་སེར་འདི་ཚུ་ཡང་ཏེ་ང་བཅས་ར་ཐོན་ཁུངས་ར་འབད་རུང་ཏེ་གནམ་མེད་ས་མེད་ཉུང་དྲགས་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་སོ་ནམ་ཞིང་ནམ་དེ་ལས་ང་བཅས་ར་གི་འཐུང་ཆུ་ཞིང་ཆུ་འདི་ཚུ་འབད་རུང་ཏེ་ལེགས་ཤོམ་ར་མེད་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ག་དེ་དྲག་དྲག་གཙོ་བོ་བཏོན་ཞིནམ་ལས་ང་བཅས་ཀྱིས་ཡར་རྒྱས་བཏང་ཚུགས་པ་ཅིན་ཏེ་རང་མགོ་རང་འདྲོངས་ཟེར་རུང་དེམ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ད་མ་པ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཚོགས་པ་ག་ར་གིས་ཏེ་ད་ང་བཅས་ར་ཁས་བླངས་གསལ་བསྒྲགས་ནང་འདི་ཏེ་མ་བཏུབ་བཏུབ་སྦེ་ཚུད་དེ་འདུག་ཟེར་ཞུ་ནི་ཨིན་ལགས། ད་ཚ་གྱང་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་མི་སེར་གྱིས་ཏེ་ང་བཅས་ར་གཡུས་ཁ་ལས་འབད་བ་ཅིན་མི་སེར་མས། ཏེ་ད་ཁྲོམ་ཁ་ལས་འབད་བ་ཅིན་ཞི་གཡོགཔ་འདི་ཚུ་སྒེར་སྡེ་ནང་ཕྱག་ལཱ་མཛད་མི་འདི་ཚུ་མས། འདི་ཚུ་གི་ཚ་གྱང་འདི་ཚུ་ཏེ་སེལ་ད་པ་ཅིན་ཏེ་ང་བཅས་ར་གི་ཏེ་རྒྱལ་ཁབ་ནང་རང་མགོ་རང་འདྲོངས་ཟེར་རུང་ཏེ་མེན་ན་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ལས་བརྟེན་ང་བཅས་ཀུན་མཉམ་གྱི་ཏེ་ཚོགས་པ་གིས་ག་དེམ་ཅིག་སྦེ་ཏེ་གོ་སྐབས་ཐོབ་ཐོན་སོང་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ང་བཅས་འདི་ཚུ་མ་བཏུབ་བཏུབ་སྦེ་ཏེ་གཙོ་རིམ་ལེགས་ཤོམ་སྦེ་སྒྲིག་ཞིནམ་ལས་ཏེ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཕུལ་ནི་ཟེར་ཞུ་དོ་ལགས། དཔྱེ་མ་ཤེས་པ་ཅིན་ང་བཅས་ར་གི་ནཱ་གླིང་མུ་སྟེང་འོག་གི་འདེམས་ཁོངས་ནང་ཏེ་དཀའ་ངལ་འདི་ཚུ་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་མར་གུམ་དཀར་མོ་བཟུམ་ཅིག་མས། ཏེ་ཚུར་གུམ་དཀར་མོ་ལས་རྡོ་བརྐོ་རུང་ཕར་ཁུ་རུ་ཐང་ཏེ་ཁྲོམ་ཁ་ལུ་ལྷོད་པས་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་ད་ལྟོ་ཡར་རྒྱས་འདི་ཚུ་ལེགས་ཤོམ་སྦེ་འགྱོ་ར་མ་ཚུགས་པས་ཟེར་ཞུ་ནི་ཨིན་ལགས། ཞིང་ཆུ་ལས་བལྟ་བ་ཅིན་ཏེ་ཞིང་ཆུ་འདི་མ་པ་ལས་མ་ལང་མས་ཟེར་ཞུ་ནི། འཐུང་ཆུ་ལས་བལྟ་བ་ཅིན་མར་ཁྲོམ་གྱི་རྩ་བ་མས། འཐུང་ཆུ་མིན་ནུག་ཟེར་ཞུ་ནི་ཨིན་ལགས། ནང་ཆུང་ཤོས་ང་བཅས་ཀྱི་གློག་མེ་འབད་རུང་ཏེ་གུམ་དཀར་མོ་གི་གློག་མེ་འདི་ཚུ་ཡང་ཏེ་ད་ལས་ཕར་ང་བཅས་ར་གི་ནཱ་གུམ་དཀར་མོ་རྐྱངམ་ཅིག་མེན་མས། རྫོང་མི་རྒེད་འོག་ནང་ག་ཏེ་ར་འབད་རུང་ཏེ་དེ་ལེགས་ཤོམ་སྦེ་མིན་ནུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་གིས་གཙོ་བོ་ར་རང་མགོ་རང་འདྲོངས་བཟོ་དགོ་པ་ཅིན་མི་སེར་གྱི་ཚ་གྱང་འདི་ཏེ་ང་བཅས་ཀྱིས་ཏེ་ལེགས་ཤོམ་སྦེ་བལྟ་ཞིནམ་ལས་ཕྱག་ཞུ་ད་པ་ཅིན་ཏེ་རང་མགོ་རང་འདྲོངས་ཟེར་རུང་དེམ་ཅིག་མེན་ན་ཟེར་མནོཝ་མས་ལགས། ལགས་སོ་ལགས། ལགས་སོ། ད་གོ་དོན་འདི་དང་འཁྲིལ་ཏེ་འབྲུག་མཉམ་རུབ་ཚོགས་པ་ཁ་ཐུག་ལས་དྲི་བ་ལགས། དཔལ་འབྱོར་གྱི་རང་མགོ་རང་འདྲོངས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ང་ར་གིས་ཧེ་མ་ལས་ཞུ་ཡི། ང་བཅས་ར་གི་རྒྱལ་ཁབ་ཀྱི་གོང་འཕེལ་གྱི་སྲིད་བྱུས་འདི་2008་ཀྱི་ཧེ་མ་ལུ་ཨ་ནི་བཟུམ་སྲིད་བྱུས་བཟང་པོ་ཚུ་ལུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་མཛད་ནུག་ཟེར་ཞུ་ནི་ཨིན་ལགས། དམངས་གཙོ་གི་ལམ་ལུགས་འགོ་བཙུགས་ཞིནམ་ལས་ ཏེ་ང་བཅས་ར་སྲིད་དོན་ཚོགས་པ་ཚུ་གིས་མི་སེར་གྱི་ཚོགས་རྒྱན་དགོ་ནི་དང་གཞུང་བཙུགས་ནི་གི་ཏེ་ཐབས་ལམ་སྦེ་ཏེ་ཁས་བླངས་གསལ་བསྒྲགས་མང་རབས་ཅིག་ཨ་ནི་དཔལ་འབྱོར་རང་མགོ་རང་འདྲོངས་དང་མ་མཐུན་མི་གི་ཏེ་ཁས་བླངས་འབད་དེ་གིས་སྦེ་ཏེ་ཉེན་ཁ་སྦོམ་སྦེ་ར་ཐོན་སྲིད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ང་བཅས་ར་སྲིད་དོན་ཚོགས་པ་ག་གིས་ར་འབད་རུང་ཏེ་ང་བཅས་ར་ཚོགས་རྒྱན་འདི་ལྷག་མི་གི་སྐབས་འདི་ལུ་ཏེ་ཐུགས་བདེ་ཏོག་ཏོ་འོས་འབབ་སྦེ་དཔལ་འབྱོར་རང་མགོ་རང་འདྲོངས་ལུ་ཐོ་མ་ཕོགཔ་སྦེ་འབད་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་རའི་གི་རྒྱལ་ཁབ་འདི་གོང་འཕེལ་འགྱོ་བའི་སྐབས་འདི་ལུ་རོགས་ཕྱི་རྒྱལ་ཁབ་ཀྱིས་གྲོགས་རམ་འབད་མི་འདི་ཚུ་ཡང་ཉུང་སུ་ཉུང་སུ་འགྱོ་དོ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་རོགས་གྲོགས་རམ་འབད་མི་ཡང་ཉུངམ་ད་ཏེ་གཅིག་འདི་ག་གིས་ལཱ་འབད་དགོཔ་སྨོ་ཟེར་བ་ཅིན་ང་བཅས་ར་གཞུང་མིན་ལེགས་ལྡན་ཚུ་གིས་ལགས། སི་ཝིལ་སོ་སའི་ཊི་ཚུ་གིས་ཏེ་ད་འགན་ཁུར་ཁོང་གིས་འབག་དགོ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་གཞུང་མིན་ལེགས་ལྡན་ཡར་རྒྱས་འབད་ནི་གི་དོན་ལུ་ཁས་བླངས་ལེ་ཤ་ར་འབད་ཡི། ཏེ་ནཱ་ང་བཅས་ཀྱི་ཀུན་མཉམ་མཉམ་རུབ་དབུ་རྒྱན་གྱི་ཁ་ཐུག་ལས་འབད་བ་ཅིན་ག་ཅི་ར་ཡོད་ག་ཟེར། ཨོ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་གཞུང་མིན་ལེགས་ལྡན་ལགས། དེ་ནང་སི་ཝིལ་སོ་སའི་ཊི་ཏེ་ག་དེམ་ཅིག་སྦེ་ང་བཅས་ར་གི་ཏེ་འབྲུག་ཀུན་མཉམ་ཚོགས་པ་འདི་ཏེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ནཱ་ལས་ཕར་གཙོ་རིམ་ནང་མ་ཐུབ་ཐུབ་སྦེ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། དེ་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ང་བཅས་ར་འཆར་གཞི་འདི་ཚུ་ག་ཅི་ར་བརྩམས་འབད་རུང་ཏེ་ཁོང་ལེགས་ལྡན་འདི་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་གཞུང་གི་དུས་གཞོན་ར་ཐག་མ་བཅད་པར་དུས་གཞོན་ར་རང་གིས་ཐག་བཅད་མ་ད་པར་ཏེ་ཁོང་ལེགས་ལྡན་འདི་ཚུ་དང་གཅིག་ཁར་ལས་ཁུངས་ལེགས་ལྡན་འདི་ཚུ་དང་གཅིག་ཁར་ལེགས་ཤོམ་སྦེ་བསྟུན་གྲོས་འབད་ཞིནམ་ཏེ་ང་བཅས་ར་ནཱ་ལས་ཕར་འཆར་གཞི་འདི་ཚུ་ག་ཅི་ར་འབད་རུང་གཙོ་རིམ་འདི་ཚུ་ག་ཅི་ར་འབད་རུང་ཏེ་གཅིག་གཅིག་ལུ་བསྟུན་གྲོས་འབད་ཞིནམ་འབད་ནི་གི་ཏེ་ལས་རིམ་འདི་ཚུ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ། ལགས་སོ། དེ་བཟུམ་སྦེ་ར་ད་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ལགས། ལགས་སོ་བཀའ་དྲིན་ཆེ་ལགས། ང་ཨ་ཙི་ཙི་ཡར་རན་འབད་ནི་གི་མ་གོ་སྐབས་ཐོབ་མས། ཏེ་ད་ང་བཅས་ར་ཡིད་རྟོན་གྱི་དཔལ་འབྱོར་གོང་འཕེལ་གྱི་ཏེ་ཀ་ཆེན་ཨིན་མས་ལགས། ཏེ་དེ་གི་ཀ་ཆེན་ཆུང་ཀུ་ཡོད་ཟེར་ཞུ་ནི་ལགས། ཀ་ཆེན་ཆུང་ཀུ་འདི་ཚུ་ག་ཅི་སྨོ་ཟེར་བ་ཅིན་གློག་མེ་ལས་འཛིན། ལྟ་བཤལ་ལས་འགུལ། སོ་ནམ་དང་ནགས་ཚལ་སྦེ་ཨིན་ཟེར་ཞུ་དོ། ད་དེ་ཚུ་ལུ་རག་ལས་དགོ་པས་ཟེར། ད་ཨིན་དེ་ར་འབད་ཟེར་ཅི་རུང་ཏེ་ང་བཅས་རའི་རྒྱལ་ཁབ་འདི་ཏེ་ཡིད་རྟོན་ལུ་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་བུ་ལོན་འདི་མེདཔ་བཟོ་དགོ་པས་ཟེར་ཞུ་ནི་ལགས། བུ་ལོན་ཡུན་ཆུངམ་ཟེར་མི་འདི་ཏེ་ཚད་ཅིག་གུ་ལྷོདཔ་ཨིན་ཟེར་ཞུ་ནི། ཚད་འདི་བརྒལ་བའི་སྒང་ལས་བུ་ལོན་ཡུན་སྤྱང་ཀ་ལུ་འགྱུར་ཡི་ཟེར། ད་ང་བཅས་ཆ་ཁྱབ་ཀྱི་རྒྱལ་ཁབ་ནང་ལུ་2013ལུ་ང་བཅས་ཀྱི་བུ་ལོན་འདི་ཁྲེ་འབུམ་99ཨིན་མས། 95ཨིན་པས་ལགས། ད་རེས་འབདཝ་ད་ལུ་ཏེ་ད་ཁྲེ་འབུམ་226ལུ་འགྱུར་སོ་ནུག་ཟེར་ཞུ་ནི། ད་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ཏེ་ཨ་ནི་བུ་ལོན་འདི་ག་དེ་སྦེ་སངས་ནི་ཨིན་ན་གི་འཆར་གཞི་ག་དེ་སྦེ་ཡོད་ག་ཟེར་དྲི་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་ཏེ་ད་རེས་ནངས་པ་ལོ་རྒྱུས་འདི་ག་ཏེ་ར་གོ་སྟེ་འབད་རུང་ཏེ་ང་བཅས་ཀྱི་ཏེ་བུ་ལོན་གྱི་སྐོར་ལས་ཨིན་མས་ཟེར་ཞུ་ནི་ཨིན་ལགས། སྔོན་མ་ང་བཅས་ར་འཆར་གཞི་དང་པ་འདི་འགོ་བཙུགས་སྦེ་འབདཝ་ད་ཏེ་མ་དངུལ་ས་ཡ་107གིས་འགོ་བཙུགས་ནུག་ཟེར་ཞུ་ནི་ཨིན་ལགས། ད་ད་རེས་ནངས་པ་དུས་ཡུན་ཅིག་གུ་ལྷོདཔ་ད་ལུ་ཏེ་ཡོདཔ་ཅིག་ཐེར་འབུམ་300གི་ཏེ་ལོ་རྒྱུས་སླབ་མས་ཟེར་ཞུ་ནི་ཨིན་ལགས། ཏེ་ད་བུ་ལོན་འདི་མ་པ་ཧམ་པ་རྒྱག་ས་འདུག་ཟེར་ཞུ་ནི་ལགས། ང་ར་གི་བསམ་འཆར་ཨིན། ཏེ་དེ་ནང་ལུ་ང་བཅས་ར་གློག་མེ་གི་བུ་ལོན་འདུག་ཟེར་ཞུ་ནི། ཏེ་ནཱ་འབྲུག་གི་ཏེ་བུ་ལོན་འདུག་ཟེར་ཞུ་ནི་ལགས། ད་ག་གིས་དེ་སྦེ་ར་གསུངམ་མས། ཏེ་ང་བཅས་ར་གློག་མེ་གི་ཏེ་བུ་ལོན་འདི་ཏེ་དེ་མ་པ་ལས་ར་ཏེ་སེལ་ཚུགས་ཟེར་མས་ལགས། ཏེ་ང་ར་ལས་འབད་བ་ཅིན་དེ་ནང་དོགས་པ་ཆུང་ཀུ་ཅིག་ཡོད་ཟེར་ཞུ་ནི་ལགས། དོགས་པ་འདི་ག་ཅི་ཡོད་ཟེར་བ་ཅིན་ང་བཅས་ཀྱིས་ནཱ་ལས་ཕར་ཏེ་བུ་ལོན་འདི་ལེན་ཏེ་ར་སྡོད་པ་ཅིན་ང་བཅས་ར་གི་རྩ་ཁྲིམས་ཆེན་མོ་ནང་ཚུད་དེ་ཡོད་ལགས། མ་འོངས་པ་གི་དོན་ལུ་ང་བཅས་ར་གི་ད་ལྟོ་གཞུང་སྐྱོང་གང་ཨིན་རུང་མ་འོངས་པ་ང་བཅས་ར་གི་བུ་གཞི་གི་སྐབས་ལུ་རྒྱལ་ཁབ་ལུ་ཏེ་བུ་ལོན་གྱི་ཏེ་ཚ་གྱང་འདི་ཏེ་བྱིན་ནི་མེད་ཟེར་དེ་ནང་བཀོད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཚ་གྱང་སྦོམ་ར་ཡོད་ཟེར་ཞུ་ནི་ལགས། ད་ནཱ་ལས་ཕར་ང་བཅས་ཀྱིས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་གཞུང་སྐྱོང་ནི་གོ་སྐབས་ཐོབ་སྦེ་འབད་བ་ཅིན་ཏེ་དེ་བུ་ལོན་འདི་ཚུ་ག་དེ་སྦེ་སེལ་ནི་ཡོད། གོ་སྐབས་ག་དེ་སྦེ་ལེན་ནི་སྨོ་ཟེར་བ་ཅིན་ང་བཅས་ར་གི་ལྟ་བཤལ་འདི་ག་དེ་དྲག་དྲག་ཡར་རྒྱས་གཏང་དགོ་ཟེར་ཞུ་ནི་ལགས། སོ་ནམ་འདི་ཚུ་ཐོན་སྐྱེད་འདི་ཚུ་ག་དེ་དྲག་དྲག་ཡར་རྒྱས་བཏང་ཞིནམ་ལས་རང་མགོ་རང་འདྲོངས་བཟོ་དགོ་ཟེར་ཞུ་ནི་ལགས། མི་སེར་ལུ་རྒྱབ་སྐྱོར་ཕུལ་ཞིནམ་ལས་ང་བཅས་ར་སོན་འབད་རུང་འདྲ་ག་ཅི་ར་འབད་རུང་འདྲ་དེ་ཚུ་རྒྱབ་སྐྱོར་ཕུལ་ཞིནམ་ལས་རང་གི་རྒྱལ་ཁབ་ནང་ན་བཟོ་ཚུགས་མི་སྣ་ཚོགས་སོ་ང་བཅས་ར་གི་ཚལ་ལུ་གི་ཁོ་ཨོ་རེནཇ་ཇུསི་དེ་ཚུ་བཟོ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ལྟ་བུ་ན་བུ་ཚར་གཅིག་ལས་ར་འགོ་བཟུང་ང་བཅས་ཀྱིས་སོ་སོ་རྒྱལ་ཁབ་ནང་ལས་ནང་འདྲེན་འབད་དགོ་པས། ཨ་ནི་འབདཝ་ད་ང་བཅས་ར་གོ་སྐབས་ཐོབ་སྟེ་འབད་བ་ཅིན་ན་གཞོན་འདི་ཚུ་གོ་སྐབས་ལེན་ཞིནམ་ལས་ཁོང་ལུ་གོ་སྐབས་བྱིན་ཞིནམ་ལས་ང་བཅས་ཁོང་ལུ་སྐྱིན་འགྲུལ་གྱི་གོ་སྐབས་འདི་ཚུ་བྱིན་ཞིནམ་ལས་ང་བཅས་ར་གི་རྒྱལ་ཁབ་ནང་ག་དེ་དྲག་དྲག་ཏེ་ང་བཅས་ར་གི་ཏེ་ད་ཕྱི་ཁ་ལས་ནང་འདྲེན་འབད་མི་ཚུ་ཏེ་ག་དེ་དྲག་དྲག་མར་ཕབ་རྐྱབ་ནི། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ ཏེ་བོད་ལས་འདི་ཚུ་རོགས་ལས་ལེན་མ་དགོཔ་འགྱོཝ་ད་ལུ་ཏེ་དེ་སྦེ་མི་འགྱོ་ག་ཟེར་མནོ། ལགས་སོ་ལགས། ལགས་སོ། མཇུག་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ། ད་ཆུ་མ་ལང་མི་གི་སྐོར་ལས་ལེ་ཤ་ར་གསུངས་ཏེ་མ་པ་ད་ཏེ་སྟབས་ད་ག་ར་བྱ་སྟབས་བདེ་ཏོག་ཏོ་འདི་འགྱོ་མ་བཏུབ་ཟེར་ཞུ་ནི། ཏེ་ང་བཅས་ར་གི་ལ་ལུ་ཅིག་ཆུ་གི་རྐ་ཐག་བཅད་མ་ཚུགས། རྐ་བཏོན་ཏེ་འགྱོ་མ་ཚུགས། ཏེ་ལ་ལུ་ཅིག་ཁག་འབག་ལུ་ཏི་རུ་ཁག་འབག་གི་ཏེ་ལཱ་ཨ་ཙི་རེ་ཡར་དང་མར་སྟབས་བདེ་ཏོག་གི་འགྱོ་མ་བཏུབ་པས། ཏེ་ད་མི་སེར་དམངས་གཙོ་ཚོགས་པ་གི་ཏེ་འཆར་གཞི་12པ་ནང་ལུ་ཏེ་ང་བཅས་ར་གི་ད་ག་ར་གིས་མཁྱེན་ས་ཨིན། ཏི་རུ་འབོར་ཆེ་ཏོག་ཏོ་སྦེ་བཞག་ཡི་ལགས། ད་དེའི་ནང་དེ་ཉིད་ལས་ང་བཅས་ཀྱི་གལ་ཆེ་བའི་གི་གཙོ་རིམ་ཐེར་འབུམ་1900། ཐེར་འབུམ་1900ཨིན་མས་ལགས། མེན། ཏེ་ས་ཡ་1900། ཐེར་འབུམ་འབད་བ་ཅིན་19ཨིན་མས། ཐེར་འབུམ་19། ཨ་ནི་ཅིག་འདི་ང་བཅས་གཙོ་རིམ་ཁག་ཆེ་ཤོས་གལ་ཆེ་ཤོས་11ཡོད་ལགས། ཨ་ནི་གི་གྲས་ལས་ང་བཅས་ཀྱི་ད་ང་བཅས་ར་གི་སོ་ནམ་ལུ་ཕན་མི་གི་འཐུང་ཆུ་ཞིང་ཆུ་ལམ་སོ་ནམ་གྱི་མཐུན་རྐྱེན་ཨ་ཚུ་གཙོ་རིམ་དང་པ་ནང་ཚུད་དེ་ཡོད་ལགས། ད་འདི་འབདཝ་ད་ལུ་ད་ང་བཅས་ར་ཐེར་འབུམ་19གི་ཏེ་མ་བཏུབ་བཏུབ་སྦེ་གྲུབ་སོང་ལགས། ད་ང་བཅས་ཀྱིས་ད་ལོ་ལྔ་གི་ནང་འཁོད་ལུ་ཏེ་འཐུང་ཆུ་ཞིང་ཆུ་འདི་རྒྱུན་ཆད་མེད་པར་རྒྱུན་ཆད་མེད་པར་ཐོབ། ལམ་འདི་ཚུ་འཇའ་གུ་མེད་པར་འཇའ་གུ་མེད་པར་འགྱོ་བཏུབ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ནི་འབདཝ་ལུ་ དེ་ནང་ལུ་ད་ལྟོ་དྲི་བ་སྦེ་མིན་འདུག། ད་དྲི་བ་བཀོད་ནི་གི་ནང་ལུ་ཏེ་དུས་ཚོད་འདི་གིས་མ་ལངམ་ལས་བརྟེན་ཏེ་གིས་སྦེ་ད་ཀུན་མཉམ་གྱི་ཁ་ཐུག་ལས་ད་བསམ་ལན་ཕུལ་ནི་ཨིན་ན་མི་ཕུལ་ནི་ཨིན་ན་གོ་སྐབས་འདི་ནང་ལུ་ཡོད་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་གོ་སྐབས་ཅིག་ཐོབ་ཅི་ཟེར་ཞུ་ནི། ད་ད་ཅི་ཞུ་མ་ཚུགས་པའི་ཏེ་ཧ་འགྱོ་འདི་ཚུ་ནཱ་ལུ་ཞུ་དགོ་པས། ད་ག་དེམ་ཅིག་སྦེ་ང་བཅས་ར་གི་ཀུན་མཉམ་ཚོགས་པ་འདི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནཱ་ལས་ཕར་ཏེ་གཙོ་རིམ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་རྒྱགས་ཚད་ཅིག་ར་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་གི་དཔལ་འབྱོར་གྱི་གོང་འཕེལ་འདི་ཡར་རྒྱས་གཏང་ནི་གི་དོན་ལུ་ང་བཅས་ར་གི་རྒེད་འོག་རེ་རེ་ནང་ད་ལྟོ་ཚུན་ཚོད་ང་བཅས་གནང་སྦྱིན་གྱི་མ་དངུལ་འདི་ག་དེམ་ཅིག་ཡོད་ཟེར་བ་ཅིན་ཏེ་འབུམ་20ཡོད་ཟེར་ཞུ་ནི་ཨིན་ལགས། ད་འདི་ང་བཅས་ཀྱིས་ཏེ་ད་འབུམ་40ཕུལ་ནི་སྦེ་ཏེ་དེ་སྦེ་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི་ཨིན། དེ་བཟུམ་སྦེ་ར་ང་བཅས་ར་གི་ན་གཞོན་ཡོད་ལགས། འབྲུག་རྒྱལ་ཁབ་ནང་ན་གཞོན་མང་ཤོས་ཅིག་ར་ཏེ་གཡོག་མ་ཐོབ་པའི་དཀའ་ངལ་ཐོབ་སྟེ་ཡོད་ཟེར་ཞུ་ནི་ཨིན། དེ་ཚུ་ལུ་ཏེ་ཁོང་ལུ་གཡོག་འདི་ཚུ་ཕུལ་ནི་གི་ག་དེ་དྲག་དྲག་ཅིག་ཁོང་ལུ་སྤྲོད་ནི་གི་ཏེ་གོ་སྐབས་དེ་སྦེ་སྤྲོད་ནི་ཟེར་ཞུ་ནི་ཨིན་ལགས། ད་གོ་སྐབས་ཟེརཝ་ད་ལུ་ང་བཅས་རའི་རྒྱལ་ཁབ་ནང་འཕྲུལ་ཁང་སྦྱོང་བརྡར་འབད་ས་གི་དེ་ལས་སོ་ནམ་དང་འབྲེལ་བའི་གི་ཏེ་འཕྲུལ་ཁང་འདི་ཚུ་མང་རབས་ཅིག་ཏེ་ཕྱེ་ཞིནམ་ལས་ཁོང་ལུ་ག་དེ་དྲག་དྲག་ཏེ་ང་བཅས་ར་གི་ཏེ་སྐུ་མགྲོན་འདི་ཚུ་གོ་སྐབས་བྱིན་ཞིནམ་ལས་ཏེ་ཁོང་ལུ་ཏེ་ཁོང་ཡར་རྒྱས་གཏང་ནི་ཟེར་དེ་སྦེ་ཞུ་དོ་ལགས། ཏེ་དེ་བཟུམ་སྦེ་ར་དོ་རུང་ང་བཅས་རའི་གསོ་བའི་གི་ཏེ་ལས་རིམ་འདི་ཚུ་ཏེ་རྒྱ་སྐྱེད་འབད་ནི་གི་ཏེ་ནཱ་ལུ་གོ་སྐབས་རྒྱགས་ཚད་ཅིག་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ལགས། གོ་རིམ་གཉིས་པ་འདི་ད་རྒྱལ་ཡོངས་ཀྱི་བདེན་འཛིན་གྱི་ཐོག་ལུ་གསལ་ཞུ་ཕུལ་དྲི་བ་དྲིས་ལན་གྱི་ལས་རིམ་འདི་ད་ཅི་སྦེ་མཇུག་བསྡུ་ཡི་ཞུ་དོ་ལགས། ད་ཧ་ལམ་ད་མང་ཤོས་ཅིག་ར་ཏེ་ལ་ལུ་གཉིད་གཟིམ་དོ་བཟུམ་སྦེ་ལ་ལུ་ད་ག་ཏེ་ལས་ཕར་ག་ཅི་ར་མཛད་ད་ཟེར་བའི་གི་ཏེ་གནས་སྟངས་བཟུམ་སྦེ་དེ་སྦེ་མཇལ་དོ་ལགས། ཨ་ནི་འབདཝ་ད་ཧ་ལམ་མཇུག་བསྡུ་ནི་གུ་ལྷོད་དོ། ད་མཇུག་བསྡུ་གསལ་བཤད་འདི་ཏེ་འགོ་བཙུགས་ནི་སྦེ་ཨིན་ཞུ་ནི་ལགས། དེ་ནང་ལུ་སྐར་མ་2རེ་གི་མི་ཨ་ནི་འབདཝ་ད་དང་པ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་སྐར་མ་2མཇུག་བསྡུ་གི་གསལ་བཤད་ལགས། ལགས་སོ། ད་ང་བཅས་ཀྱིས་ནཱ་ལས་མར་ལེ་ཤ་ར་ཞུ་ཡི། ཏེ་མ་པ་མཇུག་མཇུག་ར་ང་བཅས་ར་མི་སེར་ཚུ་ག་ར་གིས་ཏེ་ཐུགས་ཁར་དོན་ཚན་གཉིས་ལས་བརྒལ་བསྣམ་ནི་མི་འོང་ཟེར་ཞུ་ནི་ལགས། དོན་ཚན་དང་པ་འདི་དུས་ཅི་2018ཀྱི་བཙག་འཐུ་འདི་ནང་ལུ་གཙོ་རིམ་དང་པ་འདི་ང་བཅས་ར་གི་གསོ་བ་དང་སྨན་ཁང་འདི་ཁག་ཆེཝ་མས་ཟེར་བ་ཅིན་ང་བཅས་འབྲུག་མཉམ་རུབ་ཚོགས་པ་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ཏེ་དུས་ཅི་ང་བཅས་གྲུབ་འབྲས་ཐོན་མ་ཚུགསཔ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་ཚོགས་པ་ག་གིས་སྨན་ཁང་དང་གསོ་བ་གི་ཞབས་ཏོག་འདི་གཙོ་རིམ་དང་པ་སྦེ་མི་བསྣམ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་མི་སེར་ཚུ་གིས་དེ་ལུ་སྤྲོ་བ་དང་དང་འདོད་མིན་ནུག་ཟེར་མནོ་སྟེ་ཏེ་དེ་རྒྱབ་ཁར་ལུས་འོང་ཟེར་ཞུ་ནི་ལགས། གཉིས་པ་སོངམ་ད་ང་བཅས་ར་དུས་ཅི་གི་བཙག་འཐུ་འདི་གཞུང་སྐྱོང་དང་ལྡོག་ཕྱོགས་རྐྱངམ་ཅིག་བཙག་འཐུ་འབད་ནི་མེན་པར་ང་བཅས་ར་དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་སྦེ་བཞག་ནི་ན་མ་བཞག་ནི་ན་གི་བཙག་འཐུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ཨ་རྟག་ར་ཞུ་ཞུ་ས་ཨིན། ང་བཅས་ར་ཚོགས་པ་གཉིས་རྐྱངམ་ཅིག་ར་བལྟ་བ་ཅིན་སྤོ་ར་མི་ཚུགས་ཟེར་ལགས། ང་བཅས་ར་ཁྱིམ་ཚང་རྒྱལ་ཁབ་ག་ཏེ་བལྟ་སྟེ་ར་འབད་རུང་ཚོགས་པ་གཉིས་ལས་བརྒལ་མེད་ཟེར་ཞུ་ནི་ལགས། ནི་ག་གིས་མཁྱེན་ས་ཨིན། ཏེ་ཡུན་རིང་ར་རིངམ་ཅིག་སྤོ་ར་མི་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་དུས་ཅི་ང་བཅས་ཚོགས་པ་གསརཔ་ཅིག་ལུ་ག་དེ་དྲག་དྲག་གོ་སྐབས་གནང་དགོ་ཟེར་ཞུ་ནི་ལགས། ཏེ་ང་བཅས་མཉམ་རུབ་ཚོགས་པ་ཟེར་ནི་མེད། ཏེ་ང་བཅས་ར་གི་ཀུན་མཉམ་ཡང་ཡོད། ང་བཅས་ར་གཉིས་ཅོག་ར་འཐདཔ་གསརཔ་ཨིན་ཟེར་ཞུ་ནི་ལགས། ཏེ་གོ་སྐབས་འདི་ར་གནངམ་འདྲཝ་ཅིག་འབད་བ་ཅིན་འབད་མ་ཚུགས་པའི་གི་དཔེ་མི་སྲིད་ཟེར་ཞུ་ནི་ལགས། གཙོ་བོ་ར་གོ་སྐབས་འདི་དགོ་པས། གཞུང་གིས་ཆ་ར་མཛད་པས་ཟེརཝ་ད་ཚོགས་པ་རྐྱངམ་ཅིག་མེན། ཞིང་གཡོགཔ་སྒྲིང་སྒྲིང་སྦེ་སྟོང་ཕྲག་ལས་བཅད་དེ་ཡོད། རྒེད་འོག་205ཡོད། ང་བཅས་རའི་སྒེར་སྡེ་ཡོད། དྲག་ཁག་གསུམ་ཡོད། ག་ར་གིས་ཏེ་གཞུང་སྐྱོང་ནི་གུ་ཆ་རོགས་འབདཝ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་དེ་བ་ཡང་ལྷག་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་བཀའ་སློབ་བཟང་པོ་དང་ཏེ་ལམ་སྟོན་ ཏེ་གནང་མི་འདི་ཡོད་ཡོད་ཟེར་ཞུ་ནི་ལགས། གཙོ་བོ་ར་གོ་སྐབས་འདི་གནངམ་འདྲཝ་ཅིག་འབད་བ་ཅིན་འབད་ར་འབད་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དུས་ཅི་གི་2018་འདི་ང་བཅས་ར་གསོ་བ་དང་སྨན་ཁང་དང་ཏེ་ང་བཅས་ར་དམངས་གཙོ་གི་ལམ་ལུགས་སྒྲིང་སྒྲིང་བཞག་ཐབས་ཀྱི་དོན་ལུ་ང་བཅས་ར་མི་སེར་ག་ར་གིས་ཏེ་རྒྱབ་སྐྱོར་མཛད་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ལགས་མཇུག་བསྡུ་གི་གསལ་བཤད་སྐར་མ་2་ལགས། ལགས་སོ། ད་ད་ཅི་གུ་འཕྲོ་མཐུད་དེ་ར་ཞུ་གེ་ཟེར་ཞུ་ནི། ད་ང་བཅས་ར་ན་གཞོན་ཚུ་གི་གཡོག་གི་གོ་སྐབས་འདི་ལོ་གཅིག་བ་ལོ་གཅིག་ཏེ་མ་ཐོབ་མངམ་འགྱོཝ་ལས་ང་རའི་ཁ་ཐུག་ལས་ཏེ་ད་སྤུ་ན་ཁ་གི་འདེམས་ཁོངས་ནང་ལུ་ཏེ་ལྟ་བཤལ་གྱི་ལས་འགུལ་བཙུགས་ཟེརཝ་ལགས། ཚ་ཆུ་ཕུ་ཤེལ་རྔ་ནང་ཧོ་ཊེལ་རྐྱབ། དེ་ལས་གློག་མེ་གི་ལས་འཛིན་ཤེལ་རྔ་རོང་ཆུ་གུ་རྐྱབ། བྱ་ར་རོང་ཆུ་གུ་རྐྱབ། དེ་ལས་ཧ་དེ་གིས་སྦེ་སོ་ནམ་དང་འབྲེལ་བའི་ཚོང་འབྲེལ་འདི་ཚུ་བཙུགས། དེ་ལས་ང་བཅས་ར་ནགས་ཚལ་ལས་ཁུངས་འདི་འབྲུག་རྒྱལ་ཁབ་ནང་གི་རྒྱུ་ནོར་སྦོམ་ཤོས་ཅིག་ཨིན། ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་ཡིད་རྟོན་གྱི་དོན་ལས་བཟོ་སྟེ་གིས་སྦེ་ང་བཅས་ར་ན་གཞོན་གྱི་གཡོག་གི་དཀའ་ངལ་འདི་ཏེ་རྩ་མེད་བཏང་ཚུགས་ཨིན་ཟེར་ཞུ་ནི། ད་དེ་ལས་ཧ་དེ་གིས་སྦེ་ཏེ་ད་ད་རིས་ང་གིས་ནཱ་བུ་ལུ་ཞུ་བ་ཅིན་ངེ་གི་ཁས་བླངས་གསལ་བསྒྲགས་ཀྱི་དོན་ལས་ནཱ་ཆ་ཁྱབ་མ་དངུལ་གྱི་སྐོར་ལས་རྩ་བ་ལས་ཚ་གྱང་མ་ལང་ཟེར་ཞུ་ནི། ཧེ་མ་ང་ར་གཞུང་གི་གཡོག་ནང་ལུ་ཕྱག་ཞུ་སྡོད་པའི་སྐབས་ལུ་མ་དངུལ་འཚོལ་ཏེ་གིས་ར་འབྲུག་རྒྱལ་ཁབ་ལུ་ཕྱག་ཞུ་ཡི་ཟེར། མ་དངུལ་འཚོལ་ནི་གི་ཏེ་ལྕོགས་གྲུབ་དང་ཉམས་མྱོང་ང་ལུ་ཡོད། དེ་འབདཝ་ལས་ང་གིས་འཚོལ་ཐོབ་ཟེར་ཞུ་ནི། ང་རའི་ཁ་ཐུག་ལས་ཏེ་ད་རིས་ནཱ་བུ་ལུ་ཅིག་ཞུ་དགོཔ་ག་ཅི་ཡོད་ཟེར་བ་ཅིན་ང་བཅས་ར་ཚོགས་སྡེ་ཆེན་མོ་འདི་གཡོག་ལྷབ་ས་གི་ས་གོ་མེན་ཟེར་ཞུ་ནི་ལགས། ང་བཅས་ར་ཚོགས་སྡེ་ཆེན་མོའི་ནང་ལུ་མང་མི་སྦུག་ལས་འཐུ་ཉུང་མི་སྦུག་ལས་བཙག་སྟེ་གིས་སྦེ་དྲག་ཤོས་འདི་ཚུ་བཙུགས་དགོ་ཟེར། མཇུག་ར་ང་རའི་ཁ་ཐུག་ལས་ལགཔ་གཉིས་ཀྱིས་གཅིག་བཟོ་སྟེ་གིས་སྦེ་དུས་ཅི་གི་ལོ་ནང་ལུ་ང་བཅས་ར་འབྲུག་མི་ཡོངས་ཀྱིས་འབྲུག་ཕུན་སུམ་ཚོགས་པ་དང་ང་ལུ་རྒྱབ་སྐྱོར་གནང་བཀའ་དྲིན་བསྐྱང་ཟེར་ཞུ་ནི། ང་ལུ་རྒྱབ་སྐྱོར་ཅིག་གནང་ཐོན་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་དཔང་བཙུགས་ཏེ་གིས་སྦེ་ང་བཅས་ར་གི་གཞི་རྩ་དང་ལྟ་བ་འདྲ་མཉམ་དང་དྲང་བདེན་ལུ་གཞི་བཞག་སྟེ་གིས་སྦེ་ང་བཅས་ཆ་ཁྱབ་ཀྱིས་འབྲུག་རྒྱལ་ཁབ་ནང་ལུ་རང་ལུ་ཡོད་པའི་ཁྱད་ཆོས་དང་ཉམས་མྱོང་ལྕོགས་གྲུབ་བསྟུན་ཕྱི་རྒྱལ་ཁབ་ཀྱི་མཐུན་ལམ་ཚུ་བཟོ་སྟེ་གིས་སྦེ་ནཱ་ཆ་ཁྱབ་ཀྱི་རྩ་བ་གསུམ་ལུ་ཕྱག་མ་བཏུབ་བཏུབ་སྦེ་ཞུ་སྟེ་གིས་ཕུལ་གེ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་དེ་བཟུམ་སྦེ་ར་གོ་སྐབས་འདི་མི་སེར་དམངས་གཙོ་ཚོགས་པ་གི་ངོ་ཚབ་ལས་ཏེ་མཇུག་བསྡུ་གི་གསལ་བཤད་སྐར་མ་2་ལགས། ད་དོགས་སེལ་ཁག་གཅིག་གཉིས་དེ་ཅིག་ཞུ་དགོ་པས་ལགས། ད་སྨན་ཁང་འདི་སྨན་ཁང་གི་ཏི་རུ་བཀལ་ནི་མས་ཟེར་མི་འདི་ཏེ་ང་བཅས་ར་མཉམ་རུབ་ངེའི་མཉམ་རུབ་ཀྱི་ཁ་ཐུག་ལས་འཛོལ་སོངམ་མེན་ན་ཟེར་བཏངམ་མས། ཏེ་མ་པ་འཛོལ་སོང་པ་ཅིན་སླབ་ནི་མིན་འདུག་ལགས། ད་ང་བཅས་ཀྱི་ཏི་རུ་བཀལ་ནི་གི་ལོ་རྒྱུས་ཡོད་ར་མེད། ཏེ་མངའ་བདག་རིན་པོ་ཆེ་གི་གསོལ་རས་ཨིན་ལགས། མངའ་བདག་རིན་པོ་ཆེ་གི་གསོལ་རས་རྩ་ཁྲིམས་ཆེན་མོ་ནང་བཀོད་དེ་ཡོད། དེ་ག་གིས་ཏི་རུ་བཀལ་མི་ཚུགས། ཨ་ནི་དོགས་སེལ་ཅིག་སྦེ་ཕུལ་དགོ་པས། འབདཝ་ལས་ཏེ་ད་ཅི་ནཱ་ལས་200་ག་ཅི་ན་ཅིག་གསུངས་ཏེ་དེ་བདེན་ར་མི་བདེན་ཟེར་ཞུ་སྟེ་དེ་འཛོལ་སོང་ཡི། ད་ཨ་ཙི་ཞིབ་འཚོལ་ཅིག་ལེགས་ཤོམ་སྦེ་མཛད་གནང་། ད་ང་བཅས་ཀྱི་སྤྱིར་བཏང་གི་ད་རྒྱལ་ཁབ་ནང་གི་ད་འབདཝ་ལས་ཏེ་ཐེར་འབུམ་55ལས་179གུ་འཛེགས་ཅི་ཟེར། དེ་འབདཝ་ད་ལུ་དེ་ཁ་ལས་བརྒྱ་ཆ་75འདི་གློག་མེ་གི་བུ་ལོན་ཨིན་ལགས། ཨ་ནི་གི་ད་ཐེར་འབུམ་འབད་བ་ཅིན་132ར་ཨིན་ལགས། 132། ནང་འཁོད་ཀྱི་བུ་ལོན་འདི་མར་ཕབ་ཡར་སོང་ཟེར་ཞུ་ནི་ལགས། མར་ལེ་ཤ་ཕབ། ཐེར་འབུམ་41ལས་37གུ་ལུ་ཕབ་ཟེར་ཞུ་ནི་ལགས། ཐེར་འབུམ་37གུ་ལུ། ཏེ་ད་ནཱ་ཆ་ཁྱབ་ཀྱིས་ཐུགས་ཁར་བསྣམས་ཏེ་སྦེ་ད་གདམ་ཁ་གནངམ་ད་ལུ་ང་བཅས་ཚོགས་པ་བཞི་ཡོད། ག་གི་སྲིད་འཛིན་འདི་ལུ་ལྕོགས་གྲུབ་དང་ཡོན་ཏན་དང་ལྕོགས་གྲུབ་འདུག་ག། ག་གི་བསམ་པ་བཟང་མས་ག། ག་ལུ་ཁྱད་ཆོས་འདུག་ག། ག་ལུ་ཐ་དམ་ཚིག་འདུག་ག། ཨ་ནི་ཅིག་གཟིགས་གནང་། དེ་ལས་ཚོགས་པ་བཞི་གི་འཐུས་མི་47ཡོད། ཨ་ནི་དབྱེ་བ་དཔྱད་དེ་གིས་སྦེ་ག་དྲག་པས་ག། ཏེ་ཁྱེད་ར་གིས་དབྱེ་བ་དཔྱད། དེ་ལས་ཁས་བླངས་གསལ་བསྒྲགས་ཡོད་ལགས། ཁས་བླངས་གསལ་བསྒྲགས་ག་ར་ཕུལ་ས་ཨིན། ག་གི་འདི་གཏིང་ཆེ་ག། ག་གི་འདི་རྒྱ་ཆེ་ག། ག་གི་འདི་གཏིང་ཟབ་པས་ག། ཨ་ནི་གཟིགས་དགོ་ལགས། ཏེ་དེ་ལས་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་འདི་འདས་པའི་ལོ་ལྔ་ནང་ལུ་ཕྱག་ཞུ་ཡི། འདས་པའི་ལོ་10ནང་ལུ་ཕྱག་ཞུ་ཡི། ལྡོག་ཕྱོགས་སྦེ་ཞུ་ཡི། གཞུང་ཕྱོགས་སྦེ་ཞུ་ཡི། འབད་མི་ཟེར་མི་འདི་འབད་ཡི་ག་ལགས། ཕུལ་ནི་ཟེར་ཁས་བླངས་གསལ་བསྒྲགས་ཕུལ་ཡི་ལགས། ང་2013ལུ་ཁས་བླངས་གསལ་བསྒྲགས་ཕུལ་ཡི་མི་སེར་ལུ། ཨ་ནི་ཚུ་རེ་རེ་བཞིན་དུ་གྲུབ་ཅི་ག་ལགས། གྲུབ་མ་ཚུགས་པ་ཅིན་ཏེ་དེ་ལོག་སོང་སོངམ་མས་ལགས། ད་དེ་ང་བཅས་ཀྱིས་མི་རྒྱལ་ཁབ་ཀྱི་རྩ་བ་གསུམ་ལུ་ཕྱག་ཞབས་ཏོག་འདི་ལེགས་ཤོམ་སྦེ་ཞུ་ཡི་ཟེར་བ་ཅིན་ད་ཨ་ནི་ང་བཅས་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་མཇུག་ར་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཡང་ཏེ་མཇུག་བསྡུ་གི་གསལ་བཤད་སྐར་མ་2ལགས། ལགས་སོ། ད་འུ་སྡུག་སྡུག་འོང་ལགས། ད་འཕྲོ་མཐུད་དེ་ར་ལགས་ང་བཅས་ཀྱི་ཀུན་མཉམ་ཚོགས་པ་གིས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་མ་མི་ནག་སྒང་གི་ཟམ་འདི་ཏེ་ག་དེ་དྲག་དྲག་གཙོ་བོ་བཏོན་ཞིནམ་ལས་ཏེ་དེ་རྐྱབ་ནི་ཨིན་ཟེར་ཏེ་ཁས་བླངས་དམ་བཅའ་དེ་ཕུལ་དོ་ཟེར་ཞུ་ནི་ལགས། དེ་དང་འདྲཝ་འབད་རུང་འདས་པའི་གཞུང་གཉིས་ཀྱིས་ཏེ་ང་བཅས་ར་གི་རྒྱལ་ཁབ་ནང་གནམ་གྲུ་ཏེ་མང་རབས་ཅིག་ར་མཁོ་སྒྲུབ་འབད་དེ་འདུག། ཏེ་གནམ་གྲུ་གི་ཏེ་ང་བཅས་ཀྱི་རྒེད་འོག་ནང་བ་གནམ་གྲུ་ཆགས་ས་གི་ཧེ་ལི་ཀོབ་ཊར་ཆགས་ས་གི་ཏེ་དེ་ཡང་ས་གོ་འདི་ཚུ་ཡང་ཏེ་ལེགས་ཤོམ་སྦེ་རྐྱབ་ཕུལ་ནི་ཨིན་ཟེར་ཞུ་དོ་ལགས། དེ་དང་འདྲཝ་སྦེ་ད་རུང་ང་བཅས་ར་གི་ཏེ་རྩེད་རིགས་ལགས་རྩེདམོ་འདི་ཚུ་ཏེ་ང་བཅས་ར་གཡུས་ཁ་ལས་ཕར་ཏེ་མི་སེར་དང་གཅིག་ཁར་ཏེ་རྒེད་འོག་དང་རྒེད་འོག་ནང་བ་འགྲན་བསྡུར་འདི་ཚུ་ཡང་ཏེ་འགོ་བཙུགས་གནང་ནི་ཨིན་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ད་རུང་ང་བཅས་ར་གི་ཁྲལ་ད་རེས་ནངས་པ་མོ་བཱའིལ་གྱི་ཁྲལ་ཕབ་སྟེ་ཡོད་ལགས། བརྒྱ་ཆ་ལས་5ཕབ་སྟེ་ཡོད་གི་རིན་ཊེགསི་ཟེར། དེ་ང་བཅས་ཀྱིས་ཏེ་ཆ་མེད་བཏང་ནི་ཨིན་ཟེར་ཞུ་དོ་ལགས། དེ་ལས་ ད་ཅི་ཞུ་དགོ་པས་ལགས། ང་བཅས་ར་མི་ངོམ་གདམ་ཁ་རྐྱབ་ད་ལུ་ག་ཅི་གལ་ཆེ་ཟེར་བ་ཅིན་ང་ག་ཏེ་ར་འགྱོ་རུང་དེ་སྦེ་ར་མི་སེར་ལུ་དེ་སྦེ་ར་ཞུ་དོ་ཟེར་ཞུ་དོ་ལགས། དང་པ་ར་ང་བཅས་ག་ཅི་ཁག་ཆེ་ཟེར་བ་ཅིན་ཨ་ནི་ཚོགས་པ་འདི་གི་ལྟ་བ་དང་གཞི་རྩ་འདི་ཏེ་ལེགས་ཤོམ་སྦེ་ཏེ་མཁྱེན་ནི་འདི་གལ་ཆེ་ཟེར་ཞུ་དོ་ལགས། གཉིས་པ་འདི་ག་ཅི་གལ་ཆེ་ཟེར་བ་ཅིན་ཏེ་མི་ངོམ་འདི་ལགས། མི་ངོམ་འདི་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ལས་ག་དྲག་པས་ག་ལགས། མ་པ་ནཱ་ལུ་ཨ་ནི་སྦེ་ཏེ་བལྟཝ་ད་ལུ་ཏེ་གཞོན་ཤོས་ར་ང་ར་མས། ཏེ་ནཱ་བུ་གིས་ལེགས་ཤོམ་སྦེ་ཏེ་གཟིགས་ནི་འདི་གལ་ཆེ་དྲགས་ཨིན་ཟེར་ཞུ་ནི་ལགས། ག་གིས་ཤོབ་རྐྱབ་མས་ག། ག་གིས་ཏེ་དབང་བཅོམ་མས་ག། ག་གིས་ཨ་ཤ་ལྡནམ་མས་ག། ཏེ་ཨ་ནི་ཚུ་གལ་ཆེ་དྲགས་ཨིན་ཟེར་ཞུ་ནི་ལགས། ཏེ་ང་ཨོ་རྒྱན་བསྟན་འཛིན་ང་མར་བ་འཇོ་ལས་མི་རྩིས་སྤུ་ཨོམ་ཏེ་ཁ་འོངམ་མེན་ཟེར་ཞུ་དོ་ལགས། ང་ཡར་ལུ་ནག་ཁ་རྟ་ལོག་ལས་མི་རྩིས་སྤུ་ཟླ་བ་ཁ་འོངམ་མེན་ཟེར་ཞུ་དོ་ལགས། ང་ཕར་ཝང་སྲིང་མོ་ཁ་ས་གྲབས་ཅུ་ལས་ཏེ་མི་རྩིས་སྤུ་འདི་ཏེ་ཚ་ཆུ་སྤུ་འོངམ་མེན། ང་སྐྱེ་ས་སྦོམ་ས་རྩིས་སྤུ་སྟེང་འོག་རྒེད་འོག་གི་འོག་ལུ་ཨིན་ཟེར་ཞུ་དོ། ལགས་སོ། བཀའ་དྲིན་ཆེ་ལགས། ལགས་སོ། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ནི་ད་དུམ་གྲ་ཅིག་ལགས་ཨ་ཙི་ཙི་ཁུ་སིམ་སིམ་ཞུ་གནང་ལགས། ལགས་སོ་ལགས། ད་སྤུ་ན་ཁ་རྫོང་ཁག་བློན་པོ་སྟོད་ཝང་འདེམས་ཁོངས་ཀྱི་ཏེ་འདེམས་ཁོངས་གནས་ཚུལ་གྱི་འགྲན་བསྡུར་གྱི་ལས་རིམ་འདི་ཏེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ནཱ་སྐུ་མགྲོན་སྦེ་བྱོན་གནང་མི་ཡོངས་ལུ་ཡང་ཏེ་བཀའ་དྲིན་ཆེ་ཞུ་ནི་དང་ཏེ་ནཱ་ཏེ་ཚོགས་པ་བཞི་གི་ངོ་ཚབ་བཞི་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ཏེ་ད་རེས་ནཱ་ཏེ་ཤ་ང་ནཱ་ཤ་ང་འཇིགས་མེད་རྒེད་འོག་གི་ནང་ལུ་ཏེ་རྒེད་འོག་བདག་སྐྱོང་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཡོད། ཏེ་འདི་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་དང་གཅིག་ཁར་ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ། ཚར་གཅིག་བཀྲ་ཤིས་བདེ་ལེགས་ཅིག་ད་འབདན་མཛད་གནང་ད་ལགས། ལགས་སོ། བཀའ་དྲིན་ཆེ་ལགས།